པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐད་ཁ་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། འཛམ་གླིང་རྒྱལ་ཁབ་ག་ཏེ་ཨིན་རུང་ནགས་ཚལ་དང་གངས་ཅན་གྱི་ས་གོ་ཚུ་ལྟ་རྟོག་འབད་ནི་དང་རྐྱེན་ངན་འཛིན་སྐྱོང་གི་དོན་ལུ་གྲ་སྒྲིག་འབད་ནི་དེ་བཟུམ་སྦེ་གཞི་རྟེན་མཐུན་རྐྱེན་ཚུ་གི་འཆར་གཞི་བརྩམ་ནི་དང་འབྲེལ་བའི་གི་ལཱ་ག་ཅི་ར་འབད་རུང་འཕྲུལ་རིག་འདི་མེད་ཐབས་མེདཔ་ཅིག་ལུ་གྱུར་ཏེ་ཡོདཔ་ཨིན། དེ་ཡང་འཕྲུལ་སྐར་སེ་ཊི་ལའིཊ་དང་ཌོ་རོན་ཚུ་ལག་ལེན་འཐབ་སྟེ་གནས་སྡུད་ཚུ་འཇམ་ཏོག་ཏོ་སྦེ་བསྡུ་ལེན་འབད་དོ་ཡོདཔ་ལས་དབང་འཛིན་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་འབྲུག་ལུ་ཡང་གཞུང་གི་ལས་སྡེ་ཚུ་གིས་འཕྲུལ་རིག་དེ་ཚུ་ལག་ལེན་འཐབ་དོ་ཡོདཔ་ལས་ལམ་ལུགས་གཅིག་མཚུངས་ཅིག་བཟོ་ནི་གི་དོན་ལུ་རྒྱལ་ཡོངས་གཞི་བཀོད་ཅིག་སྒོ་འབྱེད་འབད་ནུག། གནས་ཚུལ་ཁ་གསལ་སྦེ་ཆུ་ཚོད་7་གྱི་གནས་ཚུལ་ནང་ལུ་ཞུ་གེ། འབྲུག་རྒྱལ་ཁབ་ནང་འཁོད་ཀྱི་རྫོང་གཞིས་དང་ལྷ་ཁང་དགོན་སྡེ་དེ་ལས་ཁྱིམ་ཚུ་ནང་ལུ་སྤོས་ཚུ་ཕུལ་ནི་གི་སྲོལ་འདི་དུས་དང་ཕུ་ལས་ར་ཡོདཔ་ཨིན་མས། ཨིན་རུང་སྤོས་བཟོ་ནི་གི་དོན་ལུ་ཧེ་མ་བཟུམ་སྦེ་ད་རེས་ནངས་པ་སྔོ་ཤིང་ཚུ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ལུ་སྤོས་བཟོ་མི་ཅིག་གིས་ལོ་ངོ་བཅུ་ཕྲག་གཉིས་དེ་ཅིག་དཀའཝ་སྤྱད་དེ་སྦེ་སྔོ་ཤིང་ཧེ་མ་ལས་བཙུགས་ཏེ་ཡོདཔ་ལས་ད་རེས་དེ་གིས་ཁོ་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཕང་ཡུལ་རྒེད་འོག་ནང་ཀུམ་ཆི་ཕང་ཡུལ་གྱི་སྤྱི་འོག་ནང་ལས་སྐྱེས་ལོ་49་ལང་མི་ཚེ་རིང་གིས་སྤྱི་ལོ་2008་ལུ་ས་གཞི་ཨེ་ཀར་11་ནང་ལུ་ཙན་དན་ཤིང་སྟོང་ཕྲག་11་ལྷགཔ་ཅིག་བཙུགས་ཡོདཔ་ཨིན་མས། དེ་གིས་སྦེ་ད་རེས་སྤོས་བཟོ་ནི་གི་དོན་ལུ་རྒྱུ་ཆ་གཙོ་བོ་ཙན་དན་ཤིང་འདི་ནམ་ར་དགོ་རུང་འཇམ་ཏོག་ཏོ་སྦེ་ཐོབ་ཚུགས་ནི་དེ་གིས་ཁོ་གི་ཚོང་ལཱ་འདི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཧེ་མའི་ལོ་མང་རབས་ཅིག་གི་རིང་ལུ་རྒྱུ་ཆ་འདི་ཚུ་ཐོབ་ཚུགས་པར་ལཱ་ཁག་བཏང་ཡི་ཟེར་ཨིནམ་ད་དེ་ཡང་སྤོས་བཟོ་ནི་གི་རྒྱུ་ཆ་ཚུ་ས་གནས་གཞན་ཁར་ལམ་ཐག་རིང་ས་ལས་ཕར་འཚོལ་བར་འགྱོ་དགོཔ་ལས་ཟད་འགྲོ་ཡང་སྦོམ་སྦེ་ར་གནསཔ་མས་ཟེར་བཤད་ཅི། དེ་དང་གཅིག་ཁར་ནགས་ཚལ་གྱི་ཁྲིམས་ལུགས་ནང་ལུ་ཙན་དན་ཤིང་ཚུ་བཏོག་འབག་མ་ཆོགཔ་སྦེ་ཡོདཔ་ལས་རང་བཞིན་གྱིས་སྐམ་སྟེ་ས་ཁར་བུད་མི་ཚུ་རྐྱངམ་ཅིག་འཐུ་འབག་ཆོག་ཟེར་ཨིན་མས། ད་ག་ར་གིས་མ་མཁྱེནམ་མེད་པ་སྨོ་ལགས། ད་ང་བཅས་ར་ཏེ་ལ་ཡ་གླིང་བཞི་བཟུམ་དང་ཏེ་དེ་དང་འདྲཝ་སྦེ་ང་བཅས་ར་གསེར་ཕུག་ཏེ་དེ་ལས་ཡར་བལ་གླང་བྲག་ལས་བསྡུ་ལེན་འབད་དགོ་པ་ཅིན་ཏེ་དང་པ་ཅིག་ལུ་ཏེ་ད་ལམ་ཐག་རིང་ས་ལས་བསྡུ་ལེན་འབད་དེ་ལས་ནི་ཁ་ལུ་ཏེ་ག་རི་གི་ཏེ་དེ་ལས་གླ་ཆ་འདི་ཚུ་སྤྲོད་སྦེ་འབད་སྒང་ལས་ཏེ་འདི་ནང་ལུ་ཟད་འགྲོ་འདི་ཚུ་ཏེ་ཐེབས་འགྱོཝ་མས་ཟེར་ཞུ་དགོ་མི་འདི་ཏེ་ཨ་ནི་ལགས། ཏེ་དེ་ལས་ང་བཅས་ར་ཏེ་ནཱ་ས་གོ་གི་ལཱ་འབད་ས་གི་ས་གོ་གི་མཐའ་འཁོར་ནང་ར་ཏེ་བསང་ཤིང་འདི་ཚུ་བཙུགས་སྦེ་སྦེ་ཏེ་དེ་ལས་ཁེ་ཕན་འདུག་ཟེར་དགོ་མི་འདི་ཏེ་ཨ་ནི་ཚུ་གི་ཏེ་འགྲོ་སོང་གནམ་མེད་ས་མེད་བཏང་དགོཔ་མིན་འདུག་པ་ལགས། ཚེ་རིང་གིས་སླབ་མི་ནང་ད་རེས་ཙན་དན་ཤིང་ཚུ་ཟད་འགྲོ་བཏང་མ་དགོ་པར་འཇམ་ཏོག་ཏོ་སྦེ་ཐོབ་ཚུགས་པའི་ཁར་ཙན་དན་ཤིང་འདི་ལོ་གསུམ་དེ་ཅིག་ལཱ་འབད་བའི་ཤུལ་ཕོགས་རྐྱབ་མས་ཟེར་ཨིན་མས། ཏེ་སྤོས་བཟོ་ནི་གི་དོན་ལུ་ཙན་དན་གྱི་ཤིང་དང་འདབ་མ་གཉིས་ཆ་ར་ལག་ལེན་འཐབ་ཨིན་མས། ཏེ་ད་རུང་ཁོ་གིས་ཁོ་རའི་ཐོན་སྐྱེད་ཚུ་མང་ཤོས་ཅིག་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་སྟེ་ལོ་ལྟར་བཞིན་དུ་ཁེབ་ས་དངུལ་ཀྲམ་འབུམ་གསུམ་དེ་ཅིག་བཟོ་དོ་ཟེར་བཤད་ཅི། ཨིན་རུང་སྤོས་ཀྱི་ཚོང་འབྲེལ་འདི་ཡར་དྲག་འགྱོ་བའི་སྒང་ལས་ཚོང་འབྲེལ་གྱི་གནས་སྟངས་ཡང་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཟེར་ཨིན་མས། ལོ་གཅིག་བ་ལོ་གཅིག་ང་བཅས་ར་ཏེ་ད་སངས་ཀྱི་ལཱ་འབད་མི་འདི་མང་སུ་མང་སུ་ཐོན། ཏེ་དེ་ལས་འདི་དང་ར་འདྲཝ་སྦེ་ཏེ་དེ་ལས་ང་བཅས་ར་ཏེ་སྤོས་ཁང་གི་ཏེ་ཕྱག་ལཱ་མཛད་མི་ཏེ་ལོ་གཅིག་བ་ལོ་གཅིག་མང་སུ་མང་སུ་ཐོན་སྦེ་འབད་བའི་སྒང་ལས་ཏེ་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་སྦེ་ཏེ་ད་འདི་ནང་ལས་ཕར་ལུ་བཙོང་མི་འདི་མང་སུ་བསྡུ་ལེན་འབད་མི་འདི་མང་སུ་སྦེ་འགྱོ། ཏེ་དེ་ལས་ཏེ་ཡར་ལས་ཐོན་སྐྱེད་འདི་ཚད་ཅིག་ལས་བརྒལ་ཐོན་ནི་མེད་པར་འབད་བའི་སྒང་ལས་ཏེ་ལོག་ཏེ་བསྟུད་མ་བསྟུད་མ་འགྱོ་བའི་སྒང་ལས་ཏེ་དེ་ལས་བསྡུ་ལེན་འབད་ནི་ནང་ཨ་ཙི་ལཱ་ཁག་རྐྱབ་ནི་བཟུམ་ཏེ་དེ་ལས་དུམ་གྲ་རེ་ཏེ་ཉམས་འགྱོ་ནི་བཟུམ་སྦེ་ཏེ་ཨ་ནི་བཟུམ་གྱི་ཏེ་ང་ར་ལུ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཚེ་རིང་གིས་ལཱ་འབད་མི་འདི་གིས་ནགས་ཚལ་ཉམས་སྲུང་འབད་ཚུགས་པའི་ཁར་ཚོང་འབྲེལ་འདི་ཡུན་བརྟན་སྦེ་འཐབ་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ནཱ་བསང་རྫས་ཁང་གི་འཛིན་སྐྱོང་པ་གིས་སླབ་དོ་བཟུམ་འབད་བ་ཅིན་ཏེ་ད་བསང་རྫས་འཕྲུལ་ཁང་འདི་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ངོ་གཉིས་དེ་ཅིག་གི་ཧེ་མ་འབད་བ་ཅིན་ཏེ་ད་ནཱ་རྒེད་འོག་གི་མི་སེར་ཆ་ཁྱབ་ཡང་ཏེ་བསང་རྫས་འཕྲུལ་ཁང་འདི་ནང་ལུ་ལཱ་འབད་དེ་གིས་སྦེ་དངུལ་གྱི་འོང་འབབ་ཚུ་འབོར་ཆེ་ཏོག་ཏོ་སྦེ་ར་བཟོ་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ཏེ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་ད་རེས་ཏེ་ད་གཡུས་ཁ་ལས་ལཱ་འབད་མི་ཚུ་མེད་མི་འདི་ཡང་ཏེ་ཁོང་ར་གཡུས་ཁ་ལས་ཕར་ཞིང་ཆུ་ལྷོད་པའི་གི་ཤུལ་ལུ་ཏེ་ཁོང་ར་སོ་ནམ་གྱི་ལཱ་ལུ་གཙོ་བོ་བཏོན་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་མེད་ཟེར་བཤདཔ་ཨིན་པས། ཨིན་རུང་ནཱ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་གནམ་དགུན་གྱི་སྐབས་ལུ་ཏེ་ས་གནས་ཐེམ་ཐེ་ཁ་ལས་སློབ་ཕྲུག་ཨ་ལོ་ཚུ་ཏེ་ནཱ་འབོ་ཞིནམ་ད་ཏེ་བསང་སྒམ་རྐྱབ་ནི་གི་ལཱ་ཚུ་སྤྲོད་དེ་གིས་སྦེ་ཏེ་དངུལ་གྱི་འོང་འབབ་བཟོ་ནི་གི་དོན་ལུ་གོ་སྐབས་འདི་ཚུ་སྤྲོད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་ད་རེས་སྐོར་ཐེངས་11པའི་གི་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་གནས་རིམ་དང་པའི་ནང་ལུ་ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་ལུ་ཐིམ་ཕུག་སི་ཊི་ཨེཕ་སི་ཡོདཔ་ད་སྡེ་ཚན་འདི་གཉིས་ཀྱི་བར་ན་ལུ་སྐུགས་གཉིས་ལས་བརྒལ་ཁྱད་པར་མེདཔ་ཨིན་མས། འགྲན་བསྡུར་འདི་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་ཀོན་ཊི་ནེན་ཊལ་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། སྤ་རོ་ཨེཕ་སི་གིས་ད་རེས་རྩེད་འགྲན་ཁག་11འབད་ས་ལས་སྐུགས་28ཐོབ་སྟེ་གནས་རིམ་དང་པའི་ནང་ཚུད་དེ་འདུག། ཏེ་སྡེ་ཚན་འདི་གིས་གཟའ་ལྷགཔ་གི་ཚེ་ཐིམ་ཕུག་ཨེཕ་སི་ལུ་གོལ་གཉིས་བཙུགས་ཏེ་རྒྱལ་ནུག། ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་འགྲན་11འབད་ས་ལས་དགུ་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་ཚོད་གོལ་41བཙུགས་མི་འདི་འགྲན་བསྡུར་འདི་ནང་ལས་མཐོ་ཤོས་ཨིནམ་ད་གོལ་དགུ་ལས་མ་ཤོར་མི་འདི་ཡང་ཉུང་ཤོས་ཨིན་མས། སྤ་རོ་ཨེཕ་སི་གིས་ད་ལྟོ་ཚུན་འགྲན་བསྡུར་འདི་ཚར་དྲུག་རྒྱལ་ཁ་ཐོབ་ཡོདཔ་ད་ཧེ་མའི་ལོ་ལྔ་གི་རིང་བྱེའུ་རྒྱལ་ས་རྒྱལ་ནུག། འདི་དང་གཅིག་ཁར་དུས་ཅི་གི་འགྲན་བསྡུར་ནང་སྤ་རོ་ཨེཕ་སི་དང་སྐུགས་ཧ་ལམ་ཅིག་འགྲན་འདྲ་སྦེ་ར་ཐོབ་ཡོད་མི་འདི་གནས་རིམ་གཉིས་པའི་ནང་ཚུད་མི་ཐིམ་ཕུག་སི་ཊི་ཨེཕ་སི་ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཕུརཔ་གི་ཚེ་ལྕང་གླིང་མི་ཐང་ལུ་སྦེ་བསྟན་སྲུང་ཨེཕ་སི་ལས་གོལ་བདུན་དང་གཅིག་སྦེ་རྒྱལ་ཁ་ཐོབ་ནུག། ཐིམ་ཕུག་སི་ཊི་ཨེཕ་སི་གིས་ད་ལྟོ་ཚུན་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཉིས་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ལས་སྐུགས་26ཐོབ་སྟེ་འདུག། དེ་ལས་གནས་རིམ་གསུམ་པའི་ནང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐུགས་22ཐོབ་སྟེ་ཡོདཔ་ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཟླཝ་ལུ་རྩི་རང་ཨེཕ་སི་ལུ་གོལ་གཉིས་བཙུགས་ཏེ་རྒྱལ་ཁ་ཐོབ་ནུག། འདི་དང་གཅིག་ཁར་གནས་རིམ་བཞི་པའི་ནང་སྐུགས་18ཐོབ་སྟེ་ཡོད་མི་ཨར་ཊི་སི་ཨེཕ་སི་ཚུད་དེ་འདུག། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ལྔ་རྒྱལ་གསུམ་ཕམ་དེ་ལས་གསུམ་རྒྱལ་ཕམ་ཆོད་མ་ཚུགསཔ་ཨིནམ་ད་འཕྲལ་གྱི་རྩེད་འགྲན་ནང་ཨུ་རྒྱན་ཨེ་ཀ་ཌེ་མི་ཨེཕ་སི་ལས་རྒྱལ་ཡོདཔ་ཨིན་མས། དེ་བཟུམ་སྦེ་གནས་རིམ་ལྔ་པའི་ནང་འབྲུག་པ་ཨེཕ་སི་ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་སྐྱེས་ལོ་20མན་ཆད་ཀྱི་བི་ཨེཕ་ཨེཕ་ཨེ་ཀ་ཌེ་མི་ལས་གོལ་ལྔ་དང་གཅིག་སྦེ་རྒྱལ་ཡོདཔ་ད་ད་ལྟོ་ཚུན་ཡོངས་བསྡོམས་ལུ་གོལ་23བཙུགས་ཡོད་མི་འདི་མཐོ་ཤོས་གསུམ་པ་ཨིན་མས། དེ་ལས་གནས་རིམ་དྲུག་པའི་ནང་ཐིམ་ཕུག་ཨེཕ་སི་གིས་སྐུགས་13དང་གནས་རིམ་བདུན་པའི་ནང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་སྐུགས་12། དེ་ལས་བརྒྱད་པའི་ནང་རྩི་རང་ཨེཕ་སི་གིས་སྐུགས་11སྦེ་ཡོདཔ་ཨིན་མས། དེ་ལས་གནས་རིམ་དགུ་པའི་ནང་བསྟན་སྲུང་ཨེཕ་སི་གིས་སྐུགས་ལྔ་དང་གནས་རིམ་མཇུག་ར་ཨུ་རྒྱན་ཨེ་ཀ་ཌེ་མི་གིས་སྐུགས་བཞི་སྦེ་ཡོདཔ་ཨིན་མས། ཏེ་ད་རེས་འགྲན་བསྡུར་འདི་གི་རྩེད་འགྲན་སྐོར་ཐེངས་12པ་འདི་འགོ་བཙུགས་ནི་སྦེ་ཡོད་མི་དང་བསྟུན་གནས་རིམ་མཐོ་དྲགས་སྦེ་ཡོད་མི་སྡེ་ཚན་ཚུ་གིས་འགྲན་བསྡུར་འདི་ལས་རྒྱལ་ཁ་ཐོབ་ནི་ལུ་རྩ་འགེངས་ནི་དང་གནས་རིམ་མཇུག་ལུ་ཚུད་དེ་ཡོད་མི་ཚུ་གིས་འགྲན་བསྡུར་འདི་ལས་ཐོན་མ་འགྱོ་ཅིག་སྦེ་སྡོད་ནི་ནང་རྩ་འགེངས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་སང་ཉིན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་ཉིནམ་ལས་ཏེ་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་གོང་མའི་ཞབས་ས་བཅར་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་20་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་25ལས་ཉིནམ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ཏེ་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23 སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་འཁྱོལ་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2 ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171237། ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17969254དང་777652ཀླད་ཀོར་8དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrap.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། པདྨ་དགའ་ཚལ་རྫོང་ཁག་ནང་རྒེད་འོག་11ཡོད་པའི་གི་གྲས་ལས་གཅིག་ཤུ་མར་རྒེད་འོག་འདི་ཨིན་མས་ག། པདྨ་དགའ་ཚལ་རྫོང་ཁག་འདི་ཡང་ཤུ་མར་རྒེད་འོག་གི་འོག་ལུ་ཨིནམ་ལས་རྒེད་འོག་གཞན་མི་ཚུ་དང་ཕྱད་པའི་སྐབས་གཡུས་སྒོ་ཚུ་ནང་ལས་ཕར་མི་སེར་ལུ་དགོས་མཁོ་ཆེ་བའི་གི་མཐུན་རྐྱེན་ཚུ་ཡར་རྒྱས་གོང་འཕེལ་ལེ་ཤ་གིས་འགྱོ་སྟེ་ཡོདཔ་མ་ཚད་རྒེད་འོག་11གི་གྲས་ལས་ཤུ་མར་རྒེད་འོག་འདི་སྦོམ་ཤོས་ཅིག་ཨིན་མས། མ་འཚོ་ས་ག་ནི་མིན་འདུག་ལགས། ང་བཅས་ནཱ་ལས་ཨ་ནི་སྟབས་སུ་བདེ་པོ་པུ་ར་འཚོ་ཡི་ལགས། ཏེ་ཤུ་མར་རྒེད་འོག་གི་འོག་ལུ་ཁྱིམ་གུང་གྲངས་704དང་མི་རློབས་འབད་བ་ཅིན་6037དེ་ཅིག་ཡོདཔ་ཨིན་མས། ཏེ་ཁྱིམ་གུང་གྲངས་700ལྷགཔ་ཅིག་གི་གཡུས་སྒོ་ཚུ་ནང་ལས་ཕར་མི་སེར་ཚུ་གི་སྐྱིད་སྡུག་སེལ་ཐབས་དང་ལཱ་འབད་བའི་སྐབས་སྟབས་བདེ་ཧིང་གི་ཆེད་དུ་ལུ་ཚོགས་པ་ཁག་11གི་འོག་ལུ་སྤྱི་འོག་24གཞི་བཙུགས་འབད་དེ་ཡོདཔ་ཨིན་མས། ཏེ་ཚོགས་པ་ཁག་11གི་གྲས་ལས་ནང་སྐོར་ཁ་སྟོད་དང་ཁ་སྨད་ཀྱི་ཚོགས་པ་ཁག་འདི་རྫོང་ཁག་ལས་ཀི་ལོ་མི་ཊར་དུམ་གྲ་ཅིག་གི་ས་ཁར་ཡོདཔ་ཨིན་མས། ཏེ་སྤྱིར་བཏང་ཤུ་མར་རྒེད་འོག་གི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་འཚོ་བའི་མཐུན་རྐྱེན་ཚུ་གེ་ཛ་དང་ཀེ་བ་ལུ་ཤུགས་བཏོན་ཏེ་འབདཝ་ཨིན་རུང་གཡུས་ཚན་ལ་ལུ་ཅིག་ནང་ལུ་ཤིང་འབྲས་ཀྱི་རིགས་ཚལ་ལུ་ཚུ་ལུ་ཤུགས་བཏོན་ཏེ་འབདཝ་ཨིན་མས། ཏེ་ནང་སྐོར་དང་ཡར་ལང་དགའ་མོང་གི་གཡུས་སྒོ་ཚུ་ནང་ལུ་མི་སེར་ཁོང་ར་གི་མཐུན་རྐྱེན་ག་ཅི་ལུ་གཙོ་བོ་བཏོནམ་ཨིན་ན་ཟེར་བ་ཅིན་གེ་ཛ་དང་ཚོད་བསྲེ་གི་ལཱ་ལུ་གཙོ་བོ་བཏོན་ཏེ་འབད་བའི་ཁར་ཤིང་འབྲས་ཀྱི་རིགས་འབད་བ་ཅིན་ཚལ་ལུ་ཚུ་ལུ་ཤུགས་བཏོན་ཏེ་འབདཝ་ཨིན་མས། ཏེ་ཤུ་མར་གྱི་མི་སེར་ཚུ་གི་འོང་འབབ་ཆེ་བའི་གི་ལཱ་ཚུ་ཡང་རྩ་འགེངས་ཏེ་འབདཝ་མ་ཚད་འཁོར་ལམ་གྱི་མཐུན་རྐྱེན་གཡུས་ཚན་མང་ཤོས་ཅིག་གི་རྩ་བ་ལས་ཧ་ལམ་སེལ་ཡོད་ནི་དེ་གིས་པདྨ་དགའ་ཚལ་རྫོང་ཁག་ནང་ཡོད་པའི་རྒེད་འོག་11གི་གྲས་ལས་ཡར་རྒྱས་སྦོམ་ཤོས་ཅིག་ཤུ་མར་རྒེད་འོག་ནང་འགྱོ་སྟེ་ཡོདཔ་ཨིན་མས། ཏེ་མང་ཤོས་ཅིག་ར་ང་བཅས་ནཱ་ལྷོད་ཚུགས་ཅི་ཟེར་ཞུ་ནི། ཏེ་འདི་ལྷོད་དགོ་མི་འདི་ཡང་ང་བཅས་རྫོང་ཁག་གི་ཉེ་འདབས་ཅིག་འབདཝ་ལས་བརྟེན་ཏེ་ཏེ་ང་བཅས་ནཱ་ག་ལམ་འདི་ཚུ་ལྷོད་དེ་གིས་ལོ་ལེ་ཤ་ཅིག་ར་ཡར་སོ་ཡི། ཏེ་ཞིང་ལམ་གྱི་ཐད་ཁར་འབད་བ་ཅིན་ཏེ་ང་བཅས་གནམ་ལོ་2005དང་དྲུག་གི་བར་ན་ཏེ་ཞིང་ལམ་ཁག་ཅིག། ཏེ་བདུན་དང་བརྒྱད་ཀྱི་བར་ན་ཞིང་ལམ་ཁག་ཅིག། ཞིང་ལམ་ཁག་གཉིས་དེ་ཅིག་ཏེ་སེལ་ཏེ་ཡོད་ཟེར་ཞུ་ནི་ལགས། ད་གཞན་མེ་གི་སྐོར་ལས་འབད་བ་ཅིན་ད་ཧ་ལམ་ང་བཅས་གནམ་ལོ་2004དང་ལྔ་དྲུག་ད་ལོ་གསུམ་དེ་ཅིག་ལུ་ཏེ་ང་བཅས་ཤུ་མར་རྒེད་འོག་ཧ་ལམ་ཁྱབ་ཚུགས་ཅི་ཟེར་ཞུ་ནི། ཏེ་ང་བཅས་ཤུ་མར་རྒེད་འོག་གི་ལཱ་ལས་རྒེད་འོག་གི་ནང་ལུ་གུང་གྲངས་700གི་ལཱ་ལས་ང་བཅས་ཚོགས་འོག་11ཚོགས་འོག་11གི་ནང་ལས་ཚོགས་པ་ཁག་གཅིག་ཕར་ཟླ་སྒོར་ཟེར་ཅིག་ཡོད་ཟེར་ཞུ་ནི། ཏེ་ཨ་ནི་གི་ཡན་ལག་སྦེ་ཕར་གཡུས་ཚན་གུང་གྲངས་34འབད་མི་ཅིག་ཡོད་ལགས། ཏེ་བེ་ནོང་ཟེར་ཅིག་ཁག་ཅིག། ཅོང་ཤིང་ཟེར་ཁག་ཅིག། དེ་ལས་ཝ་ཕའི་ནམ་མཁའ་རི་ཟེར་ཁག་ལེ་ཤ་ཅིག་ར་ཡོད། ཏེ་འདི་ནང་ལས་འབདན་ཏེ་ཕར་ཏེ་རོགས་གཞུང་བཀའ་དྲིན་ཆེ། ཏེ་ཕར་ཚུར་ཐབས་ཤེས་འབད་རོགས་ཏེ་ང་བཅས་ཀྱི་གློག་མེ་གི་ཁ་ཐུག་ལས་ར་རྒྱབ་སྐྱོར་མཛད་དེ་གིས་ཏེ་ཉི་སྒྲོན་སོ་ལར་འདི་ཚུ་ག་ར་ཐོབ་ཞིནམ་ལས་ང་བཅས་མ་བཏུབ་བཏུབ་སྦེ་བཙུགས་ཏེ་ཡོད་ཟེར་ཞུ་ནི། ཏེ་གཞན་གནམ་མེད་ས་མེད་དཀའ་ངལ་གཞན་མ་ཐོན་ཟེར་ཞུ་ནི། ཏེ་འདི་དང་ཆ་འདྲཝ་སྦེ་ང་བཅས་ཀྱི་འཐུང་ཆུ་འདི་ཚུ་ལགས། ཏེ་འཐུང་ཆུ་འདི་ཚུ་ཧེ་མ་ལས་བཏོན་དང་བཏོན་བཞིན་དུ་གཞུང་གིས་གནང་དང་གནང་བཞིན་དུ་ར་ཡོད་ཟེར་ཞུ་ནི། དེ་འབདཝ་ང་བཅས་ལོ་ལྟར་རིམ་པ་བཞིན་དུ་འབད་ནི་འདི་གིས་ཏེ་རོགས་མི་སེར་ཚུ་ཡང་ལོ་རེ་ལོ་རེ་གུང་གྲངས་ཐེབས། ཏེ་མི་འདི་ཚུ་ཡང་ཐེབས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 ་འགྱོ་ནི་འདི་གིས་ཏེ་ཆུ་གི་དཀའ་ངལ་ཨ་ཙི་རེ་ཡོད་ཟེར་ཞུ་ནི། ཏེ་དེ་འབད་ནི་འདི་གིས་ཆུ་གི་ཁ་ཐུག་ལས་འབདན་ད་ལྟོ་གནམ་མེད་ས་མེད་ཧིང་སངས་ས་སྦེ་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་90དེ་ཅིག་འདི་ཆུ་གི་དཀའ་ངལ་གནམ་མེད་ས་མེད་ར་མེདཔ་སྦེ་ཧ་ལམ་ཅིག་སེལ་ཚུགས་ཅི་ཡོད་ཟེར་ཞུ་ནི། དེ་སྦེ་ཨིན་རུང་བརྒྱ་ཆ་ལས་བརྒྱ་ཆ་འདི་སེལ་མ་ཚུགས། ད་ལྟོ་སེལ་བའི་སྒང་ཡོད་ཟེར་ཞུ་ནི། ཏེ་གཞན་གྱི་ཧོངས་ལས་སྟབས་མ་བདེཝ་གནམ་མེད་ས་མེད་རྒྱ་སྦོམ་སྦེ་ག་ནི་ཡང་མེད། ང་བཅས་རྫོང་གཞིས་ཀྱི་ཉེ་འདབས་ཅིག་འབདཝ་ལས་བརྟེན་ཏེ་གོང་འཕེལ་གྱི་གཞི་རྟེན་མཁོ་ཆས་ཚུ་ཡང་ཏེ་ཧེ་མ་ལས་ར་མ་བཏུབ་བཏུབ་སྦེ་བཙུགས་ཏེ་ཡོད། ཏེ་ནང་སྐོར་དང་ཡར་ལང་དགའ་མོང་ཁོ་ཐག་པ་གི་གཡུས་ཚན་འདི་ཚ་དྲོད་ལྡན་པའི་གི་ས་གནས་ཨིནམ་མ་ཚད་ལོ་ཐོག་ཚུ་ཡང་ལེགས་ཤོམ་སྦེ་འཚོ་བཏུབ་པའི་གི་ས་ཁོངས་ཅིག་འབདཝ་ལས་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་རྩ་འགེངས་ཏེ་འབད་བའི་ཁར་འབྲས་བུ་ཡང་ལེགས་ཤོམ་སྦེ་འབྱུང་ཚུགས་མི་འདི་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་བླ་ན་མེད་པའི་སྐུ་དྲིན་དང་འབྲུག་གཞུང་གིས་མི་སེར་ལུ་ཕན་པའི་འཆར་གཞི་ལེགས་ཤོམ་སྦེ་མཛད་གནང་ནི་དེ་གིས་ལོ་ལྟར་བཞིན་དུ་མི་སེར་གྱི་འཚོ་བའི་མཐུན་རྐྱེན་དང་གཞན་ག་ཅི་གི་ཐད་ལས་འབད་རུང་ཧེ་མ་དང་ཕྱདཔ་ད་གོང་འཕེལ་འགྱོ་སྟེ་ཡོདཔ་ཨིན་མས། ལྕང་སྙིང་49ཕང་འདི་བ་ལགས། སྙིང་49དག་པའི་གོ་མ་ཐ་གར་ལམ་བུ་རྒྱ་སྐྱེད་ཧང་རང་མ་འདེབས་ཀ་ནི་གོ་མ་ཐའི་གདོང་ཏ་ནི་ངམ་ཤིབ་ཤིབ་ཕང་གདོང་ཏ་བསམ་རྫོང་ཁར་དེ་ལས་ཁེངས་ཆོ་ལགས། ང་ར་ལོ་49དེ་ཅིག་སོང་ཡི་ལགས། ཧེ་མ་ང་བཅས་ནང་འཁོད་ལུ་སྣུམ་འཁོར་གྱི་ལམ་རྒྱ་སྐྱེད་ག་ནི་ཡང་མེདཔ་ལས་ང་བཅས་གཡུས་ཁ་ལས་ཉིན་གྲངས་བཞི་དེ་རེ་རྐང་ཐང་སྦེ་བསམ་གྲུབ་ལྗོངས་མཁར་ལུ་འགྱོ་དགོ་པས། ཧེ་མ་འབད་བ་ཅིན་ཚྭ་ཀེ་ཇི་གང་གི་དོན་ལུ་ཡང་བསམ་གྲུབ་ལྗོངས་མཁར་ལུ་འགྱོ་དགོ་པས། ཏེ་ད་རེས་ནངས་པ་གཞུང་གི་སྐུ་དྲིན་ལས་བརྟེན་ཚོང་ཁང་ཚུ་ཡང་ལེ་ཤ་གཡུས་ཀྱི་ཉེ་འདབས་ལུ་ཡོད་ནི་དེ་གིས་ས་དང་གནམ་གྱི་ཁྱད་པར་ཆགས་སོ་ནུག་ཟེར་ཞུ་ནི་ལགས། ཧེ་མ་ང་ར་ཆུང་སུ་སྦེ་སྡོད་པའི་སྐབས་ལུ་གཡུས་ཁ་གི་མི་རྒན་ཤོས་ཚུ་དང་རོགས་གནས་སྐབས་ཡོད་མི་ཚུ་གིས་བསླབ་བྱ་བྱིན་ཞིནམ་ལས་ཚལ་ལུ་ཤིང་དག་པ་ཅིག་བཙུགས་ཏེ་ད་རེས་ནངས་པ་ཚལ་ལུ་གི་དངུལ་གྱི་འོང་འབབ་ལོ་རེ་ནང་ཉུང་ཤོས་ར་སྟོང་ཕྲག་26རེ་ཐོབ་ཚུགས་པས་ཟེར་ཞུ་ནི་ལགས། ཏེ་ནང་འཁོད་ལུ་ལོ་དག་པ་ཅིག་གི་ཧེ་མ་འབད་བ་ཅིན་ཞིང་ཁ་ལུ་ལཱ་འབད་བའི་སྐབས་ཧེ་མ་གི་ལམ་ལུགས་གུ་བཀལ་ཏེ་གླང་བྱ་ཚ་གིས་ཞིང་རྨོ་དགོཔ་ཨིན་མས། ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་དང་དུས་ཀྱི་འགྱུར་བ་དང་འཁྲིལ་ཏེ་སྣུམ་འཁོར་གྱི་གཞུང་ལམ་དང་སོ་ནམ་ཞིང་ལམ་ཚུ་ཡང་གཡུས་སྒོ་མང་ཤོས་ཅིག་ནང་ལུ་གཞུང་གིས་མི་སེར་ལུ་ཕན་པའི་སྐྱིད་སྡུག་གཟིགས་ཏེ་སེལ་གནང་ཡོདཔ་ལས་ ཞིང་ཁ་ལུ་ལཱ་ཡང་མི་སེར་རང་སོ་གི་འབྱོར་པ་དང་བསྟུན་ད་རེས་ནངས་པ་འཕྲུལ་གླང་པ་ཝར་ཊི་ལར་གྱི་ཐོག་ལས་འབད་དོ་ཡོདཔ་ཨིན་མས། ཇ་ཚི་ཐ་ཧ་ནེ་ཨོ་མ་ཆུ་ཧའི་ནག་པམ་ཀྲིག་ཀྲིག་ཏེ་ཡར་ཇི་ཏེ་ཏེ་ཨ་ཏེ་ད་སུ་ཀྲིག་ཀྲིག་ཤེ་ཉི་འུ་ཚུ་ཇ་ཚ་ག་ནི་ཨ་ན་ཤིའུ་གི་ལི་མ་ཧེ་པ་ལང་ལི་ཆུ་སི་ཇང་པི་མ་ཧེ་པ་ཨ་ཏེ་ཀེ་ཨུ་ཏ་སི་ཇབ་ཏེ་འུ་ཚུ་ཐན་ཆ་ལོ། འཕྲུལ་གླང་པ་ཝར་ཊི་ལར་འདི་ལྷོད་ཞིནམ་ལས་གླང་བཟུམ་སྦེ་བཞེས་སྒོ་བཀལ་མ་དགོ་པར་ལེ་ཤ་གིས་འཇམ་པས་ཟེར་ཞུ་ནི་ལགས། ཧེ་མ་འཕྲུལ་གླང་གི་གོང་ཚད་འདི་འབུམ་གཅིག་སྦེ་ཉོ་ནི་ཨིན། ཏེ་ད་རེས་ནངས་པ་འབད་བ་ཅིན་འབུམ་གཅིག་དང་སྟོང་ཕྲག་བཅུ་གསུམ་ལྷགཔ་ཅིག་ཡར་སེང་སོང་ནུག་ལགས། ཏེ་འཕྲུལ་གླང་འདི་གིས་ཁུར་ཆ་བཀལ་དགོ་རུང་གླང་རྨོ་དགོ་རུང་ལཱ་ག་ནི་ཡང་འབད་བཏུབ་ལས་འཕྲུལ་གླང་པ་ཝར་ཊི་ལར་འདི་གིས་ང་བཅས་མི་སེར་སོ་ནམ་པ་ཚུ་ལུ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཨུ་ཐུ་གི་ལས་ཨ་རིང་ཅང་ལེ་བུ་ན་ནི་ལགས། ནི་ཧང་ར་ན་ཅ་ནི་པྲ་ཏ་ལ་ཨུམ་ཉོ་ཨུམ་ཅང་ཅ་ར་ཕར་ཁོན་མེ་ཨུ་ཉོ་གུ་པུ་ར་ན་ཅ་ལགས། ཏེ་པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་ནང་གཞུང་དང་ལས་འགུལ་མི་སེར་ལ་ལུ་ཅིག་ལུ་འོང་འབབ་བཟོ་ཚུགས་པའི་གི་ས་གཏེར་གྱི་རིགས་ཅིག་ཨིན་མི་ས་གནས་ཁོ་ཐག་པ་ཟེར་ས་ལུ་བྱི་སམ་རྡོ་དཀར་བཏོན་ཏེ་ལོ་ངོ་འབད་བ་ཅིན་30་ལྷགཔ་ཅིག་གི་རྩིས་སོང་ནུག། ཏེ་དེ་ཁར་གྱི་མི་སེར་དང་མི་སྡེ་འགོ་ཁྲིདཔ་ཚུ་གིས་བཤད་མི་ནང་ལྕོགས་གྲུབ་དང་འཇོན་ཐང་ཡོད་མི་ཚུ་གིས་འབད་བ་ཅིན་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་མ་ཚད་གཞན་ཡོན་ཏན་དང་ལྕོགས་གྲུབ་མེད་པའི་གི་མི་སེར་ཚུ་ལུ་ཕན་གནམ་མེད་ས་མེད་ཅིག་ཐོགས་མི་ཚུགས་དོ་ཡོདཔ་ཨིན་མས། གཅིག་ལས་དཔྱད་པ་ཅིན་ཏེ་ཕན་པ་འདི་ར་མི་མང་ག་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་ང་བཅས་མི་སེར་ཉམ་ཆུང་འདི་ཚུ་ཉིནམ་རེ་རེ་ཅིག་ཉིནམ་ག་སོང་གི་གླ་ཆ་ཅིག་ཐོབ་ནི་ཡོདཔ་ལས་བརྟེན་ཏེ་ཏེ་ལམ་རིང་ས་ལུ་འགྱོ་མ་དགོ་སྦོ་ལོགས་ཁར་ཏེ་གླ་རྒྱུག་ས་ཅིག་ཡོདཔ་ལས་བརྟེན་ཏེ་འདི་ཕན་པ་བཟུམ་ཅིག་སེམས་ཁར་ཨ་ཙི་ཚོར་མས་ཟེར་ཞུ་ནི། ཕན་པ་གཞི་ངོ་མ་འདི་རྒྱ་སྦོམ་སྦེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ས་གི་འོག་ལུ་ཡོད་མི་གི་ས་གཏེར་གྱི་རིགས་སུ་གྱུར་པ་འདི་ང་བཅས་མི་སེར་གྱི་དབང་ཆ་མ་པ་ལས་ར་མེན་ཟེར་ཞུ་ནི། ཧེ་མ་ཡང་ས་ཡི་ཁྲིམས་ནང་ལུ་དེ་སྦེ་མིན་འདུག། ད་ལྟོ་རྩ་ཁྲིམས་ཆེན་མོ་ལུ་དེ་སྦེ་མེན་པས། ཏེ་གཞུང་གི་དབང་ཆ་ར་ཨིན་མས་ཟེར་ཞུ་ནི་རྒྱལ་ཁབ་ཀྱི། དེ་སྦེ་འབད་ནི་འདི་གིས་ཏེ་ང་བཅས་ཀྱི་བསམ་འཆར་བཟུམ་ཅིག་འབད་བ་ཅིན་ཏེ་ས་འོག་གི་ས་གཏེར་འདི་ཏེ་འདི་དང་འཁྲིལ་བའི་གི་ཏེ་ཁྲལ་འདི་དང་འཁྲིལ་བའི་གི་ཏེ་ཕུལ་དགོཔ་བཅའ་དགོཔ་འདི་ཚུ་ག་ར་རོགས་གཞུང་ལུ་ཕུལ་ནི་འདི་གིས་ཏེ་འོས་འབབ་ཅིག་མེདཔ་འདྲཝ་ཅིག་འབད་བ་ཅིན་གཞུང་གིས་མི་གནང་འོང་ཟེར་མནོཝ་མས་ཟེར་ཞུ་ནི་ལགས། ཏེ་འོས་འབབ་ཡོདཔ་ལས་བརྟེན་ཏེ་གཞུང་གིས་གནངམ་ཨིན་མས། ཏེ་འབད་ནི་འདི་གིས་ཏེ་ང་བཅས་ཀྱི་མི་སེར་ཚུ་གིས་ཡང་ཏེ་ག་མནོ་མནོ་སྦེ་ང་བཅས་ནཱ་ས་གོ་ནང་ཡོད་མི་རྐྱངམ་ཅིག་ལུ་ཕན་ཐབས་དགོ། ང་བཅས་ལུ་ར་མེད་པ་ཅིན་ཏེ་ཁྱོད་འདི་སྟབས་མི་བདེ་ཟེར་ནི་སླབ་ནི་གི་སེམས་མནོ་མི་རེ་ཅིག་ནི་འདུག། དེ་སྦེ་ཨིན་རུང་ཏེ་ང་བཅས་ཀྱིས་ཡང་འདི་ད་གཞུང་གི་འོས་འབབ་ཡོདཔ་ལས་བརྟེན་ཏེ་ཏེ་འདི་གོ་སྐབས་གནངམ་འོང་ཟེར། ཏེ་འབད་ནི་འདི་གིས་ཏེ་ད་ལྟོ་ང་བཅས་ལྟ་ཡི་ལྟ་ཡི་འབད་ནི་ཏེ་རྩ་བ་ཉིད་ལས་ར་ང་བཅས་ཀྱིས་དེ་སྦེ་མེན་པས་ཟེར་བའི་གི་ཏེ་དགག་བྱ་ཡང་གནམ་མེད་ས་མེད་ཅིག་ད་ལྟོ་ཞུ་ས་ཡང་མ་མཐོང་ཞུ་ཡང་མ་ཞུ། ཆརཔ་མ་རྐྱབ་པར་ད་ལྟོ་བཟུམ་སྦེ་གནམ་དགུན་ཁ་ལུ་ཏེ་གནམ་མེད་ས་མེད་ཐལཝ་འདི་གིས་ལགས། ཐལཝ་འདི་གིས་ཚལ་ཞིང་ཏེ་གཙོ་བོ་ར་ང་བཅས་ཀྱི་ནཱ་ཚལ་ཞིང་འདི་ཚུ་ཐལཝ་ཁོག་ཁོག་སྦེ་ཐལཝ་གིས་ཏེ་མེ་ཏོག་ཤར་ནི་གི་ནམ་དུས་དང་ཏེ་རྡོག་མ་ཆུང་ཀུ་སྦེ་སྒོ་དང་པ་བཏགས་པའི་ནམ་དུས་ལུ་ཐལཝ་འདི་ཚུ་གིས་མེདཔ་བཏང་སྟེ་ཐལཝ་ཆགས། དེ་བཟུམ་འབད་ནི་འདི་གིས་འདི་ལུ་ཡང་གནོདཔ་ལེ་ཤ་ཅིག་ར་འདུག་ཟེར་མཐའ་འཁོར་ལུ་སྡོད་མི་འདི་ཚུ་དེ་སྦེ་སླབ་ནི་འདུག། འདི་དང་ཆ་འདྲཝ་སྦེ་ང་བཅས་ཀྱི་ལོ་ཐོག་འདི་ཚུ་ཏེ་མང་ཤོས་ཅིག་ར་ང་བཅས་གེ་ཛ་བཙུགས་ནི། ཏེ་གེ་ཛ་འདི་ཚུ་ཏེ་ཚོདམ་སི་གི་རིགས་འདི་ཚུ་ཨ་ཙི་རེ་ལཱ་འབད་མི་འདི་ཚུ་གིས་ཡང་ཏེ་ཐལ་ཁོག་ཁོག་སྦེ་གནམ་མེད་ས་མེད་ཐལཝ་འདི་ནམ་མཁའ་ལུ་ཏེ་གནམ་མེད་ས་མེད་དེ་སྦེ་རླུང་མ་གིས་འཕུ་འོང་སྦེ་ཏེ་ང་བཅས་ཀྱི་ལོ་ཐོག་འདི་ཚུ་དང་ཏེ་དངུལ་ཐུག་གི་ཤིང་འདི་ཚུ་ཏེ་ཚོདམ་སི་འདི་ཚུ་གུ་ཆག་སྟེ་གིས་ཏེ་གནམ་མེད་ས་མེད་དེ་བཟུམ་མའི་གི་གནོད་པ་ལེ་ཤ་ཅིག་ར་ཐོན་ནི་འདུག། འདི་དང་འདི་གིས་མ་ཚད་ང་བཅས་ཀྱི་གཙང་སྦྲ་འཕྲོད་བསྟེན་འདི་ཚུ་ལུ་ཡང་གནོད་པ་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་མི་སེར་ཚུ་ག་ར་རང་གི་ཁྱིམ་ནང་ཏེ་གཞན་བཟུམ་སྦེ་གནམ་མེད་ས་མེད་གོང་འཕེལ་མ་འགྱོ་བའི་གི་ཁྱིམ་འབད་ནི་འདི་གིས་ཤེས་ནི་མིན་འདུག། ཏེ་ང་བཅས་ཀྱི་རབ་གསལ་ནང་ལས་ཕར་ཐལཝ་ཁོག་ཁོག་སྦེ་ཁྱིམ་ནང་འདི་ཚུ་ག་ར་ཐལཝ་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་མི་གི་ཚེ་སྲོག་ལུ་ཡང་གནོད་པ་ཨ་ཙི་རེ་མི་འོང་ག་མནོ་བའི་གི་དོགས་པ་ཡོད་ཟེར་ཞུ་ནི་ལགས། ཇིབ་སམ་ག་ལོ་ཀེ་ཏེ་གོ་བ་ད་ཏེ་ཨཔ་ཀ་ཐུར་ཡང་ཨན་ཆུ་དུ་ནི་ཨའི་ལ་འཇིག་རྟེན་པ་དེ་ཀེ་ལའི་ཉ་ཐ་ཐ་དང་མ་ཁ་ཅིག་ཁེ་ནི་ནི་བཟོ་མི་ཙག་པི་ཏེ་ཨའི་མ་དེ་ལན་ཆོ་ལ་མི་ཡག་ཙི་ཏེ་འུ་ཉབ་ཀ་ཕ་ ཇིབ་སམ་ལས་འགུལ་གྱི་ཧོངས་ལས་ང་བཅས་མི་སེར་ཚུ་ལུ་ལཱ་འབད་བ་ཅིན་མི་སེར་ཚུ་ལུ་འོང་འབབ་ཨ་ནི་སྦེ་ཐོབ་སྟེ་འབད་བ་ཅིན་དྲག་ཟེར་བའི་གི་གོ་བ་བརྡ་སྤྲོད་ཚུ་འབད་ས་མ་མཐོང་ཟེར་ཞུ་ནི་ལགས། ང་བཅས་འཇིག་རྟེན་མི་ནག་པའི་མི་ཅིག་འབད་ནི་འདི་གིས་ཕར་ཚུར་འགྱོ་ནི་མང་ནི་འདི་གིས་འཛོམས་འདུ་རྐྱབ་ས་འགྱོ་མ་ཚུགས་པར་རོགས་ལས་འགུལ་གྱི་ཁ་ཐུག་ལས་གོ་བ་བརྡ་སྤྲོད་རེ་འབད་འབདཝ་འོང་ག་མ་ཤེས། ད་ལས་ཕར་ག་དེམ་ཅིག་སྦེ་ཇིབ་སམ་གྱི་སྐོར་ལས་ཁེ་ཕན་ཡོད་པའི་གོ་བ་བརྡ་སྤྲོད་རེ་འབད་བ་ཅིན་ང་ལུ་ལཱ་འབད་ནི་སྤྲོ་བ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཏེ་ཤུ་མར་རྒེད་འོག་ནང་རྒྱལ་ཁབ་གོང་འཕེལ་ལུ་བསྟུན་ཏེ་ཤེས་རིག་ཡོན་ཏན་སྦྱང་ས་གི་སློབ་གྲྭ་ཆེ་བ་གཅིག་དང་འབྲིང་རིམ་སློབ་གྲྭ་བར་མ་གཅིག་ཆུང་བ་གསུམ་སློབ་གྲྭ་འབྲིང་མ་གཅིག་བསྡོམས་ཀྱིས་སློབ་གྲྭ་དྲུག་དེ་ཅིག་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་རྒེད་འོག་ཚུ་གི་གྲས་ལས་སློབ་གྲྭ་མང་ཤོས་ཤུ་མར་རྒེད་འོག་ནང་ཡོད་པའི་ཁར་མི་རློབས་ཡང་མངམ་ཤུ་མར་རྒེད་འོག་ནང་ཡོདཔ་ཨིན་མས། ཏེ་ནང་འཁོར་གྱི་ས་གནས་ནང་ལུ་སློབ་གྲྭ་ཆེ་བ་གཅིག་དང་འབྲིང་རིམ་སློབ་གྲྭ་གཅིག་གཞི་བཙུགས་འབད་དེ་ཡོདཔ་ལས་དེ་ཁར་གྱི་མི་སེར་ཚུ་ལུ་ཕན་ཐོགས་པའི་ཁར་ ནང་འཁོད་སློབ་གྲྭ་ཆེ་བ་དང་འབྲིང་བ་གཉིས་ཀྱིས་རྫོང་ཁག་གཞན་ཁག་གི་མི་སེར་ཚུ་ལུ་ཡང་ཕན་ཐོགསཔ་མ་ཚད་པདྨ་དགའ་ཚལ་གྱི་རྒེད་འོག་11གི་ཨ་ལུ་མང་ཤོས་ནང་འཁོད་སློབ་གྲྭ་ཆེ་བ་ནང་བཏང་དོ་ཡོད་པའི་ཁར་ལྷག་པར་ཤུ་མར་རྒེད་འོག་གི་མི་སེར་དང་ཨ་ལུ་ཚོང་པ་ཚུ་ལུ་ཕན་ཐོགས་སྦོམ་སྦེ་ར་ཡོདཔ་ཨིན་མས། မီး་སེར་ཏིག་ཏ་རེ་ཟ་ན་ནི་ཨ་ལོ་པོན་བག་གི་ཟ་ན་ཅ་ལ་མང་པོ་ཅིག་བག་ཙ་བ་བུ་མ་ཅ་ལ་ནང་ཁ་ཀེན་ཊིན་གི་ཟ་ན་མེན་ན། ཐ་ལོ་པོན་བག་དང་འོ་ཡ་ཏིག་ཏ་རེ་ཐ་འཁོར་ག་བག་ཏིག་ཏ་རེ་ཟ་ན་ཅ་ཤི་ཚོང་ཚོང་འོ་བ་རང་ལ་མེ་ཐེ་ཅི་ལ། ཧ་ཇ་ཧ་རང་མ་སེབ་ཀ་ཐ་མི་ནག་པོ། ཏིག་ཏ་རེ་ཨན་ཕི་ཆོ་ཇ་ཤི་བག་ཙ་བ་ཀ་ཡོར་ཀེ་ལ། བག་ཙ་བ་བེ་ཤི་ལ་མི་ཡ་ཐ། ཏེ་ནང་འཁོད་སློབ་གྲྭ་ཆེ་བ་གི་རྩ་བ་ར་ཤུ་མར་སློབ་གྲྭ་འབྲིང་བ་འདི་གནམ་ལོ་2000ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་ཤུ་མར་སློབ་གྲྭ་འདི་ནང་སློབ་ཕྲུག་ཨ་ལུ་364དང་སློབ་དཔོན་15ཡོདཔ་མ་ཚད་སློབ་གྲྭ་འདི་གིས་མང་ཤོས་ཤུ་མར་རྒེད་འོག་གི་ཨ་ལུ་ཚུ་ཆོས་ཡོན་ཏན་ལྷབ་པར་ཡོད་པའི་ཁར་སློབ་གྲྭ་གི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་མཁོ་སྒྲུབ་འབད་དེ་ཡོདཔ་ཨིན་མས། གཞན་དེ་ཅིག་ཧེ་མ་འབད་བ་ཅིན་ང་བཅས་ནཱ་སློབ་གྲྭ་འདི་ནང་ལུ་མཐུན་རྐྱེན་ག་ནི་མེད་ཟེར་ཞུ་ནི་ལགས། ཏེ་ད་རིས་ནངས་པ་འབདཝ་ད་ལུ་ཏེ་གཞུང་བཀའ་དྲིན་ཆེ་ནི་འདི་གིས་དེ་ལས་མི་སེར་འདི་ཚུ་ཡང་ཏེ་རིག་པ་མཁྱེན་ནི་འདི་གིས་ཏེ་རང་རང་སོ་གི་ཏེ་ཐབས་དང་གནས་སྐབས་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ག་ར་གིས་མཐོང་ས་དང་ཤེས་ས་ཨིན་ལགས། ཏེ་འདི་བཟུམ་སྦེ་རེ་རེ་སྦེ་མ་པ་ཞུ་དོ་ཅིག་འབད་བ་ཅིན་ཏེ་ན་ཧིང་འབདཝ་ད་ལུ་ང་བཅས་ཀྱི་ནཱ་ཆོས་སྟོན་ས་གི་ཏེ་སློབ་ཁང་གསརཔ་རྐྱབ་ཚར་ཏེ་གིས་སྦེ་ཏེ་ལོ་གཉིས་འགྱོཝ་མས། ཏེ་དུས་ཅི་འབདཝ་ད་ལུ་ང་བཅས་ནཱ་ཚན་རིག་ཁང་ཟེར་ཏེ་དུས་ཅི་གསརཔ་གྲུབ་ཅི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་ང་བཅས་ཀྱིས་ཏེ་མ་འོངས་པའི་འཆར་གཞི་ནང་ལུ་ལེ་ཤ་བརྩམས་ཏེ་ཡོད་ཟེར་ཞུ་ནི་ཨིན། ང་བཅས་ཀྱི་ནཱ་ལུ་འབད་བ་ཅིན་ང་བཅས་ནཱ་སློབ་གྲྭ་འདི་ཏེ་ལྟོ་མེད་ཟེར་ཞུ་ནི་ལགས། ལྟོ་མི་ཐོབ། དེ་ལས་ལྟོ་ཐོབ་མི་གཞན་ཁ་ལས་ཕར་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་འབད་བ་ཅིན་ནང་འཁོད་དང་པདྨ་དགའ་ཚལ་ཏེ་དགོན་པ་སྲུང་མ་རྐྱངམ་ཅིག་ཏེ་ང་བཅས་ཀྱི་ཆུ་མཐའམ་ད་འདི་ཡོད་ལགས། ཆུ་ཕར་ཁ་དང་ཆུ་ཚུར་ཁ་འབདཝ་ད་ལུ་ཆུ་ཚུར་ཁ་འབད་བ་ཅིན་ཁོང་གསུམ་ལས་བརྒལ་མེད། ཏེ་གཞན་མི་ཆུ་ཕར་ཁ་འབད་བ་ཅིན་ཁོང་ལེ་ཤ་ཅིག་ཡོད་ཟེར་ཞུ་ནི་ལགས། ལྟོ་ཐོབ་སའི་སློབ་གྲྭ། ནཱ་གཙོ་བོ་ར་འདི་མ་ཐོབ་མི་འདི་ང་བཅས་ཀྱི་ནཱ་ཁྲོམ་གྱི་ཉེ་འདབས་སྦེ་རྩིཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལྟོ་མ་ཐོབ་མི་ཅིག་ཨ་ནི་མས། ཏེ་མ་འོངས་པ་ལུ་མ་པ་ནཱ་ཁྲོམ་གྱི་ཉེ་འདབས་ལུ་འབད་དེ་འབད་ཟེར་རུང་ནཱ་གི་འདི་ཚུ་འདི་ཧ་ལམ་བཏུབ་པས་ཟེར་ཞུ་ནི། ཏེ་ས་ཐག་རིང་ས་ལས་ཧ་ལམ་ཆུ་ཚོད་གསུམ་གསུམ་ཁྲེ་ཁྲེ་གཉིས་གཉིས་ལས་ལྷག་ཙམ་ཅིག་ནཱ་སློབ་གྲྭ་ནང་ལུ་ཆོས་བཏང་མི་ཡོད་ཟེར་ཞུ་ནི་ལགས། ཨ་ནི་ཚུ་ལུ་དཀའ་ངལ་སྦོམ་སྦེ་ར་བྱུངམ་མས་ཟེར། ཏེ་འདི་མ་ཚད་ཏེ་ས་ཐག་རིང་ས་འབད་ནི་འདི་གིས་ནཱ་འོང་ན་ཟེར་ཏེ་གནམ་བྱཱར་གྱི་སྐབས་ལུ་ལགས། ཏེ་དཀའ་ངལ་ལེ་ཤ་ཅིག་བྱུངམ་མས་ཟེར་ཞུ་ནི་ལགས། ཏེ་ལྟོ་ཐོབ་ཡོད་པ་ཅིན་ནཱ་ལུ་ཏེ་ང་བཅས་ཀྱི་ས་ཐག་རིང་ས་གི་ཨ་ལུ་འདི་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི། ཏེ་རྫོང་ཁག་ཁྲོམ་གྱི་ཚོགས་པ་ཁཝ་ནང་ཡང་འབྲིང་རིམ་སློབ་གྲྭ་བར་མ་ཅིག་དང་སློབ་གྲྭ་ཆུང་བ་ཅིག་གཞི་བཙུགས་འབད་ཡོདཔ་ལས་དེ་ཁར་གྱི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་བརྒྱ་ཆ་ལས་70ལྷགཔ་ཅིག་ཤུ་མར་གྱི་མི་སེར་གྱི་ཨ་ལུ་ཚུ་ཡོད་པའི་ཁར་གཞན་ཞི་གཡོག་རྐྱབ་མི་གི་ཨ་ལུ་ཚུ་ཡང་སློབ་གྲྭ་དེ་ནང་ལེ་ཤ་ཅིག་ར་ཡོདཔ་ཨིན་མས། གཙོ་བོ་འདི་ཁོང་ཤུ་མར་རྒེད་འོག་ནང་ལུ་ཕན་ཐོགས་ཨིན་པའི་ཁར་ལུ་ཏེ་ང་བཅས་ནཱ་རྫོང་གི་སྦོ་ལོགས་འབད་ནི་འདི་གིས་ཏེ་ལས་ཁུངས་ཁག་གི་མི་ཚུ་དང་དེ་ལས་ཏེ་གཞན་ཡང་ཕར་ག་ཅི་ལོ་དགོན་པ་རྩིང་མ་གི་འབྲིང་རིམ་འོག་མའི་གི་ཨ་ལུ་འདི་ཚུ་ཏེ་སློབ་བརྒྱད་པ་མཐར་འཁྱོལ་ཏེ་གིས་སྦེ་ང་བཅས་ནཱ་སློབ་རིམ་དགུ་པ་ལུ་འོངམ་ཨིན་པས། དེ་ལས་ཕར་ཏེ་རྩེ་བར་གྱི་ཡང་ཏེ་སློབ་རིམ་དགུ་པའི་ནང་ལུ་ལྷགཔ་ཨིན་པས། དེ་འབདཝ་ད་ལུ་ཏེ་ཤུ་མར་རྒེད་འོག་གི་ནང་ཏེ་རྫོང་ཁག་མཐའ་འཁོར་གྱི་གཡུས་ཚན་ཏེ་ལེ་ཤ་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཕན་པ་འདི་ཏེ་ག་ར་ལུ་ཡོད་པའི་ཁར་ལུ་ཏེ་གཙོ་བོ་འདི་ནཱ་གི་རྒེད་འོག་ལུ་ར་ཨིན་པས་ཟེར། ཏེ་ཧ་ལམ་ཏེ་སློབ་ཕྲུག་འདི་ཚུ་ཡང་ཏེ་ནཱ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་60དེ་ཅིག་ཏེ་ཁོང་ར་ནཱ་གི་གཡུས་ཚན་གྱི་ཨ་ལུ་འདི་ཚུ་ར་ཏེ་འདུག་ཟེར་ཞུ་ནི། ཏེ་ད་རེས་ཆགས་ཏེ་ཡོད་མི་པདྨ་དགའ་ཚལ་གྱི་ཁྲོམ་གྱི་ས་ཁོངས་འདི་རྒྱ་ཆུང་ཀུ་སྒོ་རྡོ་ཁ་ཁ་སྦེ་འབདཝ་ལས་བརྟེན་ཚོང་པ་དང་མི་སེར་གཉིས་ཆ་ར་ལུ་ཕན་ཐབས་ཀྱི་དོན་ལས་གཞུང་གི་འཆར་གཞི་དང་འཁྲིལ་ཏེ་ད་རེས་ཡོད་པའི་ཁྲོམ་ལས་ཀི་ལོ་མི་ཊར་12ལྷགཔ་ཅིག་གི་ས་ཁར་གདན་ཆེན་ཟེར་ས་ལུ་སྤོ་བཤུད་འབད་ནི་གི་འཆར་གཞི་བཟོ་ཚར་ཏེ་ཡོད་རུང་ད་ལྟོ་ཡང་སྤོ་མ་ཚུགས་པར་ཡོདཔ་ཨིན་མས། ཁྲོམ་གྱི་སྐོར་ལས་གཏན་འཁེལ་ཅིག་ག་ནི་མེད་པར་ཧ་ལམ་ཅིག་ཡར་སོ་ཡི་ལགས། ད་ང་བཅས་ཀྱི་བསམ་འཆར་ལས་འབད་བ་ཅིན་ད་ཁྲོམ་འདི་མ་གཞི་ག་ཏེ་ར་འབད་རུང་ད་འགྱོ་བ་མཚམས་སུ་ཅིག་བཟོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཨ་ནི་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས་སོ། གདན་ཆེན་ལུ་སྤོ་ནི་ཟེར་མདང་ཞག་མི་རྗེ་བློན་ཆེན་དེ་སྦེ་བཀའ་གནང་སྟེ་མདང་ཞག་ད་རེས་ད་རེས་ཁམས་ཅིག་ཁར་ཡར་ཐིམ་ཕུག་ལས་སར་ཝེ་ཅིག་འོང་། ད་མ་གི་ཁྲོམ་གྱི་ཨ་ནི་ས་བཀྲ་དང་ཨ་ནི་ཚུ་ག་ར་ཧིང་སངས་ས་སྦེ་སྟོན་གནང་དེས་ལགས། ད་ཨིན་རུང་མ་གཞི་ང་བཅས་ཀྱི་བསམ་འཆར་ལུ་འབད་བ་ཅིན་ད་ང་བཅས་མར་འབད་རུང་ཤུ་མར་རྒེད་འོག་ཨིན། ནཱ་འབད་རུང་ཤུ་མར་རྒེད་འོག་ཨིན། ནཱ་ང་བཅས་ནཱ་ ཤ་ལི་མཁར་རྫོང་ཟེར་ཡར་རྫོང་རྙིངམ་ཅིག་ཨ་ནཱ་ལུ་བཟོ་གནང་པ་ཅིན་གནམ་མེད་ས་མེད་ང་བཅས་པདྨ་དགའ་ཚལ་ཟེརཝ་ད་ལུ་མིང་དང་དོན་མཚུངས་སྦེ་ས་གོ་ཡང་སྤོག་ཏོ་གུ་གནམ་མེད་ས་མེད་ས་གོ་ལེགས་ཤོམ་ཅིག་ཨ་ནཱ་ལུ་བཟོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་མདང་ཞག་ང་གིས་མི་རྗེ་བློན་ཆེན་དེ་སྦེ་ཞུ་ཡི། ད་ང་བཅས་ཆ་རོགས་འདི་ཚུ་ཡང་ག་ར་ང་བཅས་གཅིག་ཁར་ལོ་རྐྱབ་ད་བསྟུན་ཏེ་འབདཝ་ད་ད་ག་ར་གི་ཐུགས་ཁར་བབ་ཏོག་ཏོ་བཟུམ་སྦེ་ར་ད་མནོ་བསམ་དེ་སྦེ་ཚོར་ཡི། ང་གི་མནོ་བསམ་ལས་འབདན། ད་དེ་འབདཝ་ད་ད་མི་དབང་མངའ་ཞབས་ཀྱི་ད་བཀའི་དགོངས་པ་དང་འཁྲིལ་ཏེ་མི་རྗེ་བློན་ཆེན་གྱིས་མར་ར་ཨིན་ཟེར་མར་གཏན་འཁེལ་ཡར་སོངམ་བཟུམ་ཅིག་ཡར་སོ་ཡི་ཟེར་ཞུ་ནི་ལགས་མར་ལུ། ཏེ་ཤུ་མར་རྒེད་འོག་ནང་ཡོད་རུང་མེད་རུང་པདྨ་དགའ་ཚལ་སྨན་ཁང་འབྲིང་མ་འདི་གཅིག་ར་ཨིན་མས། ཏེ་པདྨ་དགའ་ཚལ་སྨན་ཁང་འབྲིང་མ་གིས་རྒེད་འོག་11གི་མི་སེར་ཚུ་ལུ་ཕན་ཐོགས་ཏེ་ཡོད་རུང་ད་རེས་ནངས་པ་གཤག་བཅོས་འབད་ཚུགས་པའི་གི་དྲུང་འཚོ་ཅིག་མེདཔ་ལས་གཤག་བཅོས་འབད་དགོཔ་ཐོན་པའི་སྐབས་མོང་སྒར་སྨན་ཁང་ཆེ་བ་ནང་བཏང་དགོ་དོ་ཡོདཔ་ལས་ད་ལས་ཕར་ལོ་གཅིག་དང་གཉིས་ཀྱི་ནང་འཁོད་ར་མི་སེར་ཚུ་གི་དཀའ་ངལ་སེལ་ཐབས་ལུ་མོ་ནད་མཁས་མཆོག་ཅིག་དང་གཤག་བཅོས་འབད་ཚུགས་པའི་གི་དྲུང་འཚོ་ཅིག་མགྱོགས་པ་ར་གཞུང་གིས་གནང་ནི་གི་འཆར་གཞི་ཡོདཔ་མ་ཚད་ད་རེས་ནངས་པ་སྨན་བཅོས་ཚུ་གསོ་བའི་སྨན་བཅོས་འགོ་དཔོན་དང་ལས་རོགསཔ་ཚུ་གིས་འབད་བྱིན་དོ་ཡོདཔ་ཨིན་མས། ད་ང་བཅས་ཀྱི་ད་ལྟོ་ཨ་ནི་སྦེ་འདུག་ལགས། ད་ང་བཅས་ཀྱི་ནཱ་སྨན་བཅོས་འབདཝ་ད་ད་ང་བཅས་ཀྱི་ནདཔ་ཏེ་ང་བཅས་ཀྱིས་དྲག་ཚུགས་ག་མི་ཚུགས་ག་ས་ཅིག་བལྟ། ཏེ་ཁོང་གི་སྲོག་ལུ་གནས་སྟངས་ག་དེ་སྦེ་འོང་ག་ཏེ་ཨ་ནི་བཟུམ་བལྟ་ཞིནམ་ལས་ཞིབ་དཔྱད་འབད་ཞིནམ་ལས་དེ་ལས་ང་བཅས་ཕར་དང་ཚུར་ད་དེ་འཕྲོ་ལས་ང་བཅས་ཀྱིས་གནམ་མེད་ས་མེད་ལཱ་ཁག་སྦེ་ནདཔ་མཐོང་འོང་པ་ཅིན་ཏེ་དེ་ལས་ང་བཅས་ཀྱིས་ཕར་དང་ཚུར་ཏེ་ང་བཅས་ཀྱིས་ཡར་མོང་སྒར་ནང་དང་དེ་ལས་ང་བཅས་ཀྱིས་ཡར་བཀྲ་ཤིས་སྒང་སྨན་ཁང་ནང་བཏང་ནི་འདུག་ལགས། ཏེ་ཕྱི་པའི་སྨན་ཁང་དང་གཅིག་ཁར་ནང་པའི་སྨན་བཅོས་འབད་ས་དྲུང་འཚོ་དང་སྨན་པ་ཚུ་གཞི་བཙུགས་འབད་དེ་ཡོད་མི་དེ་ནང་ལུ་ཡང་པདྨ་དགའ་ཚལ་རྫོང་ཁག་ནང་ལས་ཉིན་ལྟར་བཞིན་དུ་སྨན་བཅོས་ཀྱི་དོན་ལུ་མི་སེར་མང་རབས་ཅིག་འཛོམས་དོ་ཡོདཔ་ཨིན་མས། མང་ཤོས་ར་ད་ནཱ་སྐེདཔ་ན་མི་དང་དེ་ལས་ཨ་ནི་པུས་མོ་ན་མི་ཨ་ནི་འོང་མས་ལགས། མགུ་སྐོར་མི་དང་སྐེདཔ་ན་མི་མང་ཤོས་ར་ཨ་ནི་འོང་མས་ལགས། ཏེ་ཨ་ནི་སྨན་ཡང་བྱིན་ནི་སྨན་ཡང་བྱིན་དོ། དེ་འབདཝ་ད་ཏེ་མང་ཤོས་ར་ཁབ་རྐྱབ་དོ་ལགས་ནཱ་ལུ། ལ་ལུ་ཏེ་ད་རེས་རྐྱབ་སྦེ་དེ་ལས་ཞག་གཉིས་གསུམ་དེ་ཅིག་ཁར་ལ་ལུ་དྲག་དོ་ཟེར་སླབ་མས། ཏེ་ལ་ལུ་ཏེ་རེ་རེ་གཉིས་རེ་ཡུན་རིངམ་མས་ལགས་ཨ་ནི་སྦེ། ཏེ་ཤུ་མར་རྒེད་འོག་ནང་ཚོགས་པ་ཁག་11གི་གྲས་ལས་གཅིག་དགོན་སྤུངས་ཁའུ་ཚོགས་པ་འདི་ཨིན་མས། ཏེ་དགོན་སྤུངས་ཀྱི་ཁྱིམ་གུང་གྲངས་48དེ་ཅིག་གི་མི་སེར་ཚུ་གི་དོན་ལུ་འཁོར་ལམ་གནང་སྟེ་ཡོདཔ་ལས་དགོན་སྤུངས་ཀྱི་འཁོར་ལམ་འདི་ས་གནས་ཁེ་རུ་དགོན་པ་ཟེར་ས་ལས་ཀི་ལོ་མི་ཊར་10ལྷགཔ་ཅིག་དགོན་སྤུངས་ཀྱི་གཡུས་སྒོ་ག་ར་ཕན་ཐོགས་ཚུགསཔ་སྦེ་བསལ་ཡོདཔ་ལས་མི་སེར་ཚུ་གི་རེ་འདུན་ཅིག་གྲུབ་ཡོདཔ་ཨིན་མས། ཨུ་མོ་གར་ལམ་བུ་ཀུ་གུ་ཨ་དེ་ཀེ་གནམ་མེད་ས་མེད་ག་ཕན་ནོམ་ཏོང་། ཨ་ཧ་གང་ཀ་ཏོ་གནམ་མེད་ས་མེད་ག་དོ་ཧེ། ཨ་ཐ་ཀུར་ཏ་ག་རོང་ཀེང་། ཧེ་མ་ང་བཅས་ཀྱི་སྐབས་ལུ་ཡར་དང་མར་འགྱོ་བའི་སྐབས་རྟ་གུ་ཁུར་ཆ་གིས་ཨ་ནི་སྦེ་འགྱོ་དགོ་ལགས། ད་རེས་ནངས་པ་གཞུང་གི་སྐུ་དྲིན་ལས་བརྟེན་ཏེ་སྣུམ་འཁོར་ལམ་ཡང་སྒོ་ཁར་ར་བཏོན་གནང་སྟེ་ལམ་འགྱོ་རུང་སྣུམ་འཁོར་ནང་གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ཧེ་མ་ང་བཅས་གཡུས་ཁ་ལུ་རྐངམ་ནང་ལྷམ་བཙུགས་ནི་མེད་པར་ནོར་གྱི་ཀོ་བཙེམས་ཏེ་ཨ་ནི་སྦེ་བཙུགས་དགོ་ལགས། ཧེ་མ་ཚོད་བསྲེ་ཀེ་ཇི་གང་གི་དོན་ལུ་བསམ་གྲུབ་ལྗོངས་མཁར་ལུ་འགྱོ་དགོ། དངུལ་གྱི་འོང་འབབ་ཡང་ཆུང་ཀུ་ཅིག་ལས་བརྒལ་ཐོབ་མི་ཚུགས། ད་རེས་ནངས་པ་མང་ཤོས་ར་ཞིང་ཁ་གི་ལཱ་ཡང་འཕྲུལ་གྱིས་འབད་འབད་གནམ་མེད་ས་མེད་ཡར་རྒྱས་སོང་ཡི་ཟེར་ཞུ་ནི་ལགས། ཡ་དེ་དེ་ཀ་ད་མཐོང་ལགས། ཨ་ཀེ་ལེ་ག་ཤུ་བེད་པ་ཤོ་ལ་ཨུ་མུ་ཆར་ཇི། ཏེ་དགོན་སྤུངས་ཀྱི་ས་ཁོངས་འདི་དགའ་ཏོག་ཏོ་སྦེ་མཐོང་མི་ཁར་གཡུས་འདི་ནང་ལུ་མི་སེར་ཚུ་གིས་ལོ་ཐོག་གཙོ་བོ་གེ་ཛ་དང་ཀེ་བ་ལུ་ཤུགས་བཏོན་ཏེ་འབད་དོ་ཡོདཔ་མ་ཚད་ཤིང་འབྲས་ཀྱི་རིགས་ཚལ་ལུ་ཡང་འཚོ་བཏུབ་ལས་འདི་ཁ་གི་མི་སེར་ཚུ་བརྒྱ་ཆ་ལས་མང་ཤོས་ཅིག་སོ་ནམ་ས་ཞིང་ལས་བརྟེན་སྡོད་མི་ཨིནམ་ལས་དཀའ་སྤྱད་ནང་སྡོད་དགོ་དེ་འབད་རུང་གཞུང་གིས་མི་སེར་ཚུ་གི་དཀའ་ངལ་སེལ་ཐབས་ལུ་འཁོར་ལམ་དང་གློག་མེ་སོ་ནམ་ལཱ་གི་མཐུན་རྐྱེན་ཚུ་འཆར་དངུལ་དང་འཁྲིལ་ཏེ་གནང་མི་ལས་བརྟེན་སྟབས་བདེཝ་མ་ཚད་དགོན་སྤུངས་ཀྱི་གཡུས་སྒོ་ནང་ལུ་དཀའ་ངལ་ཆེ་ཤོས་ར་ལོ་ཐོག་ལུ་རི་དྭགས་སེམས་ཅན་ཚུ་གིས་གནོད་སྐྱོན་རྐྱབ་པའི་གི་དཀའ་ངལ་དང་འཐུང་ཆུ་ལངམ་མེད་པའི་གི་སྐྱིད་སྡུག་ཡོདཔ་མ་གཏོགས་གཞན་མི་སེར་རང་རང་སོ་སོ་གི་ལཱ་སེམས་ཤུགས་ཀྱི་ཐོག་ལས་འབད་དེ་རང་མགོ་རང་འདྲོངས་བཟོ་ནི་གི་དུས་ཚོད་ཅིག་གུ་ལྷོད་ཅི་ཟེར་ཞུཝ་ཨིན་མས། ཞབས་ཁར་ཐུག་རུང་ཨ་ནི་གནམ་མེད་ས་མེད་ཡར་རྒྱས་དེ་བ་ལགས། གཞུང་གིས་བུ་ཉ་པ་སོང་ལི་མ་ས་ག་པ་སོང་ལི་གནང་ནི་སོ་ནམ་ལས་ནི་འོ་མ་ག་ལམ་གནང་ནི་གནམ་མེད་ས་མེད་རང་མགོ་མ་མི་ཁེ་ཏེ་ལེགས་པོ་དེ་བ་ལགས། མི་དབང་མངའ་ཞབས་ཀྱི་ཐུགས་རིག་དང་གཞུང་གི་སྐུ་དྲིན་ལས་བརྟེན་ང་བཅས་དགོན་སྤུངས་ཀྱི་གཡུས་ཁ་ལུ་སྣུམ་འཁོར་གྱི་ལམ་ཅིག་བཏོན་གནང་ནི་འདི་གནམ་མེད་ས་མེད་བཀའ་དྲིན་ཆེ། དངུལ་ཐོག་ཚལ་ལུ་ཚུ་དུམ་གྲ་རེ་སྐྱེལ་དགོ་དེ་འབད་རུང་སྒལ་ཏོ་ཁར་འབག་སྐྱེལ་མ་དགོ་པར་སྣུམ་འཁོར་ནང་བསྐྱལ་ཏེ་འཇམ་མ་ཚད་ཀེ་བ་གི་སོན་མེད་ས་ལུ་སོན་གནང་གྲོགས་རམ་ལེ་ཤ་ཅིག་ར་གནང་རུང་ང་བཅས་མི་སེར་ཚུ་ཡར་རྒྱས་མ་འགྱོ་མི་འདི་ལྕོགས་གྲུབ་མེད་པའི་རྟགས་ཨིན་མས་ལགས། ཏེ་ང་བཅས་དགོན་སྤུངས་ལུ་ཧེ་མ་ར་ཀེ་བ་བཙུགས་པའི་དེ་ལས་གེ་ཛ་དང་ཐོག་གཞན་མི་ཚུ་བཙུགས་དོ་ལགས། དེ་འབདཝ་ད་ལུ་རི་ཁ་གི་སེམས་ཅན་ཚུ་གིས་ལོ་རིམ་ཅིག་ར་མེད་པར་གནོད་སྐྱོན་རྐྱབ་ལས་ཐོག་དེ་སྦེ་བསྡུ་ནི་མི་ཐོབ་པས་ལགས། ཨ་ནི་དཀའ་ངལ་འདི་ང་བཅས་གཡུས་ཁ་ལུ་སེལ་ར་མི་ཚུགས་པས་ཟེར་ཞུ་ནི་ལགས། པ་སོང་ཏེ་རིག་ཏེ་ར་ཆེན་གོ་ནི་བུ་ཐུ་ཕག་པའི་ལོག་ངམ་ནི་ག་ཤེས་ངམ་ནི་ཨུ་ཏ་བ་ཙ་གེ་རང་མ་ལ་ལ་ལམ་ལུགས་ཐུ་མ་ཉམས་ཅི་ལ་ཨུ་ཟེར། ཏེ་ཤུ་མར་རྒེད་འོག་གི་གཡུས་སྒོ་མང་ཤོས་ཅིག་ནང་ལས་ཕར་འཁོར་ལམ་དང་སོ་ནམ་ཞིང་ལམ་གཞན་མཁོ་ཆེ་བའི་གི་མཐུན་རྐྱེན་ཚུ་ལེ་ཤ་ཅིག་ར་གཞུང་གིས་གནང་སྟེ་མི་སེར་ཚུ་གི་སྐྱིད་སྡུག་སེལ་ཚུགས་ཏེ་ཡོད་རུང་ཟླ་གོར་ཚོགས་པ་ཁཝ་ཅིག་གིས་ཁྱིམ་གུང་གྲངས་70ལྷགཔ་ཅིག་གི་མི་སེར་ཚུ་གི་དོན་ལུ་ད་རེས་ནངས་པ་ཡང་འཁོར་ལམ་དང་གཞན་ཡར་རྒྱས་ཀྱི་མཐུན་རྐྱེན་གཡུས་ཚན་གཞན་མི་ཚུ་དང་འདྲ་མཉམ་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཏེ་ཉིན་གྲངས་གཅིག་ལྷགཔ་ཅིག་གི་རིང་ས་གནས་ཁེ་རི་དགོན་པ་དང་ན་ནང་རྒེད་འོག་ཏོག་ཀ་རི་ལས་བརྒྱུད་དེ་ཟླ་གོར་གྱི་མི་སེར་ཚུ་ལམ་འགྲུལ་འབད་དོ་ཡོདཔ་ཨིན་མས། ཤུ་མར་གྱི་རྒེད་འོག་ནང་གི་ས་གནས་ཅིག་འདི་ཟླ་གོར་ལུ་ཨིན་མས་ཟེར་ཞུ་ནི་ལགས། ད་ཟླ་གོར་གྱི་ས་གནས་འདི་འབད་བ་ཅིན་ནཱ་བུ་གཟིགས་ས་ཨིན་ལགས། ཏེ་ག་ནི་བ་ག་ཡང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་སྣུམ་འཁོར་གྱི་ལམ་ཐག་རིང་ས་འབདཝ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་ལཱ་ཁག་ཡོད་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། ནཱ་གི་མི་སེར་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ལགས། ཏེ་འབྲུ་སྣ་དགུ་གི་རིགས་ག་ར་འཚོགསཔ་མ་ཚད་ཤིང་འབྲས་ཀྱི་རིགས་མ་བཙུགསཔ་མ་ཚད་བཙུགས་ཆ་ཅིག་ག་ར་འཚོགས་ཟེར་དེ་སྦེ་བཤདཔ་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་སྣུམ་འཁོར་གྱི་ལམ་འདི་ནཱ་ལུ་ཐོན་ཚུགསཔ་འདྲ་ཅིག་འབད་བ་ཅིན་ཡར་རྒྱས་གོང་འཕེལ་མགྱོགས་པ་ར་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཟླ་གོར་གྱི་གཡུས་ཚན་ཚུ་ནང་ལས་ཕར་དུས་ཚོད་ཨ་ནི་བཟུམ་ཅིག་ཁར་ཞིང་ཁ་ལུ་གེ་ཛ་དང་ཐོག་གཞན་མི་ཚུ་བཙུགས་ནི་གི་དོན་ལུ་ཨམ་སྲུ་དང་ཕོ་རྒས་ཨ་ལུ་ཚུ་གིས་ལུས་བཀལཝ་མ་ཚད་ནང་གི་ཨམ་གཙོ་ཅན་གྱི་ལས་མི་ཚུ་གིས་བཞེས་སྒོ་འབདཝ་ཨིན་མས། ད་རེས་ངེ་གི་ཞིང་ཁ་ལུ་གེ་ཛ་བཏབ་ནིའི་དོན་ལུ་ལས་མི་ཚུ་གིས་ལུས་བཀལཝ་ཨིན། ང་བཅས་ནཱ་ཟླ་གོར་ལུ་འབད་བ་ཅིན་མངམ་ར་གེ་ཛ་གི་ལཱ་འབད་དོ། ཏེ་ཞིང་ཁ་གི་ལཱ་འདི་རྩ་འགེངས་འབད་ཚུགས་པ་ཅིན་བཟའ་འཐུང་ལང་ཚུགས་པས། ཧེ་མ་དང་ཕྱདཔ་ད་འདི་ཡར་རྒྱས་འགྱོ་དོ་བཟུམ་ཅིག་ར་ཨིན་ལགས། ཏེ་ཟླ་གོར་གྱི་གཡུས་ཚན་གྱི་ས་གནས་འདི་བསིལ་དྲོད་དང་མཛེས་ཆ་ལྡན་པའི་ཁར་ཐོག་ཚུ་ཡང་ལེགས་ཤོམ་སྦེ་འཚོ་བའི་གི་ས་ཁོངས་ཨིནམ་ལས་དེ་ཁར་གྱི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་གེ་ཛ་དང་ཤིང་འབྲས་ལུ་གཙོ་བོ་བཏོན་ཏེ་འབད་བའི་ཁར་ཟླ་གོར་གྱི་གཡུས་སྒོ་ཚུ་ནང་ལས་ཕར་དངུལ་ཐོག་གི་རིགས་ཚལ་ལུ་ཚུ་དང་ཤིང་འབྲས་ཀྱི་རིགས་ག་ནི་ལེགས་ཤོམ་གྱི་ཐོན་ཁུངས་ཡོདཔ་ཨིན་མས། ཏེ་དེ་འབདཝ་ད་ལུ་སྐྱེལ་འདྲེན་འབད་ནི་གི་དོན་ལུ་འཁོར་ལམ་མེདཔ་ལས་བརྟེན་ཚོང་འབྲེལ་འཐབ་ས་གི་ས་ཁོངས་ཐག་རིང་ནི་དེ་གིས་འོང་འབབ་བཟོ་མ་ཚུགསཔ་ལས་ས་གནས་དེ་ནང་ར་མེདཔ་ཐལ་ཏེ་མི་སེར་ཚུ་གིས་ལཱ་འབད་བའི་གི་གྲུབ་འབྲས་འདི་འཕྲོ་བརླག་འགྱོ་དོ་ཡོདཔ་ཨིན་མས། མང་ཤོས་ར་ཚལ་ལུ། དེ་ལས་ཨ་ནི་བ་དམ་རྩི། དེ་ལས་རྒུན་ཆ་ཡང་འཚོ་བས་ལགས། དེ་ལས་ཀེ་བ་ངམ་ཡང་འཚོ་བས་ལགས། དེ་ལས་ཨ་ད་ག་ཅི་ལོ་ཀེ་བ་ཨ་ནི་ཤིང་གི་ཀེ་བ་ཅིག་འདི་ཡང་གནམ་མེད་ས་མེད་འཚོ་བས་ལགས། ཀེ་བ་འདི་ད་ནཱ་ས་ཁ་ལུ་མ་འཚོ་ཟེར་ག་ནི་མིན་འདུག་ལགས། ང་བཅས་ནཱ་ལུ་ལགས། ཨ་ནི་བཏབ་ས་ཅིག་སྦེ་པུ་ར་འཚོ་བས་ལགས། མ་པ་བཙུགས་ས་ས་གོ་མེད་ནི་འདི་གིས་ཨ་ཙི་ཅིག་ཨ་ནི་གི་དཀའ་ངལ་བྱུང་པས་ལགས། འཚོ་ནི་འདི་པུ་ར་ས་ཆ་ར་ང་བཅས་ནཱ་ཚལ་ལུ་དང་ཨ་ནི་འདི་ཚུ་གནམ་མེད་ས་མེད་ལེགས་ཤོམ་ཐོན་མས་ལགས། རང་ཡང་ལེགས་ཤོམ་ཐོན་མས་ལགས། ཁུ་ཆ་འདི་འབག་མི་ཐེག་པས། ཚེམ་ས་ཡང་འཚོ་མས། ག་ནི་ཡང་འཚོ་མས། འཚོ་ནི་འདི། ཏེ་ཨ་ནི་གིས་ཨ་ཙི་ཅིག་དཀའ་ངལ་ནོ་མེན་ག་ཨ་ནི་ང་བཅས་རྒན་ཤོས་འདི་ཚུ་འདི་ལམ་འགྱོཝ་ད་འགྱོ་མི་ཚུགས་པས། རྒུན་ཆ་ཡང་འཚོ་མས། བྲམ་སི་ཨམ་ཅུ་ཀུ་ལི་ག་ནི་ཡང་ཐོན་མས། ང་བཅས་ཨི་ཁར་ཐོན་མི་འདི། འདི་བཙོང་ནི་འདི་མེན་པ་མེད་པ་ལམ་མེད་པ། ཏེ་བརྐོ་ཁ་བརྐོ་མི་འདི་བརྐོ། བཟའ་མི་འདི་བཟའ། བཟའ་ཚུགས་པ་ཅིན་ཨ་ནེ་སྦེ་ར་འགྱོ་མས། ཡར་རྒྱས་མ་འགྱོ་མི་འདི་ཨ་ནི་ང་བཅས་ཨི་ཁ་ལུ་ཨ་ནི་གིས་མི་འགྱོ། ཏེ་ཟླ་གོར་གྱི་མི་སེར་ཚུ་གི་དོན་ལུ་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཆུང་བ་ཅིག་གཞི་བཙུགས་འབད་དེ་ཡོདཔ་ལས་ཨ་ལུ་ཆུང་ཀུ་ཚུ་ལཱ་ཁག་སྦེ་ལམ་ཐག་རིང་སར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་ཡོན་ཏན་ཐོབ་སྟེ་ཧེ་མ་དང་ཕྱདཔ་ད་ལེ་ཤ་གིས་སྟབས་བདེ་རུང་ འཁོར་ལམ་དང་གསོ་བའི་སྨན་ཁང་ཆུང་བ་ཅིག་ཡང་ཟླ་སྒོར་གྱི་མི་སེར་ཚུ་གི་དོན་ལུ་མེདཔ་ལས་ཧང་འཐོམ་གྱི་རྐྱེན་ངན་རེ་བྱུང་བའི་སྐབས་མི་ལུ་ཤི་རྐྱེན་དང་གསོ་བ་དང་འབྲེལ་བའི་དཀའ་ངལ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། སྨན་ཁང་ཅིག་ནཱ་ཡོད་པ་ཅིན་ག་ནི་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་སྨན་ཁང་ཅིག་སྦོ་ལོགས་ཁར་འབད་བ་ཅིན་ཨང་རྒས་ཨ་རྒས་འདི་ཚུ་འབད་རུང་ཏེ་འགྱོ་ཚུགས་པས་ལགས། ཁོ་ར་ཆ་འགྱོ་མ་ཚུགས་རུང་ང་བཅས་ལག་པར་བཤེད་དེ་ཏེ་སྦོ་ལོགས་ཁར་ཡོད་པ་ཅིན་བསྐྱལ་ཏེ་གི་སྦེ་ཨ་ནི་སྦེ་འདུག་ལགས། ཏེ་ཐག་རིང་ནི་འདི་གིས་ཨ་ནི་ཨ་རྒས་ཨང་རྒས་འདི་ཚུ་འདི་ནཱ་ར་ཤུལ་མི་འདི་ལགས། ཉམ་ཐག་འདི་ཡིབ་ཅིག་ལས་ཏེ་ཉམ་ཐག་འདི་ཏེ་མི་ཆ་མེད་པར་སྐྱེ་བ་ལུ་ལ་ལུ་ཏེ་ཨ་ནི་སྦེ་ཏེ་མང་ཤོས་ར་ཨ་ནི་སྦེ་ཤི་མས་ལགས། སྨན་ཁང་སྦོ་ལོགས་ཁར་མེད་པ་ལགས། ཏེ་སྐབས་སྐབས་ཏེ་མར་ལས་ཁབ་རྐྱབ་པ་རེ་ཨ་ནི་སྦེ་ཧེ་མས། ཨ་ནི་འདི་རང་ན་བའི་སྒང་ལས་ཏེ་ཨ་ནི་སྦེ་ཏེ་སྟབས་ཏེ་ཨ་ནི་སྦེ་ཚུགས་པ་ཅིན་ཏེ་ཨིན་པས། ཏེ་མང་ཤོས་ར་ཏེ་ཨ་ནི་སྦེ་ཤུལ་མི་འདི་ལགས། ནཱ་ལུ་ཐག་རིང་ནི་འདི་གིས་ཏེ་ཨ་ནི་ཉམ་ཐག་འདི་ར་ཤུལ་མི་འདི་ལགས་ཨ་ནི། ཏེ་ཟླ་སྒོར་ལས་ཨཔ་སྐལ་བཟང་དང་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་འབྲུག་གཞུང་དང་མི་དབང་ཡབ་སྲས་གཉིས་ཀྱི་སྐུ་དྲིན་ལས་བརྟེན་ཧེ་མ་དང་ཕྱད་པའི་སྐབས་བརྒྱ་ཆ་ལས་50་དེ་ཅིག་ཡར་རྒྱས་འགྱོ་སྟེ་ཡོདཔ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་གཞུང་ལུ་བཀའ་དྲིན་ཆེ་ཟེར་ཞུ་བའི་ཁར་ཟླ་སྒོར་གྱི་ས་གནས་དང་འཁྲིལཝ་ད་མི་སེར་སོ་ནམ་པ་ཚུ་གི་ས་ཞིང་ལས་བརྟེན་འོང་འབབ་བཟོ་ནི་གི་མཐུན་རྐྱེན་ཡོདཔ་ལས་འབྲུག་གཞུང་གི་འཆར་དངུལ་དང་བསྟུན་མགྱོགས་པ་ར་འཁོར་ལམ་ཅིག་བཏོན་གནང་ཐབས་ཡོད་པ་ཅིན་ཁོང་ར་མི་སེར་ཚུ་གི་ས་ཞིང་ལས་བརྟེན་འབབ་ཁུངས་བཟོ་ཚུགས་པའི་གི་རེ་བ་བསྐྱེད་དེ་ཡོདཔ་ཨིན་མས། ཨིན་འབྲུ་སྣ་དགུ་པོ་ཚོ་ན་ཤིང་འབྲས་སྣ་ཚོགས་ཧང་རང་ཁོ་མིན་ལེ་སི་ས་ག་བ་དམ་ཧང་རང་ཚོ་ན་ལགས། ཉེ་བོ་ཉ་དེ་གི་ཨིན་མོམ་སིག་བུ་ཧང་རང་ཚོ་ན་ཉེ་བོ་ཐ་དེ་གི་ཨོམ་བང་བུན་ཙོང་ཉེ་ལ་ཨ་ལེ་ཁྱི་ན་སག་བུ་ཉེ་ལ་ངོ་ཁན་མ་ལགས། མ་པ་རང་ག་ལམ་ཐུར་མ་དེ་གི་དཀའ་ངལ་རང་ཤུགས་ཆེ་ལུ་ར་ཨའི་ཐ་ཟུར་ཁ་ཨོམ་ཟླ་སྒོར་ཁ། འབྲུ་སྣ་དགུ་གི་རིགས་ག་ནི་ཡང་ཚོགསཔ་ཨིན། དེ་མ་ཚད་ཤིང་འབྲས་ཀྱི་རིགས་ཡང་ག་ནི་ཡང་ཚོགས་བཏུབ་པས་ཟེར་ཞུ་ནི། ཚོད་བསྲེ་རང་གིས་ལཱ་འབད་ཚུགས་པ་ཅིན་ལེགས་ཤོམ་སྦེ་ར་ཚོགས་བཏུབ་པས། དེ་འབདཝ་ད་ལུ་ང་བཅས་ནཱ་ལས་རྒྱལ་ཐོག་ཁར་འབག་སྟེ་འཁོར་ལམ་ཡོད་ས་ཁྱི་ནང་དང་ཚུན་ཚོད་བསྐྱལ་རུང་མི་གིས་ཉོ་མི་མིན་འདུག། ཚལ་ལུ་འབད་བ་ཅིན་ཁག་འབག་ཚུ་གིས་ཨ་ཙི་རེ་གཡུས་ཁ་ལས་ཉོ་འབགཔ་ཨིན་མས། ང་བཅས་ཟླ་སྒོར་ལུ་ཡར་རྒྱས་མ་འགྱོ་མི་འདི་འཁོར་ལམ་མེད་པར་མི་འགྱོ་ཟེར་ཞུ་ནི། ཏེ་མ་གཞི་ཧེ་མ་དང་ཕྱདཔ་ད་འདི་མི་དབང་མངའ་ཞབས་ཀྱི་སྐུ་དྲིན་ལས་བརྟེན་ལེ་ཤ་གི་ཡར་རྒྱས་སོང་ཡི། ད་ལས་ཕར་འཁོར་ལམ་ཅིག་ཁག་ཆེ། གཞུང་གིས་ཡང་འཆར་དངུལ་ལ་འཁྲིལ་ཏེ་གྲོགས་རམ་གནང་པ་ཅིན་འགན་ཁུར་གཞུང་རྐྱངམ་ཅིག་ལུ་བཀལ་བཞག་ནི་མེན་པར་ང་བཅས་མི་སེར་ལུ་ཕན་པའི་གི་ལཱ་ཨིནམ་ལས་ང་བཅས་ར་མི་སེར་ཚུ་གིས་ཡང་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར་ཞུ་ནི་ལགས། ཏིག་ཏང་རེ་ཏེ་ནི་མར་བབ་རང་ལ་གཞུང་གིས་གནང་ལགས། ག་ལམ་དེ་འཆར་གཞི་ནང་གནང་མ་ག་ལས་ལུ་རང་རང་ཨ་ལི་ཁེ་ལ་ནི་ཨུམ་རང་ཨིན་མ་ཨ་ནི་ལ་གཞུང་ནང་མི་སེར་བར་ཁ་ག་དང་ཏུ་ལི་མར་བི་ལ་མེན་མ་ཨ་ནི་ཞུ་ལི་ཁེ་ལ་ལགས། ག་ལམ་ཐུར་གྱི་དཀའ་ངལ་ཅ་ཨ་ད་བྲ་ལ་ཧང་རང་ཐུར་མ་ལགས། ཏེ་ད་རིས་ནངས་པ་འཛམ་གླིང་དུས་ཀྱི་བཅུད་འགྱུར་དང་འཁྲིལཝ་ད་ཡར་རྒྱས་ཀྱི་རྩ་བ་གཅིག་འདི་འཁོར་ལམ་དང་གློག་མེ་དགོཔ་འདི་མེད་ཐབས་མེདཔ་ཅིག་ཨིན་མས། ཏེ་ཤུ་མར་རྒེད་འོག་གི་གཡུས་ཚན་མང་ཤོས་ཅིག་ནང་ལས་ཕར་མི་སེར་ལུ་དགོས་མཁོ་ཆེ་བའི་གི་མཐུན་རྐྱེན་འཁོར་ལམ་དང་གློག་མེ་གཡུས་སྒོ་མང་ཤོས་ཅིག་ནང་ལུ་གཞུང་གིས་གཞི་བཙུགས་གནང་སྟེ་ཕན་སྦོམ་སྦེ་ར་ཐོགས་ཏེ་ཡོད་རུང་ཟླ་སྒོར་ཚོགས་པ་ཁའུ་གཅིག་གི་ཁྱིམ་གུང་གྲངས་70་ལྷགཔ་ཅིག་གི་མི་སེར་ཚུ་ལུ་ད་རིས་ནངས་པ་ཡང་འཁོར་ལམ་དང་གློག་མེ་མེདཔ་ཨིན་མས། ཏེ་གློག་མེ་འདི་ཧ་ལམ་ལོ་གཅིག་གི་ནང་འཁོད་ར་ལྷོད་ནི་གི་འཆར་གཞི་ཚུ་ཡོདཔ་ལས་ཟླ་སྒོར་གྱི་མི་སེར་ཚུ་ལུ་སེམས་དགའ་སྟེ་ཡོདཔ་མ་ཚད་འཁོར་ལམ་ཡང་མགྱོགས་པ་ར་སེལ་གནང་འོང་མནོ་བའི་གི་རེ་བ་བསྐྱེད་དེ་སྡོད་པའི་ཁར་ཤུ་མར་རྒེད་འོག་གི་གཡུས་ཚན་མང་ཤོས་ཅིག་ནང་ལས་ཕར་དཀའ་ངལ་ཆེ་ཤོས་ར་འཐུང་ཆུ་ལངམ་མེད་པའི་གི་སྐྱིད་སྡུག་ཡོདཔ་ལས་དེ་ཡང་གཞུང་གི་འཆར་དངུལ་དང་འཁྲིལ་ཏེ་མི་སེར་ཚུ་ལུ་འཐུང་ཆུ་གི་དཀའ་ངལ་སེལ་གནང་མི་གི་རེ་བ་ཡོདཔ་མ་ཚད་གཞན་འཁོར་ལམ་ལྷོད་དེ་མེད་པའི་གི་གཡུས་སྒོ་ཚུ་ནང་ལས་ཕར་འཁོར་ལམ་གྱི་སྐྱིད་སྡུག་ཐོབ་སྟེ་ཤུ་མར་གྱི་མི་སེར་ཚུ་རྫོང་ཁག་གཞན་ཁག་གི་མི་སེར་དང་འདྲ་མཉམ་སྦེ་ཡར་རྒྱས་འགྱོ་ཚུགས་པའི་གི་རེ་སྨོན་ཡོདཔ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8་པའི་སྤྱི་ཚེས་14་གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བར་བསྐྱར་དཔྱད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728120ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrab.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་7776520དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1712337ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70་དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་འདི་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་པེ་ཏྲོ་གི་སྐུ་བཟང་པོ་ཟེར་ཞུ་གེ། ད་གནས་ཚུལ་གཙོ་དོན། གནམ་གཤིས་འགྱུར་བ་ལས་བརྟེན་ཏེ་ཆུ་དང་འབྲེལ་བའི་གི་རྐྱེན་ངན་བྱུང་དོ་ཡོད་མི་ཚུ་མར་ཕབ་འབད་ནི་གི་དོན་ལུ་གཞུང་གིས་གནམ་གཤིས་དང་མཐུན་པའི་གི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གནམ་གཤིས་འགྱུར་བ་ལས་བརྟེན་ཏེ་འབྲུག་ལུ་འཐུང་ཆུ་བཀྲམ་སྤེལ་དང་སོ་ནམ་ཞིང་ལཱ་དེ་ལས་གློག་མེ་འཕྲུལ་ཁང་ཚུ་ལུ་ཉེན་ཁ་བྱུང་དོ་ཡོདཔ་མ་ཚད་ཆུ་རུད་དང་ཁེགས་མཚོ་ཚུ་འབད་འོང་ནི་གི་ཉེན་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་ཆུའི་ལས་སྡེ་ལུ་རྒྱབ་སྐྱོར་འབད་ནི་གི་དོན་ལུ་གནམ་གཤིས་དང་མཐུན་པའི་གི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ནུག། ཏེ་ཁ་ཙ་ཕྱི་རུ་སྒོ་འབྱེད་འབད་མི་འཆར་གཞི་དེ་གིས་རྒྱལ་ཁབ་ནང་ལུ་ཆུ་དེ་ལོ་ངོ་བཅུ་ཕྲག་ལས་བཅད་དེ་ཉེན་སྲུང་འབད་ཚུགས་པའི་གི་རེ་བ་ཡོདཔ་མ་ཚད་ཆུ་ཉམས་སྲུང་འབད་ནི་གི་དོན་ལུ་ཟད་འགྲོ་ག་དེ་ཅིག་གནས་ནི་ཨིན་ན་བལྟ་ཚུགས་ནི་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་འདི་ནང་མི་ག་ར་ལུ་ཕན་ཐོགས་ཚུགས་པའི་ལས་སྣ་ཁག་187ཡོདཔ་ཨིན་མས། འདི་ཚུ་གི་གྲས་ཁར་འཐུང་ཆུ་དང་སོ་ནམ་ཞིང་ཆུ་དེ་ལས་ཆུ་རུད་བཀག་ཐབས་དང་ཁེགས་མཚོ་ཚུ་ནང་ལས་ཆུ་རུད་ཀྱི་ཉེན་སྲུང་དེ་བཟུམ་སྦེ་གློག་མེ་འཕྲུལ་ཁང་ཉེན་སྲུང་འབད་ནི་ཚུ་ཚུད་ཡོདཔ་ཨིན་མས། གནམ་གཤིས་འགྱུར་བ་ལུ་བརྟེན་ཞིནམ་ལས་ང་བཅས་ཀྱི་ཆུ་གི་གནས་སྟངས་བལྟ་བ་ཅིན་ཏེ་ད་ལྟོ་གི་མ་འོངས་པ་ད་ལོ་10གྱི་ཤུལ་ལས་འབད་རུང་འདྲ། ལོ་20གི་ཤུལ་ལས་འབད་རུང་ལོ་50གི་ཤུལ་ལས་འབད་རུང་འདྲ། ད་ཏེ་ང་བཅས་ཆུ་གི་དཀའ་ངལ་འདི་སྦོམ་ཅིག་འབྱུང་ནི་བཟུམ་ཅིག་འདུག། ཨ་ནི་འབད་ཞིནམ་ལས་ད་ང་བཅས་སླབ་དོ་བཟུམ་སྦེ་ནད་མ་འོང་ཅི་ལོ་ནད་མ་འོང་གི་ཧེ་མ་རིམ་གྲོ་ལོ་ཆུ་མ་འོང་ངོ་མ་ཆུ་མ་འོང་མི་ཧེ་མ་ཡུར་བ་ལོ་སླབ་དོ་བཟུམ་སྦེ་ད་ལྟོ་ལས་ང་བཅས་ནཱ་བཟོ་དགོ་མི་འདི་བཀག་ཐབས་ཨིན་ཞུ་ནི་སྦེ་ལགས། ཨ་ནི་འབད་ཞིནམ་ལས་ཤུལ་ལས་མ་འོངས་པ་ལུ་ང་བཅས་ཆུ་གི་སྟབས་མ་བདེཝ་མ་འབྱུང་ནི་གི་དོན་ལས་ཡོད་མི་འདི་ག་དེམ་ཅིག་བདག་འཛིན་འབད་ན་དེ་ལས་ཕར་མ་ཚད་ཏེ་བདག་འཛིན་འབད་མ་ཚད་ད་རུང་ཨ་ནཱ་ལས་ཁ་ཐུག་ལས་ང་བཅས་ཀྱི་ད་ཅི་ལོ་རྒྱུ་ནོར་གྱི་གནས་སྐབས་ག་དེ་སྦེ་བཟོ་ཚུགས་ག་ད་ཨ་ནི་ད་ཅི་ང་བཅས་ད་ལྟོ་ནཱ་པར་རྐྱབ་མི་འདི་ཨ་ནི་ཨིན་ཞུ་ནི་སྦེ་ལགས། ཏེ་འཆར་གཞི་དང་འཁྲིལཝ་ད་ཐབས་ལམ་འདི་ཚུ་ཤུལ་མའི་ལོ་15དང་20གི་ནང་འཁོད་ལག་ལེན་འཐབ་ནི་གི་དོན་ལུ་མ་དངུལ་ཡུ་ཨེསི་ཌོ་ལར་ས་ཡ་850དེ་ཅིག་དགོཔ་འོང་ཟེར་ཨིན་མས། དེ་གིས་སྦེ་གཞུང་གིས་མ་དངུལ་འདི་རྒྱལ་སྤྱི་དང་ནང་འཁོད་ཀྱི་གནམ་གཤིས་མ་དངུལ་གོང་འཕེལ་མཉམ་འབྲེལ་པ་དང་སྒེར་གྱི་ལས་སྡེ་དེ་ལས་གཞན་ཁ་ལས་བསྡུ་ལེན་འབད་ནི་གི་རེ་བ་འདུག། ཏེ་འཆར་གཞི་འདི་གིས་ལཱ་ཚུ་ག་ར་སྟབས་གཅིག་ཁར་མེན་པར་ཁག་ཆེ་ཧིང་དང་འཁྲིལ་ཏེ་འབད་ནི་ཨིན་མས། དེ་བཟུམ་ལག་ལེན་འཐབ་ད་གཙོ་བོ་ར་ང་བཅས་མ་དངུལ་དགོ་པས་ལགས། མ་དངུལ་དགོཔ་ད་ཏེ་མ་དངུལ་གྱི་འབདཝ་ད་ཡང་ཅིན་པབ་ལིཀ་ལས་འཐོན་དགོ་པས། པབ་ལིཀ་རི་སོར་སེས་ལགས། ཨིང་སྐད་ནང་འབད་བ་ཅིན་ཡང་ཅིན་ང་བཅས་སྒེར་ནང་ལས་ལེན་དགོ་པས། ཡང་ཅིན་གཅིག་ཁར་ཁོང་ལུ་བསྡོམས་སྦེ་ང་བཅས་བླེན་ཌེཌ་ཕའི་ནེནསི་འབད་དགོ་པས། ཨ་ནི་བཟུམ་འབདཝ་ད་སོ་ཨ་ནི་བཟུམ་བཟོཝ་ད་ཏེ་ང་རང་གི་ཌོག་ཨ་ནི་བཟོ་མི་འདི་ཏེ་ཕར་ལུ་བྱིནམ་ད་ཏེ་ཕར་གྱི་མི་ཚུ་ཡང་བལྟཝ་ད་ཧ་གོཝ་ཅིག་སྦེ་དེ་ལས་ཏེ་ཁོང་གིས་བལྟཝ་ཅིག་ར་ཏེ་ཨ་ནི་བཟུམ་ཆ་རོགས་འབད་ཚུགསཔ་བཟོ་དགོཔ་ཁག་ཆེ་བས་ལགས། ཨ་ནི་འབད་ཞིནམ་ད་ད་ལྟོ་ང་བཅས་བཟོ་དགོ་མི་འདི་འདི་ག་ར་ཨེག་ཊི་བི་ཊི་འདི་གཅིག་ཁར་བསྡོམས་ཞིནམ་ལས་ཏེ་ང་བཅས་ཀྱིས་བཟོཝ་ད་ད་ལྟོ་གི་ལོ་གཅིག་དང་གཉིས་ཀྱི་མེན་པར་ལོ་5 ལོ་10 ལོ་15 ལོ་20འབད་བ་ཅིན་ག་དེ་སྦེ་བཟུམ་སྦེ་ད་ང་བཅས་ཨ་ནི་སྦེ་བཟོ་བཟོཝ་ཨིན་ཞུ་ནི་སྦེ་ལགས། དེ་ཡང་སྤྱིར་བཏང་མི་སེར་ཚུ་ལུ་འཐུང་ཆུ་དང་ཞིང་ཆུ་བློ་གཏད་ཚུགསཔ་སྦེ་ཐོབ་ནི་དང་ཆུ་རུད་ལས་བརྟེན་ཆུ་མཇུག་ལས་མར་སྡོད་མི་ཚུ་ཉེན་སྲུང་ཡོདཔ་སྦེ་བཟོ་ནི་དེ་ལས་ཁེགས་མཚོ་ཚུ་ལུ་བརྟེན་མི་སྡེ་དང་གློག་མེ་འཕྲུལ་ཁང་ཚུ་ཆུ་རུད་ཉམས་སྲུང་གི་ཐབས་ལམ་ཚུ་སྟོན་ནི་སྦེ་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་འདི་རྒྱལ་ཡོངས་བདག་དབང་དང་མཉམ་འབྲེལ་ཐོག་ལས་ལག་ལེན་འཐབ་ནི་གི་དོན་ལུ་ལས་སྡེ་13དང་འབྲེལ་བ་འཐབ་སྟེ་བཟོ་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་འཆར་གཞི་འདི་གིས་མཉམ་འབྲེལ་སྒྲིང་སྒྲི་བཟོ་ནི་དང་མ་དངུལ་འཚོལ་ནི་གི་དོན་ལུ་འཆར་གཞི་འདི་ཤུལ་མའི་གནམ་གཤིས་འགྱུར་བའི་ཞལ་འཛོམས་བརྩིས་ཏེ་རྒྱལ་སྤྱི་དང་ལུང་ཕྱོགས་ཚུ་ནང་ལས་ཕར་གསལ་ཞུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་འཁོད་ཀྱི་རྫོང་གཞིས་དང་ལྷ་ཁང་དགོན་སྡེ་དེ་ལས་ཁྱིམ་ཚུ་ནང་ལས་ཕར་སྤོས་ཕུལ་ནི་གི་སྲོལ་འདི་དུས་དང་ཕུ་ལས་ར་ཡོདཔ་ཨིན་མས། ཨིན་རུང་སྤོས་བཟོ་ནི་གི་དོན་ལུ་ཧེ་མ་བཟུམ་སྦེ་ད་རེས་ནངས་པ་སྔོ་ཤིང་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ལུ་སྤོས་བཟོ་མི་ཅིག་གིས་ལོ་ངོ་བཅུ་ཕྲག་གཉིས་དེ་ཅིག་དཀའཝ་སྤྱད་དེ་སྦེ་སྔོ་ཤིང་ཧེ་མ་ལས་བཙུགས་ཏེ་ཡོདཔ་ལས་ད་རེས་དེ་གིས་ཁོ་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཕང་ཡུལ་རྒེད་འོག་ནང་ཀུང་ཅི་ཕང་ཡུལ་གྱི་སྤྱི་འོག་ནང་ལས་སྐྱེས་ལོ་49ལང་མི་ཚེ་རིང་གིས་སྤྱི་ལོ་2008ལུ་ས་གཞི་ཨེ་ཀར་11ནང་ལུ་ཙན་དན་ཤིང་11000ལྷགཔ་ཅིག་བཙུགས་ཡོདཔ་ཨིན་མས། དེ་གིས་སྦེ་ད་རེས་སྤོས་བཟོ་ནི་གི་དོན་ལུ་རྒྱུ་ཆ་གཙོ་བོ་ཙན་དན་ཤིང་འདི་ནམ་ར་དགོ་རུང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཁོ་གི་ཚོང་ལཱ་འདི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཧེ་མའི་ལོ་མང་རབས་ཅིག་གི་རིང་ལུ་རྒྱུ་ཆ་འདི་ཚུ་ཐོབ་ཚུགས་པར་ལཱ་ཁག་བཏང་ཡི་ཟེར་ཨིནམ་ད་དེ་ཡང་སྤོས་བཟོ་ནི་གི་རྒྱུ་ཆ་ཚུ་ས་གནས་གཞན་ཁར་ལམ་ཐག་རིང་ས་ལས་ཕར་འཚོལ་བར་འགྱོ་དགོཔ་ལས་ཟད་འགྲོ་ཡང་སྦོམ་སྦེ་ར་གནསཔ་མས་ཟེར་བཤད་ཅི། དེ་དང་གཅིག་ཁར་ནགས་ཚལ་གྱི་ཁྲིམས་ལུགས་ནང་ལུ་ཙན་དན་ཤིང་ཚུ་བཏོག་འབག་མ་ཆོགཔ་སྦེ་ཡོདཔ་ལས་རང་བཞིན་གྱིས་སྐམ་སྟེ་ས་ཁར་བུད་མི་ཚུ་རྐྱངམ་ཅིག་འཐུ་འབག་ཆོག་ཟེར་ཨིན་མས། ད་ག་ར་གིས་མ་མཁྱེནམ་མེད་པ་སྨོ་ལགས། ད་ང་བཅས་ར་ཏེ་ལ་ཡ་གླིང་བཞི་བཟུམ་དང་ཏེ་དེ་དང་འདྲཝ་སྦེ་ང་བཅས་ར་གསེར་ཕུག་ཏེ་དེ་ལས་ཡར་བལ་གླང་འདྲ་ལས་བསྡུ་ལེན་འབད་དགོ་པ་ཅིན་ཏེ་དང་པ་ཅིག་ལུ་ཏེ་ད་ལམ་ཐག་རིང་ས་ལས་བསྡུ་ལེན་འབད། དེ་ལས་ནི་ཁ་ལུ་ཏེ་ག་རི་གི་ཏེ་དེ་ལས་གླ་ཆ་འདི་ཚུ་སྤྲོད་སྦེ་འབད་བའི་སྒང་ལས་ཏེ་འདི་ནང་ལུ་ཟད་འགྲོ་འདི་ཚུ་ཏེ་ཐེབས་འགྱོཝ་མས་ཟེར་ཞུ་དགོ་མི་འདི་ཏེ་ཨ་ནི་ལགས། ཏེ་དེ་ལས་ང་བཅས་ར་ཏེ་ནཱ་ས་གོ་གི་ལཱ་འབད་ས་གི་ས་གོ་གི་མཐའ་འཁོར་ནང་ར་ཏེ་ས་ཞིང་འདི་ཚུ་བཙུགས་སྦེ་འབད་ཏེ་དེ་ལས་ཁེ་ཕན་འདུག་ཟེར་དགོ་མི་འདི་ཏེ་ཨ་ནི་ཚུ་གི་ཏེ་འགྲོ་སོང་གནམ་མེད་ས་མེད་བཏང་དགོཔ་མིན་འདུག་པ་ལགས། ཚེ་རིང་གིས་སླབ་མི་ནང་ད་རེས་ཙན་དན་ཤིང་ཚུ་ཟད་འགྲོ་བཏང་མ་དགོ་པར་འཇམ་ཏོང་ཏོ་སྦེ་ཐོབ་ཚུགས་པའི་ཁར་ ཙན་དན་ཤིང་འདི་ལོ་གསུམ་དེ་ཅིག་ལཱ་འབད་བའི་ཤུལ་ཕོརཔ་རྐྱབ་མས་ཟེར་ཨིན་མས། ཏེ་སྤོས་བཟོ་ནི་གི་དོན་ལུ་ཙན་དན་གྱི་ཤིང་དང་དར་མ་གཉིས་ཆ་ར་ལག་ལེན་འཐབ་ཨིན་མས། ཏེ་ད་རུང་ཁོ་གིས་ཁོ་རའི་ཐོན་སྐྱེད་ཚུ་མང་ཤོས་ཅིག་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་སྟེ་ལོ་ལྟར་བཞིན་དུ་ཁེབ་ས་དངུལ་ཀྲམ་འབུམ་གསུམ་དེ་ཅིག་བཟོ་དོ་ཟེར་བཤད་ཅི། ཨིན་རུང་སྤོས་ཀྱི་ཚོང་འབྲེལ་འདི་ཡར་དྲག་འགྱོ་བའི་སྒང་ལས་ཚོང་འབྲེལ་གྱི་གནས་སྟངས་ཡང་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཟེར་ཨིན་མས། ལོ་གཅིག་བ་ལོ་གཅིག་ང་བཅས་ར་ཏེ་ད་སངས་རྒྱས་ལཱ་འབད་མི་འདི་མང་སུ་མང་སུ་ཐོན། ཏེ་དེ་ལས་འདི་དང་ར་འདྲཝ་སྦེ་ཏེ་དེ་ལས་ང་བཅས་ར་ཏེ་སྤོས་ཁང་གི་ཏེ་ཕྱག་ལཱ་མཛད་མི་ཏེ་ལོ་གཅིག་བ་ལོ་གཅིག་མང་སུ་མང་སུ་ཐོན་སྦེ་འབད་བའི་སྒང་ལས་ཏེ་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་སྦེ་ཏེ་ད་འདི་ནང་ལས་ཕར་ལུ་བཙོང་མི་འདི་མང་སུ་བསྡུ་ལེན་འབད་མི་འདི་མང་སུ་སྦེ་འགྱོ། ཏེ་དེ་ལས་ཏེ་ཡར་ལས་ཐོན་སྐྱེད་འདི་ཚད་ཅིག་ལས་བརྒལ་ཐོན་ནི་མེད་པར་འབད་བའི་སྒང་ལས་ཏེ་ལོག་ཏེ་བསྟུད་མ་བསྟུད་མ་འགྱོ་བའི་སྒང་ལས་ཏེ་དེ་ལས་བསྡུ་ལེན་འབད་ནི་ནང་ཨ་ཙི་ལཱ་ཁག་རྐྱབ་ནི་བཟུམ་ཏེ་དེ་ལས་གྲུབ་འབྲས་རེ་ཏེ་ཉམས་འགྱོ་ནི་བཟུམ་སྦེ་ཏེ་ཨ་ནི་བཟུམ་གྱི་ཏེ་ང་ར་ལུ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཚེ་རིང་གིས་ལཱ་འབད་མི་འདི་གིས་ནགས་ཚལ་ཉམས་སྲུང་འབད་ཚུགས་པའི་ཁར་ཚོང་འབྲེལ་འདི་ཡུན་བརྟན་སྦེ་འཐབ་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ནཱ་བསང་རྫས་ཁང་གི་འཛིན་སྐྱོང་པ་གིས་སླབ་དོ་བཟུམ་འབད་བ་ཅིན་ཏེ་ད་བསང་རྫས་འཕྲུལ་ཁང་འདི་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ངོ་གཉིས་དེ་ཅིག་གི་ཧེ་མ་འབད་བ་ཅིན་ཏེ་ད་ནཱ་རྒེད་འོག་གི་མི་སེར་ཆ་ཁྱབ་ཡང་ཏེ་བསང་རྫས་འཕྲུལ་ཁང་འདི་ནང་ལུ་ལཱ་འབད་དེ་གིས་སྦེ་དངུལ་གྱི་འོང་འབབ་ཚུ་འབོར་ཆེ་ཏོག་ཏོ་སྦེ་ར་བཟོ་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ཏེ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་ད་རེས་ཏེ་ད་གཡུས་ཁ་ལས་ལཱ་འབད་མི་ཚུ་མེད་མི་འདི་ཡང་ཏེ་ཁོང་ར་གཡུས་ཁ་ལས་ཕར་ཞིང་ཆུ་ལྷོད་པའི་གི་ཤུལ་ལུ་ཏེ་ཁོང་ར་སོ་ནམ་གྱི་ལཱ་ལུ་གཙོ་བོ་བཏོན་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་མེད་ཟེར་བཤདཔ་ཨིན་པས། ཨིན་རུང་ནཱ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་གནམ་དགུན་གྱི་སྐབས་ལུ་ཏེ་ས་གནས་ཐེམ་ཐད་ཁ་ལས་སློབ་ཕྲུག་ཨ་ལོ་ཚུ་ཏེ་ནཱ་འབོ་ཞིནམ་ད་ཏེ་བསང་སྒམ་རྐྱབ་ནི་གི་ལཱ་ཚུ་སྤྲོད་དེ་གིས་སྦེ་ཏེ་དངུལ་གྱི་འོང་འབབ་བཟོ་ནི་གི་དོན་ལུ་གོ་སྐབས་འདི་ཚུ་སྤྲོད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ། BOB Bhutan Premier League ནང་ལུ་ད་རེས་སྐོར་ཐེངས་11པའི་གི་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་གནས་རིམ་དང་པའི་ནང་ལུ་ན་ཧིང་རྒྱལ་ཁ་ཐོབ་མི་སྤ་རོFC ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་ལུ་ཐིམ་ཕུག་སི་ཊིFC ཡོདཔ་ད་སྡེ་ཚན་འདི་གཉིས་ཀྱི་བར་ན་ལུ་སྐུགས་གཉིས་ལས་བརྒལ་ཁྱད་པར་མེདཔ་ཨིན་མས། འགྲན་བསྡུར་འདི་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་Continental AFC Challenge League ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། སྤ་རོFC གིས་ད་རེས་རྩེད་འགྲན་ཁག་11འབད་ས་ལས་སྐུགས་28ཐོབ་སྟེ་གནས་རིམ་དང་པའི་ནང་ཚུད་དེ་འདུག། ཏེ་སྡེ་ཚན་འདི་གིས་གཟའ་ལྷགཔ་གི་ཚེ་ཐིམ་ཕུགFC ལུ་གོལ་གཉིས་བཙུགས་ཏེ་རྒྱལ་ནུག། ད་ལྟོ་ཚུན་ཚོད་སྤ་རོFC གིས་རྩེད་འགྲན་11འབད་ས་ལས་དགུ་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་ཚོད་གོལ་41བཙུགས་མི་འདི་འགྲན་བསྡུར་འདི་ནང་ལས་མཐོ་ཤོས་ཨིནམ་ད་གོལ་དགུ་ལས་མ་ཤོར་མི་འདི་ཡང་ཉུང་ཤོས་ཨིན་མས། སྤ་རོFC གིས་ད་ལྟོ་ཚུན་འགྲན་བསྡུར་འདི་ཚར་དྲུག་རྒྱལ་ཁ་ཐོབ་ཡོདཔ་ད་ཧེ་མའི་ལོ་ལྔ་གི་རིང་བྱིའུ་རྒྱལ་ས་རྒྱལ་ནུག། འདི་དང་གཅིག་ཁར་དུས་ཅི་གི་འགྲན་བསྡུར་ནང་སྤ་རོFC དང་སྐུགས་ཧ་ལམ་ཅིག་འགྲན་ཟླ་སྦེ་ར་ཐོབ་ཡོད་མི་འདི་གནས་རིམ་གཉིས་པའི་ནང་ཚུད་མི་ཐིམ་ཕུག་སི་ཊིFC ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཕུརཔ་གི་ཚེ་ལྕང་གླིང་མི་ཐང་ལུ་སྦེ་བསྟན་སྲུངFC ལས་གོལ་བདུན་དང་གཅིག་སྦེ་རྒྱལ་ཁ་ཐོབ་ནུག། ཐིམ་ཕུག་སི་ཊིFC གིས་ད་ལྟོ་ཚུན་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཉིས་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ལས་སྐུགས་26ཐོབ་སྟེ་འདུག། དེ་ལས་གནས་རིམ་གསུམ་པའི་ནང་ཊེན་སི་པོརཊ་ཡུ་ནའི་ཊེཌFC ཨིནམ་ད་སྡེ་ཚན་འདི་གིས་སྐུགས་22ཐོབ་སྟེ་ཡོདཔ་ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཟླཝ་ལུ་རྩི་རང་FC ལུ་གོལ་གཉིས་བཙུགས་ཏེ་རྒྱལ་ཁ་ཐོབ་ནུག། འདི་དང་གཅིག་ཁར་གནས་རིམ་བཞི་པའི་ནང་སྐུགས་18ཐོབ་སྟེ་ཡོད་མིARTCFC ཚུད་དེ་འདུག། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ལྔ་རྒྱལ་གསུམ་ཕམ་དེ་ལས་གསུམ་རྒྱལ་ཕམ་ཆོད་མ་ཚུགསཔ་ཨིནམ་ད་འཕྲལ་གྱི་རྩེད་འགྲན་ནང་ཨུ་རྒྱན་ཨེ་ཀ་ཌེ་མིFC ལས་རྒྱལ་ཡོདཔ་ཨིན་མས། དེ་བཟུམ་སྦེ་གནས་རིམ་ལྔ་པའི་ནང་འབྲུག་པFC ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་སྐྱེས་ལོ་20མན་ཆད་ཀྱིBFF ཨེ་ཀ་ཌེ་མི་ལས་གོལ་ལྔ་དང་གཅིག་སྦེ་རྒྱལ་ཡོདཔ་ད་ད་ལྟོ་ཚུན་ཡོངས་བསྡོམས་ལུ་གོལ་23བཙུགས་ཡོད་མི་འདི་མཐོ་ཤོས་གསུམ་པ་ཨིན་མས། དེ་ལས་གནས་རིམ་དྲུག་པའི་ནང་ཐིམ་ཕུགFC གིས་སྐུགས་13དང་གནས་རིམ་བདུན་པའི་ནངBFF ཨེ་ཀ་ཌེ་མི་གིས་སྐུགས་12། དེ་ལས་བརྒྱད་པའི་ནང་རྩི་རང་FC གིས་སྐུགས་11སྦེ་ཡོདཔ་ཨིན་མས། དེ་ལས་གནས་རིམ་དགུ་པའི་ནང་བསྟན་སྲུངFC གིས་སྐུགས་ལྔ་དང་གནས་རིམ་མཇུག་ར་ཨུ་རྒྱན་ཨེ་ཀ་ཌེ་མི་གིས་སྐུགས་བཞི་སྦེ་ཡོདཔ་ཨིན་མས། ཏེ་ད་རེས་འགྲན་བསྡུར་འདི་གི་རྩེད་འགྲན་སྐོར་ཐེངས་12པ་འདི་འགོ་བཙུགས་ནི་སྦེ་ཡོད་མི་དང་བསྟུན་གནས་རིམ་མཐོ་དྲགས་སྦེ་ཡོད་མི་སྡེ་ཚན་ཚུ་གིས་འགྲན་བསྡུར་འདི་ལས་རྒྱལ་ཁ་ཐོབ་ནི་ལུ་རྩ་འགེངས་ནི་དང་གནས་རིམ་མཇུག་ལུ་ཚུད་དེ་ཡོད་མི་ཚུ་གིས་འགྲན་བསྡུར་འདི་ལས་ཐོན་མ་འགྱོ་ཅིག་སྦེ་སྡོད་ནི་ནང་རྩ་འགེངས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གནམ་གཤིས་འགྱུར་བ་ལས་བརྟེན་ཏེ་ཆུ་དང་འབྲེལ་བའི་གི་རྐྱེན་ངན་བྱུང་དོ་ཡོད་མི་ཚུ་མར་ཕབ་འབད་ནི་གི་དོན་ལུ་གཞུང་གིས་གནམ་གཤིས་དང་མཐུན་པའི་གི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ལས་ཕར་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་6་པའི་གི་ཚེས་19་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་49་ལས་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་གྱི་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་གོང་མའི་ཞབས་སར་བཅར་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་20་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་25་ལས་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6་པའི་ཚེས་22་ལས་23་སྤྱི་ཟླ་8་པའི་སྤྱི་ཚེས་5་ལས་6་ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026་དང་2027་ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025་དང་2026་ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་འཁྱོལ་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་5་གི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་དེ་སྤྱི་ཟླ་8་པའི་སྤྱི་ཚེས་8་ཀྱི་དྲོ་པ་ཆུ་ཚོད་9་དང་སྐར་མ་30་ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70་དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་ སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་འབྲེལ་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་འབྲེལ་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1712337ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་777652ཀླད་ཀོར་8དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱུང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyelarap.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662253ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.pt ནང་ལུ་གཟིགས་ནི་དང་ཡང་ཅིན་17728180ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrab.pt ནང་ལུ་གཟིགས་ནི་དང་ཡང་ཅིན་77889658དང་17662253ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171233700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.pt ནང་ལུ་གཟིགས་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་དེ་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22 ལས་23 སྤྱི་ཟླ་བརྒྱད་པའི་སྤྱི་ཚེས་5 ལས་6 ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026 དང་2027 ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025 དང་2026 ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་ཕྱིན་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་5 གི་དྲོ་པ་ཆུ་ཚོད་8 དང་སྐར་མ་30 ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13 ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120 ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430 དང་མི་རློབས་འབད་བ་ཅིན་4500 ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཚུ་ག་རི་ཏེ་གུ་ལམ་ཤོར་ནི། ཨ་ནི་གི་ཚུ་མ་བཏུབ་བཏུབ་ཨ་ནི། ཐ་ག་ཐ་ག་རང་ཐ་ག་རི་ཤོར་ནི་ཨ་ཏི་གི་ཚུ་འཇག་ག་ཏེ་ལག་ལེན་འཐབ་མ་ཨིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་འདི་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་རྒྱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་འདི་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་རེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་20 20 ད་ཅིག་ལུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབད་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་རི་ལམ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལགས། ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་འདི་ག་རི་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྱོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003 གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008 ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏང་ཐོ་རུ་ཤུལ་ལས་ཅ་ལ་ཟེར་རི་ཁ་དཀའ་ངལ་ཧང་དག་པ་མི་ཐ་རིང་མུང་ལས་ལ་ཅ་ལ་ཐ་བོང་མ་དག་ག་ཐ་ལོ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ལགས། སྤྱང་པོ་མ་ལྷོདཔ་ག་འུ་མ་སྡུག་པ་གནམ་མེད་ས་མེད་འོ་ཉག་ནང་ག་ཅེ་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ག་ཅ་ལགས། ཧང་རང་ཨ་ནི་བུ་མི་གི་ཨ་དེ་གེ་གནམ་མེད་ས་མེད་ཡར་རྒྱས་དེབ་ག་ཅ་ལགས་འུ་ཐུ་མ་བེ་ཏེ་ལགས། མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་ལགས། ཏེ་ཁ་ར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་དབྱིངས་ཏེ་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་ཁ་ར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད། སོ་ཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། ཡུལ་ཚན་གྱི་མིང་ཨིན་མས་ལགས། དེ་འབདཝ་ད་ང་སི་ཀུལ་ནི་ཚ་ས་གོ་འདི་ཨ་ནི་སོ་ཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་ཡུལ་ཚན་འདི་ནཱ་ཡུལ་ཚན་ནི་མཁར་ཟེར་སླབ་མ་བཏུབ་ཅིག་གུ་ཏེ་ཨ་ནི་ཡུལ་ཚན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25འདི་ཚུ་ཡོད། བོང་མལ་བོང་མལ་25འདི་ཚུ་ཡོད། མཁར་ངོ་མ་ལུ་75འདི་ཚུ་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་འབར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་དགའ་ཚལ་རྫོང་ཁག་ནང་ལཱ་འབད་འབད་ལོ་ཁ་ཅིག་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10དེ་ཅིག་འགྱོ་དོ་ལགས། ནཱ་སི་ཀུལ་ནང་ཙམ་ཅིག་སྦེ། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་ཞུ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ཨ་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དོན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཅིག་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མེད་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡར་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། ཕར་ལ་ཞབས་ཕྱི་དང་ཐམས་ཅད་རང་སྐྱིད་སྡུག་ཅིག་མཉམ་པའི་གི་ད་སོ་ཡར་གྱི་བདེན་པའི་དང་དུ་དྲག་པ་ལ་གོང་མ་ད་ལྟོ་ལ་མི་ག་འོ་ད་ཕེ་མུང་མ་སྨིན་པ་ཅོ་རང་ཕུལ་ནི་འོ་ཉ་ག་རང་ཐོན་མི་གི་མ་ན་ལ་འོ་ཉ། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་དཀར་དང་ནཱ་མ་ཚོགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཆེ་ཕྲམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། མ་ཆོ་གོང་མང་ཉུང་པོ་མང་པོ་ཉུང་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལགས་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཀོ་བི་ལི་ཏེ་ཙི་ལི་ཏེ་ཉོ་བ་གོ་ཐ་མོམ་སི་ཀ་ལི་ག་བག་ད་ཟིལ་ནང་ན་ཀུ་ལ་ཨ་ཤུམ་ཏེ་ལི་ལ། ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གི་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Pra lai ali le masil tiru lo bayran yung sil ma tho lai an brai ni sana men afam te bun zap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏགས་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། ཧེ་ས་མབ་ཀ་ཨིན་རོགས་ཏེ་ཧེ་ས་བོང་ཧེན་ཆ། ཧེ་ས་མ་ལ་མེ་བོ་ས་ར་ཀུ་ཆ། ཡར་གི་ཇི་བ་གོ་མ་ག་ཅེ་གོ་མ་ཚོ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཐེ་ཏེ་ནི་རོགས་ཏེ་ཡུང་ཀ་རི་ཆིན། མ་འཇིགས་པ་ཏོ་བར་ཏོ་ཤ་མུམ་ཀར་བླ། ཧེ་མ་དང་ཕྱད་པའི་སྐབས་ད་རིས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་གཅིག་གནས་ཏེ་བཟའཝ་ཨིན། ཆུམ་ཀེ་ཇི་1་དང་2་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་འདི་བ་ཡར་གི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་ཇའུ་མ་ཤིག་པེ་ལེ་ཤི་ལེ་ལ། ཡར་གི་འདི་རི་གེ་ལེ། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981་ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁག་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཞིང་རྒེད་འོག་གི་ཅོང་ཞིང་གི་ ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷག་པ་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོང་དག་པ་ཅིག་འདུག། སེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ནཱ་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ཡོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་ཇ་ལི་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་ཇ་ལི་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30་ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་ཇ་ལི་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། འགོ་མ་ནི་ཏེ་ད་སུ་ཀལ་ཆུ་བ་ད་ག་ལ་ནི་ཚི་གའི་ཨོ་ཏ་བོ་ག་ནི་ཆ་བླ་མ་ཨ་ནི་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨོ་ཏ་བོ་ག་ཆ་རིན་ཚུ་ཙམ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་ཇ་ལི་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་ཇ་ལི་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་གཏོགས་པ་ཨོ་ས་ནང་ག་ནི་ཨེ་ཏུ་རུ་དུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཏེ་ནི་ཨོ་ས་རང་དྲག་ལ་ད་སུ་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནི་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེངས་ཟོར་དེ་ལས་ཤིང་ནགས་རི་ཏེ་ཨ་ནི་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་འདི་གིས་ཏེ་ཚལ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་འདི་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དོང་དང་ཇ་ལི་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུལ་རུང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུལ་རུང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དོང་དང་ཇ་ལི་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད་དོང་དང་ཇ་ལི་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15་ལྷ་མོ་གིས་དོང་དང་ཇ་ལི་གི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། ཨུང་ག་ལེ་བུ་ཧང་ཕ་ཨ་ལ་ཀ་ནི་ལ་ཨ་ལུ་ཁེ་ན་ནི་མང་པོ་རང་ཨུ་ཐ་ཆུན་ཆ་ཅང་ད་ཟེར་གྲཱ་སི་ནི་ཨུ་ཐ་ལེ་ཨ་ནི་བྲེ་མ་ལ་ནི་ཨུ་ཐ་ལེ་ཏིག་ཏེ་རེ་གྲཱ་སི་ནི་ནི་བྲག་གི་ཐབ་ཨན་བྲག་ཨན་ཚོང་ཇ་ཨན་བྲག་ཏ་དེན་ཨ་ལེ་ཇ་ལུ་མ་ལ་ཨུ་ཏིག་ཏེ་རེ་གྲཱ་སི་ནི་ཨན། ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་དེ་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་དེ་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་ འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ལུགས་བསམ་དུ་རང་ལེགས་པ་བྱུང་ནི་ད། མ་གུ་ར་ཨ་ལ་མ་ལོང་ལ་འཇུ་ད་ལུས་པ་གི་མར་བི་ག་ཚ་ལེ་ག་མི་ཁྱི་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉག་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆུ་གི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས། ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་གན་རྒྱ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལ་ནི་རང་ག་ཆོས་གི་བུ་མ་མཐུན་མ་གི་ལ་ནི་གཞུང་གི་བུ་འདི་བུ་བཀག་དམ་འབད། གཞུང་གི་བུ་འདི་བུ་གསུང་ནི་ནི་ཨོ་ཉ་ཚུ་ག་ནི་ད་བཟང་ཐོ་ཡ་ར་བླ་མོ། གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ཏམ་ཁུ་འཐུང་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་གན་རྒྱ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བར་གྱི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག། ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་བར་གྱི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཤི་ནི་བུ་ནཱ་ཕ་གི་པི་ར་མ་བཏབ་པ་དག་སྟེ་ཨ་ཧོ་མ་ཨ་ཨི་སེམས་ཕི་ག་ནོར་ཁ་བཅོམ་ཟེར་འོང་ནི་གི་ལགས། ཧང་ཏེ་ནི་འོ་མ་བཀག་པའི་རེ་ན་མ་ན་ཤི་འོང་ནི་ཡ་དེ་གི། མ་རེ་བ་རང་ཅག་གུ་ལགས་ཉོ་མ་གུ་མི་ཏེ་ཐུར་ཉིག་ཙི་ཧབ་ཅོ་མ་གཏོགས་ཤིག་ཨའི་མཐོང་མ་ཏེ་མཐོང་ཡི་ད་ཧབ་ཁན་ངམ་ཁན་མ་ཅ་ལགས་ད། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པས་གོ། འདི་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དོ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་གི་སྤང་འདི་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་རྩིས་ཕྱེད་ཀ་ནཱ་བཞག། ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རིས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རིས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱི་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར་ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་འདི་ཡང་ཡིད་ཆེས་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་ས་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱེ་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེསཔ་ཤེསཔ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་བསྟེན་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར་ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེསཔ་ཤེསཔ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རིས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་པ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177281ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་གཉེན་ཚེ་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrab.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171237ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་དེ་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23 སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་བོད་སྒྲོལ་གྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་15པའི་འགོ་བཙུགས་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། གནམ་གཤིས་འགྱུར་བ་ལས་བརྟེན་ཏེ་ཆུ་དང་འབྲེལ་བའི་གི་རྐྱེན་ངན་འབྱུང་དོ་ཡོད་མི་ཚུ་མར་ཕབ་འབད་ནི་གི་དོན་ལུ་གཞུང་གིས་གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ཡོདཔ་ཨིན་མས། བང་ལ་དེཤ་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་དང་སི་རི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་ནུག། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་འགོ་བཙུགས་པའི་སྐབས་ལུ་རྩོམ་རིག་ནང་ལུ་འཇིགས་མེད་སེང་གེ་དབང་ཕྱུག་རྟགས་མ་འདི་རྒྱ་གར་གྱི་རྩོམ་སྒྲིགཔ་ཨ་ཤུ་ཝིན་སངས་རྒྱས་ལུ་བྱིན་ནུག། ཏེ་ཁོ་གིས་འཛམ་གླིང་ནང་ལུ་ཀི་དེབ་ས་ཡ་2ལྷགཔ་ཅིག་བཙོང་མི་འདི་རྒྱ་གར་ལུ་ཀི་དེབ་མངམ་སྦེ་བཙོང་མི་ཚུ་གི་གྲས་ལས་གཅིག་ཨིན་མས། དོ་རུང་ཁོ་གིས་བྷ་རཏ་ཀ་ལེག་ཤཱན་དང་ནིའུ་ཡོག་ཊའིམསི་གི་ཀི་དེབ་གཉིས་ཚོང་འབྲེལ་འཐབ་མི་འདི་གིས་ཡོངས་གྲགས་ཐོན་ཡོདཔ་ཨིན་མས། ཏེ་རྟགས་མ་འདི་ཡང་ན་ཧིང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་གྱི་རྒུད་འཐུས་ལུ་དམིགས་ཏེ་སྦེ་བྱིན་ཡོདཔ་ཨིན་མས། ཏེ་རྟགས་མ་ཐོབ་མི་ཨ་ཤུ་ཝིན་སངས་རྒྱས་ཀྱིས་སླབ་མི་ནང་ལུ་ཁོ་ར་གི་དགའ་མི་རྒྱལ་ཁབ་ནང་ལུ་མི་དབང་རྒྱལ་ཡུམ་མཆོག་ལས་གཟེངས་བསྟོད་ཞུ་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། What makes this very special for me, number one, is that it's the very first time. ང་ར་སེམས་དགའ་དགོ་མི་འདི་གཅིག་རྒྱལ་ཁབ་འདི་ནང་ལུ་རྟགས་མ་འགོ་དང་པ་ཐོབ་ནི་འདི་གིས་ཨིན། གཉིས་པ་སོངམ་ད་ང་ར་སེམས་ཀྱི་གཏིང་ལས་ར་དགའ་མི་འབྲུག་རྒྱལ་ཁབ་ལས་ཐོབ་ནི་འདི་གིས་ཨིན། དེ་ལས་ཁག་ཆེ་ཤོས་ར་ང་ལུ་རྟགས་མ་འདི་ང་ར་གི་གུས་ཞབས་དང་བརྩེ་བ་སྦོམ་ཡོད་མི་མི་དབང་རྒྱལ་ཡུམ་མཆོག་གིས་གནང་ནི་འདི་གིས་ཨིན། དེ་འབདཝ་ལས་གནད་དོན་འདི་གསུམ་ལས་བརྟེན་ང་ལུ་རྟགས་མ་འདི་དམིགས་བསལ་ཅིག་སྦེ་བརྩི་དོ། Again, an individual that I deeply respect and have the immense affection for. འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་15པ་འདི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་ད་རེས་ལས་འགོ་བཙུགས་ཏེ་ཡོདཔ་ཨིན། ལས་རིམ་འདི་གནངས་ཚེ་ཚུན་འགོ་འདྲེན་འཐབ་ནི་ཨིནམ་ད་དེ་སྒང་གྲལ་ཁར་གཏོགས་མི་ཚུ་གིས་འཛམ་གླིང་ནང་ལུ་ད་རེས་ནངས་པ་གི་གནས་སྟངས་ཚུ་གི་སྐོར་ལས་ལོ་རྒྱུས་ཚུ་བཤད་ནི་ཨིན་མས། དུས་སྟོན་ལས་རིམ་འདི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་འཛམ་གླིང་ནང་ཡོངས་གྲགས་ཅན་གྱི་རྩོམ་སྒྲིགཔ་ཨ་ཤུ་ཝིན་སང་ཏི་དང་གཅིག་ཁར་The Art of Being Human ཟེར་མི་བརྗོད་དོན་ཐོག་ལུ་གསུང་གྲོས་གནང་སྟེ་འགོ་བཙུགས་ནུག། I think it is stories, stories of our lives that we impart. And those stories, the right stories, they can move the younger generation. All of us who will be here for the next, today and tomorrow and day after, let us all be grateful for being humans, and particularly being Bhutanese humans. Absolutely. And let us, as Bhutanese humans, impart our compassion, our love, and all the stories of Bhutan. ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་དུས་ཅི་གི་བརྗོད་དོན་འདི་ད་རེས་ནངས་པའི་དུས་དང་གནས་སྟངས་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད་ཟེར་ཨིན་མས། འདི་ཡང་ཧེ་མ་མི་གིས་འབད་མི་ལཱ་ཚུ་ད་རེས་ནངས་པ་འཕྲུལ་རིག་དང་བཅོས་རིག་གིས་འབད་དོ་ཡོདཔ་ལས་འདི་ཚུ་གི་བར་ན་ཁྱད་པར་དང་གདོང་ལེན་ཚུ་ཧ་གོ་ཚུགས་ནི་དང་འབྲེལ་བ་ཡོད་ཟེར་ཨིན་མས། དེ་འབདཝ་ལས་ད་རེས་དུས་སྟོན་ཉིནམ་དང་པའི་ནང་དུས་ད་རེས་དང་མ་འོངས་པའི་གནས་སྟངས་ག་ཅི་བཟུམ་ཅིག་ལུ་ལྷོད་ནི་བཟུམ་ཅིག་འདུག་ག་གི་སྐོར་ལས་ལོ་རྒྱུས་ཚུ་ཐོན་ནུག། ཏེ་ལས་རིམ་འདི་ནང་འབྲུག་དང་རྒྱ་གར་ལས་སློབ་ཕྲུག་ཚུ་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། It is important for students to become part of festivals like these because ལས་རིམ་འདི་ནང་ལས་ང་བཅས་ཀྱིས་རྒྱལ་ཁབ་དང་ཁྲོམ་ཚོགས་དེ་ལས་ལམ་སྲོལ་མ་འདྲཝ་ཚུ་གི་སྐོར་ལས་ཧ་གོ་ཚུགས་པས། དེ་གི་ནང་ལས་དམིགས་བསལ་གྱིས་འབྲུག་ལུ་འབད་བ་ཅིན་རྩོམ་སྒྲིགཔ་ཚུ་གིས་རྩོམ་རིག་དང་བཅོས་རིག་གི་སྐོར་ལས་བསམ་བློ་ག་དེ་སྦེ་ར་བཏང་དོ་ག་གི་སྐོར་ལས་ཤེས་ཚུགས་ཅི། And also we get to learn about humanity. དེ་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་འཐབ་ཚུགསཔ་མ་ཚད་དེ་ལས་གཉིས་པ་ཟེརཝ་ད་ང་བཅས་ར་འབྲུག་གི་ལམ་སྲོལ་དེ་ཚུ་བདག་འཛིན་འཐབ་ཚུགས་པས་ལགས། ཉིནམ་གསུམ་གྱི་དུས་སྟོན་ལས་རིམ་དེ་ནང་གསལ་བཤད་འབད་མི་ཚུ་གིས་ལམ་སྲོལ་དང་རྒྱལ་རབས་དེ་ལས་ཤེས་རིག་དང་འཕྲུལ་རིག་དང་འབྲེལ་བའི་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་འབྲུག་ལུ་འཐུང་ཆུ་བཀྲམ་སྤེལ་དང་སོ་ནམ་ཞིང་ལཱ་དེ་ལས་གློག་མེ་འཕྲུལ་ཁང་ཚུ་ལུ་ཉེན་ཁ་བྱུང་དོ་ཡོདཔ་མ་ཚད་ ཆུ་རུད་དང་ཁེགས་མཚོ་ཚུ་འབག་འོང་ནི་གི་ཉེན་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་ཆུའི་ལས་སྡེ་ལུ་རྒྱབ་སྐྱོར་འབད་ནི་གི་དོན་ལུ་གནམ་གཤིས་དང་མཐུན་པའི་གི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ནུག། ཏེ་ཁ་ཙ་ཕྱི་རུ་སྒོ་འབྱེད་འབད་མི་འཆར་གཞི་དེ་གིས་རྒྱལ་ཁབ་ནང་ལུ་ཆུ་དེ་ལོ་ངོ་བཅུ་ཕྲག་ལས་བཅད་དེ་ཉེན་སྲུང་འབད་ཚུགས་པའི་གི་རེ་བ་ཡོདཔ་མ་ཚད་ཆུ་ཉམས་སྲུང་འབད་ནི་གི་དོན་ལུ་ཟད་འགྲོ་ག་དེ་ཅིག་གནས་ནི་ཨིན་ན་ཚུ་བལྟ་ཚུགས་ནི་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་དེ་ནང་མི་ག་ར་ལུ་ཕན་ཐོགས་ཚུགས་པའི་ལས་སྣ་ཁག་187ཡོདཔ་ཨིན་མས། དེ་ཚུ་གི་གྲས་ཁར་འཐུང་ཆུ་དང་སོ་ནམ་ཞིང་ཆུ་དེ་ལས་ཆུ་རུད་བཀག་ཐབས་དང་ཁེགས་མཚོ་ཚུ་ནང་ལས་ཆུ་རུད་ཀྱི་ཉེན་སྲུང་དེ་བཟུམ་སྦེ་གློག་མེ་འཕྲུལ་ཁང་ཉེན་སྲུང་འབད་ནི་ཚུ་ཚུད་ཡོདཔ་ཨིན་མས། གནམ་གཤིས་འགྱུར་བ་ལུ་བརྟེན་ཞིནམ་ལས་ང་བཅས་ཀྱི་ཆུ་གི་གནས་སྟངས་བལྟ་བ་ཅིན་ཏེ་ད་ལྟོ་གི་མ་འོངས་པ་ད་ལོ་10གྱི་ཤུལ་ལས་འབད་རུང་འདྲ་ལོ་20གི་ཤུལ་ལས་འབད་རུང་ལོ་50གི་ཤུལ་ལས་འབད་རུང་འདྲ་ཏེ་ང་བཅས་ཆུ་གི་དཀའ་ངལ་འདི་སྦོམ་ཅིག་འབྱུང་ནི་བཟུམ་ཅིག་འདུག། ཨ་ནི་འབད་ཞིནམ་ལས་ད་ང་བཅས་སླབ་དོ་བཟུམ་སྦེ་ནད་མ་འོང་ཅི་ལོ་ནད་མ་འོང་གི་སྔོན་མ་རིམ་གྲོ་ལོ་ཆུ་མ་འོང་སྔོན་མ་ཆུ་མ་འོང་མི་སྔོན་མ་གཡུར་བ་ལོ་སླབ་དོ་བཟུམ་སྦེ་ད་ལྟོ་ལས་ང་བཅས་ནཱ་བཟོ་དགོ་མི་འདི་བཀག་ཐབས་ཨིན་ཞུ་ནི་སྦེ་ལགས། ཨ་ནི་འབད་ཞིནམ་ལས་ཤུལ་ལས་མ་འོངས་པ་ལུ་ང་བཅས་ཆུ་གི་སྟབས་མ་བདེཝ་མ་འབྱུང་ནི་གི་དོན་ལས་ཡོད་མི་འདི་ག་དེམ་ཅིག་བདག་འཛིན་འབད་ན་དེ་ལས་ཕར་མ་ཚད་ཏེ་བདག་འཛིན་འབད་མ་ཚད་ད་རུང་ཨ་ནཱ་ལས་ཁ་ཐུག་ལས་ང་བཅས་ཀྱི་ད་ཅི་ལོ་རྒྱུ་ནོར་གྱི་གནས་སྐབས་ག་དེ་སྦེ་བཟོ་ཚུགས་ག་ད་ཨ་ནི་ད་ཅི་ང་བཅས་ད་ལྟོ་ནཱ་པར་རྐྱབ་མི་འདི་ཨ་ནི་ཨིན་ཞུ་ནི་སྦེ་ལགས། ཏེ་འཆར་གཞི་དང་འཁྲིལཝ་ད་ཐབས་ལམ་འདི་ཚུ་ཤུལ་མའི་ལོ་15དང་20གི་ནང་འཁོད་ལག་ལེན་འཐབ་ནི་གི་དོན་ལུ་མ་དངུལ་ཡུ་ཨེསི་ཌོ་ལར་ས་ཡ་850དེ་ཅིག་དགོཔ་འོང་ཟེར་ཨིན་མས། དེ་གིས་སྦེ་གཞུང་གིས་མ་དངུལ་འདི་རྒྱལ་སྤྱི་དང་ནང་འཁོད་ཀྱི་གནམ་གཤིས་མ་དངུལ་གོང་འཕེལ་མཉམ་འབྲེལ་པ་དང་སྒེར་གྱི་ལས་སྡེ་དེ་ལས་གཞན་ཁ་ལས་བསྡུ་ལེན་འབད་ནི་གི་རེ་བ་འདུག། ཏེ་འཆར་གཞི་འདི་གིས་ལཱ་ཚུ་ག་ར་སྟབས་གཅིག་ཁར་མེན་པར་ཁག་ཆེ་ཧིང་དང་འཁྲིལ་ཏེ་འབད་ནི་ཨིན་མས། དེ་བཟུམ་ལག་ལེན་འཐབ་ད་གཙོ་བོ་ར་ང་བཅས་མ་དངུལ་དགོ་པས་ལགས། མ་དངུལ་དགོཔ་ད་ཏེ་མ་དངུལ་གྱི་འབདཝ་ད་ཡང་ཅིན་འབདན་པབ་ལིཀ་ལས་འཐོན་དགོ་པས། པབ་ལིཀ་རི་སོར་སེས་ལགས། ཨིང་སྐད་ནང་འབད་བ་ཅིན་ཡང་ཅིན་འབདན་ང་བཅས་སྒེར་ནང་ལས་ལེན་དགོ་པས། ཡང་ཅིན་འབདན་གཅིག་ཁར་ཁོང་ལུ་བསྡོམས་སྦེ་ང་བཅས་བི་ལེན་ཌེཌ་ཕའི་ནེནསིང་འབད་དགོ་པས། ཨ་ནི་བཟུམ་འབདཝ་ད་སོ་ཨ་ནི་བཟུམ་བཟོཝ་ད་ཏེ་ང་རང་གི་འགྲོ་ཨ་ནི་བཟོ་མི་འདི་ཏེ་ཕར་ལུ་བྱིནམ་ད་ཏེ་ཕར་གྱི་མི་ཚུ་ཡང་བལྟཝ་ད་ཧ་གོཝ་ཅིག་སྦེ་དེ་ལས་ཏེ་ཁོང་གིས་བལྟཝ་ཅིག་ར་ཏེ་ཨ་ནི་བཟུམ་ཆ་རོགས་འབད་ཚུགསཔ་བཟོ་དགོཔ་ཁག་ཆེ་བས་ལགས། ཨ་ནི་འབད་ཞིནམ་ལས་ད་ལྟོ་ང་བཅས་བཟོ་དགོ་མི་འདི་འདི་ག་ར་ཨེག་ཊི་བི་ཊི་འདི་གཅིག་ཁར་བསྡོམས་ཞིནམ་ལས་ཏེ་ང་བཅས་ཀྱིས་བཟོ་ད་ད་ལྟོ་གི་ལོ་གཅིག་དང་གཉིས་ཀྱི་མེན་པར་ལོ་5 ལོ་10 ལོ་15 ལོ་20འབད་བ་ཅིན་ག་དེ་སྦེ་བཟུམ་སྦེ་ད་ང་བཅས་ཨ་ནི་སྦེ་བཟོ་བཟོཝ་ཨིན་ཞུ་ནི་སྦེ་ལགས། དེ་ཡང་སྤྱིར་བཏང་མི་སེར་ཚུ་ལུ་འཐུང་ཆུ་དང་ཞིང་ཆུ་བློ་གཏད་ཚུགསཔ་སྦེ་ཐོབ་ནི་དང་ཆུ་རུད་ལས་བརྟེན་ཆུ་མཇུག་ལས་མར་སྡོད་མི་ཚུ་ཉེན་སྲུང་ཡོདཔ་སྦེ་བཟོ་ནི་དེ་ལས་ཁྱེགས་མཚོ་ཚུ་ལུ་བརྟེན་མི་སྡེ་དང་གློག་མེ་འཕྲུལ་ཁང་ཚུ་ཆུ་རུད་ཉམས་སྲུང་གི་ཐབས་ལམ་ཚུ་སྟོན་ནི་སྦེ་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་དེ་རྒྱལ་ཡོངས་བདག་དབང་དང་མཉམ་འབྲེལ་ཐོག་ལས་ལག་ལེན་འཐབ་ནི་གི་དོན་ལུ་ལས་སྡེ་13དང་འབྲེལ་བ་འཐབ་སྟེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་འཆར་གཞི་དེ་གིས་མཉམ་འབྲེལ་སྒྲིང་སྒྲི་བཟོ་ནི་དང་མ་དངུལ་འཚོལ་ནི་གི་དོན་ལུ་འཆར་གཞི་དེ་ཤུལ་མའི་གནམ་གཤིས་འགྱུར་བའི་ཞལ་འཛོམས་བརྩིས་ཏེ་རྒྱལ་སྤྱི་དང་ལུང་ཕྱོགས་ཚུ་ནང་ལས་ཕར་གསལ་ཞུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་འཁོད་ཀྱི་རྫོང་གཞིས་དང་ལྷ་ཁང་དགོན་སྡེ་དེ་ལས་ཁྱིམ་ཚུ་ནང་ལས་ཕར་སྤོས་ཕུལ་ནི་གི་སྲོལ་འདི་དུས་དང་ཕུ་ལས་ར་ཡོདཔ་ཨིན་མས། ཨིན་རུང་སྤོས་བཟོ་ནི་གི་དོན་ལུ་ཧེ་མ་བཟུམ་སྦེ་ད་རེས་ནངས་པ་སྔོ་ཤིང་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ལུ་སྤོས་བཟོ་མི་ཅིག་གིས་ལོ་ངོ་བཅུ་ཕྲག་གཉིས་དེ་ཅིག་དཀའཝ་སྤྱད་དེ་སྦེ་སྔོ་ཤིང་ཧེ་མ་ལས་བཙུགས་ཏེ་ཡོདཔ་ལས་ད་རེས་དེ་གིས་ཁོ་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཕང་ཡུལ་རྒེད་འོག་ནང་ཀུམ་ཆེན་ཕང་ཡུལ་གྱི་སྤྱི་འོག་ནང་ལས་སྐྱེས་ལོ་49ལང་མི་ཚེ་རིང་གིས་སྤྱི་ལོ་2008ལུ་ས་གཞི་ཨེ་ཀར་11ནང་ལུ་ཙན་དན་ཤིང་སྟོང་ཕྲག་11ལྷགཔ་ཅིག་བཙུགས་ཡོདཔ་ཨིན་མས། དེ་གིས་སྦེ་ད་རེས་སྤོས་བཟོ་ནི་གི་དོན་ལུ་རྒྱུ་ཆ་གཙོ་བོ་ཙན་དན་ཤིང་འདི་ནམ་ར་འགོར་རུང་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཁོ་གི་ཚོང་ལཱ་འདི་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། ཏེ་ཁོ་གིས་ཧེ་མའི་ལོ་མང་རབས་ཅིག་གི་རིང་ལུ་རྒྱུ་ཆ་འདི་ཚུ་ཐོབ་ཚུགས་པར་ལཱ་ཁག་བཏང་ཡི་ཟེར་ཨིནམ་ད་དེ་ཡང་སྤོས་བཟོ་ནི་གི་རྒྱུ་ཆ་ཚུ་ས་གནས་གཞན་ཁར་ལམ་ཐག་རིང་ས་ལས་ཕར་འཚོལ་བར་འགྱོ་དགོཔ་ལས་ཟད་འགྲོ་ཡང་སྦོམ་སྦེ་ར་གནསཔ་མས་ཟེར་བཤད་ཅི། དེ་དང་གཅིག་ཁར་ནགས་ཚལ་གྱི་ཁྲིམས་ལུགས་ནང་ལུ་ཙན་དན་ཤིང་ཚུ་བཏོག་འབག་མ་ཆོགཔ་སྦེ་ཡོདཔ་ལས་རང་བཞིན་གྱིས་སྐམ་སྟེ་ས་ཁར་བུད་མི་ཚུ་རྐྱངམ་ཅིག་འཐུ་འབག་ཆོག་ཟེར་ཨིན་མས། ད་ག་ར་གིས་མ་མཁྱེནམ་མེད་པ་སྨོ་ལགས། ད་ང་བཅས་ར་ཏེ་ལ་ཡ་གླིང་བཞི་བཟུམ་དང་ཏེ་དེ་དང་འདྲཝ་སྦེ་ང་བཅས་ར་གསེར་ཕུག་ཏེ་དེ་ལས་ཡར་བལ་གླང་འདྲ་ལས་བསྡུ་ལེན་འབད་དགོ་པ་ཅིན་ཏེ་དང་པ་ཅིག་ལུ་ཏེ་ད་ལམ་ཐག་རིང་ས་ལས་བསྡུ་ལེན་འབད། དེ་ལས་ནི་ཁ་ལུ་ཏེ་ག་རི་གི་ཏེ་དེ་ལས་གླ་ཆ་འདི་ཚུ་སྤྲོད་སྦེ་འབད་སྒང་ལས་ཏེ་འདི་ནང་ལུ་ཟད་འགྲོ་འདི་ཚུ་ཏེ་ཐེབས་འགྱོཝ་མས་ཟེར་ཞུ་དགོ་མི་འདི་ཏེ་ཨ་ནི་ལགས། ཏེ་དེ་ལས་ང་བཅས་ར་ཏེ་ནཱ་ས་གོ་གི་ལཱ་འབད་ས་གི་ས་གོ་གི་མཐའ་འཁོར་ནང་ར་ཏེ་བསང་ཤིང་འདི་ཚུ་བཙུགས་སྦེ་སྦེ་ཏེ་དེ་ལས་ཁེ་ཕན་འདུག་ཟེར་དགོ་མི་འདི་ཏེ་ཨ་ནི་ཚུ་གི་ཏེ་འགྲོ་སོང་གནམ་མེད་ས་མེད་བཏང་དགོཔ་མིན་འདུག་པ་ལགས། ཚེ་རིང་གིས་སླབ་མི་ནང་ད་རེས་ཙན་དན་ཤིང་ཚུ་ཟད་འགྲོ་བཏང་མ་དགོ་པར་འཇམ་ཏོང་ཏོ་སྦེ་ཐོབ་ཚུགས་པའི་ཁར་ཙན་དན་ཤིང་འདི་ལོ་གསུམ་དེ་ཅིག་ལཱ་འབད་བའི་ཤུལ་ཕོགས་རྐྱབ་མས་ཟེར་ཨིན་མས། ཏེ་སྤོས་བཟོ་ནི་གི་དོན་ལུ་ཙན་དན་གྱི་ཤིང་དང་འདབ་མ་གཉིས་ཆ་ར་ལག་ལེན་འཐབ་ཨིན་མས། ཏེ་ད་རེས་ཁོ་གིས་ཁོ་རའི་ཐོན་སྐྱེད་ཚུ་མང་ཤོས་ཅིག་རྒྱལ་ཁབ་ནང་འཁོད་ལུ་ཚོང་འབྲེལ་འཐབ་སྟེ་ལོ་ལྟར་བཞིན་དུ་ཁེབ་ས་དངུལ་ཀྲམ་འབུམ་གསུམ་དེ་ཅིག་བཟོ་དོ་ཟེར་བཤད་ཅི། ཨིན་རུང་སྤོས་ཀྱི་ཚོང་འབྲེལ་འདི་ཡར་དྲག་འགྱོ་བའི་སྒང་ལས་ཚོང་འབྲེལ་གྱི་གནས་སྟངས་ཡང་ཧེང་སྐལ་ར་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཟེར་ཨིན་མས། ལོ་གཅིག་བ་ལོ་གཅིག་ང་བཅས་ར་ཏེ་ད་སོན་གྱི་ལཱ་འབད་མི་འདི་མང་སུ་མང་སུ་ཐོན། ཏེ་དེ་ལས་འདི་དང་ར་འདྲཝ་སྦེ་ཏེ་དེ་ལས་ང་བཅས་ར་ཏེ་སྤོས་ཁང་གི་ཏེ་ཕྱག་ལཱ་མཛད་མི་ཏེ་ལོ་གཅིག་བ་ལོ་གཅིག་མང་སུ་མང་སུ་ཐོན་སྦེ་འབད་བའི་སྒང་ལས་ཏེ་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་སྦེ་ཏེ་ད་འདི་ནང་ལས་ཕར་ལུ་བཙོང་མི་འདི་མང་སུ་བསྡུ་ལེན་འབད་མི་འདི་མང་སུ་སྦེ་འགྱོ། ཏེ་དེ་ལས་ཏེ་ཡར་ལས་ཐོན་སྐྱེད་འདི་ཚད་ཅིག་ལས་བརྒལ་ཐོན་ནི་མེདཔ་སྦེ་འབད་བའི་སྒང་ལས་ཏེ་ལོག་ཏེ་བསྟུད་མ་བསྟུད་མ་འགྱོ་བའི་སྒང་ལས་ཏེ་དེ་ལས་བསྡུ་ལེན་འབད་ནི་ནང་ཨ་ཙི་ལཱ་ཁག་རྐྱབ་ནི་བཟུམ་ཏེ་དེ་ལས་དུམ་གྲ་རེ་ཏེ་ཉམས་འགྱོ་ནི་བཟུམ་སྦེ་ཏེ་ཨ་ནི་བཟུམ་གྱི་ཏེ་ང་ར་ལུ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ཚེ་རིང་གིས་ལཱ་འབད་མི་འདི་གིས་ནགས་ཚལ་ཉམས་སྲུང་འབད་ཚུགས་པའི་ཁར་ཚོང་འབྲེལ་འདི་ཡུན་བརྟན་སྦེ་འཐབ་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ནཱ་བསང་རྫས་ཁང་གི་འཛིན་སྐྱོང་པ་གིས་སླབ་དོ་བཟུམ་འབད་བ་ཅིན་ཏེ་ད་བསང་རྫས་འཕྲུལ་ཁང་འདི་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ངོ་གཉིས་དེ་ཅིག་གི་ཧེ་མ་འབད་བ་ཅིན་ཏེ་ད་ནཱ་རྒེད་འོག་གི་མི་སེར་ཆ་ཁྱབ་ཡང་ཏེ་བསང་རྫས་འཕྲུལ་ཁང་འདི་ནང་ལུ་ལཱ་འབད་དེ་གིས་སྦེ་དངུལ་གྱི་འོང་འབབ་ཚུ་འབོར་ཆེ་ཏོག་ཏོ་སྦེ་ར་བཟོ་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། ཏེ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་ད་རེས་ཏེ་ད་གཡུས་ཁ་ལས་ལཱ་འབད་མི་ཚུ་མེད་མི་འདི་ཡང་ཏེ་ཁོང་ར་གཡུས་ཁ་ལས་ཕར་ཞིང་ཆུ་ལྷོད་པའི་གི་ཤུལ་ལུ་ཏེ་ཁོང་ར་སོ་ནམ་གྱི་ལཱ་ལུ་གཙོ་བོ་བཏོན་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་མེད་ཟེར་བཤདཔ་ཨིན་པས། ཨིན་རུང་ནཱ་འཛིན་སྐྱོང་པ་གིས་བཀོད་དོ་བཟུམ་འབད་བ་ཅིན་གནམ་དགུན་གྱི་སྐབས་ལུ་ཏེ་ས་གནས་ཐེམ་ཐེ་ཁ་ལས་སློབ་ཕྲུག་ཨ་ལོ་ཚུ་ཏེ་ནཱ་འབོ་ཞིནམ་ད་ཏེ་བསང་སྒམ་རྐྱབ་ནི་གི་ལཱ་ཚུ་སྤྲོད་དེ་གིས་སྦེ་ཏེ་དངུལ་གྱི་འོང་འབབ་བཟོ་ནི་གི་དོན་ལུ་གོ་སྐབས་འདི་ཚུ་སྤྲོད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ཚན་རིག་གི་གནས་ཚུལ་ནང་ལུ་བང་ལ་དེཤ་ལུ་འགོ་འདྲེན་འཐབ་ནི་མི་སྤྱི་ལོ་2026གི་ཊེཀ་ནོ་སཱཕ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་རྐང་རྩེད་སྡེ་ཚན་འདི་བང་ལ་དེཤ་དང་སི་རི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་ནུག། དེ་ལས་སྡེ་ཚན་ཁ་པའི་ནང་ལུ་མཱལ་དིབས་དང་པ་ཀི་སི་ཐན་དེ་ལས་ཧེ་མ་གི་འགྲན་བསྡུར་ནང་རྒྱལ་ཁ་ཐོབ་མི་རྒྱ་གར་གྱི་སྡེ་ཚན་ཚུ་ཚུད་ཡོདཔ་ཨིན་མས། ཏེ་རྩེད་འགྲན་གྱི་རེའུ་མིག་དེ་ཡང་ད་རེས་འགོ་འདྲེན་འཐབ་ཡོདཔ་ད་ཏེ་དེ་ཡང་རྐང་རྩེད་སྡེ་ཚན་ཚུ་ཕི་ཕ་གི་གནས་རིམ་གསརཔ་དང་འཁྲིལ་ཏེ་གདམ་འཐུ་འབད་ནུག། དེ་དང་གཅིག་ཁར་སྤྱི་ལོ་2026གི་སཱཕ་གི་ལོ་ལྟར་ཞལ་འཛོམས་ནང་ལུ་སཱཕ་གི་འཐུས་མི་རྒྱལ་ཁབ་ཚུ་ནང་ལས་རྐང་རྩེད་ཀྱི་འགོ་དཔོན་40དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ཀྱི་སྐབས་ལུ་ཁོང་འགོ་དཔོན་ཆ་ཁྱབ་ཀྱིས་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་རྐང་རྩེད་གོང་འཕེལ་དང་འབྲེལ་བའི་གི་གནད་དོན་ཚུ་ལུ་གསུང་གྲོས་གནང་ཡོདཔ་ཨིན་མས། སཱཕ་གི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ལུ་འབྲུག་རྐང་རྩེད་ཚོགས་པ་གིས་རྐང་རྩེད་ནང་ལུ་གྲུབ་འབྲས་སྦོམ་སྦེ་ར་བཏོན་ཡོད་མི་དེ་ལུ་ངལ་རངས་ཡོདཔ་སྦེ་བཤད་ཅི། འགྲན་བསྡུར་འདི་སྤྱི་ཟླ་11པའི་གི་སྤྱི་ཚེས་4ལས་འགོ་བཙུགས་ནི་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་ད་རེས་སྐོར་ཐེངས་11པའི་གི་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་གནས་རིམ་དང་པའི་ནང་ལུ་ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་ཡོདཔ་ཨིན་མས། ཏེ་གནས་རིམ་གཉིས་པའི་ནང་ལུ་ཐིམ་ཕུག་སི་ཊི་ཨེཕ་སི་ཡོདཔ་ད་སྡེ་ཚན་འདི་གཉིས་ཀྱི་བར་ན་ལུ་སྐུགས་གཉིས་ལས་བརྒལ་ཁྱད་པར་མེདཔ་ཨིན་མས། འགྲན་བསྡུར་འདི་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་ཀོན་ཊི་ནེན་ཊལ་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། སྤ་རོ་ཨེཕ་སི་གིས་ད་རེས་རྩེད་འགྲན་ཁག་11འབད་ས་ལས་སྐུགས་28ཐོབ་སྟེ་གནས་རིམ་དང་པའི་ནང་ཚུད་དེ་འདུག། ཏེ་སྡེ་ཚན་འདི་གིས་གཟའ་ལྷགཔ་གི་ཚེ་ཐིམ་ཕུག་ཨེཕ་སི་ལུ་གོལ་2བཙུགས་ཏེ་རྒྱལ་ནུག། ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་འགྲན་11འབད་ས་ལས་དགུ་རྒྱལ་ཁ་ཐོབ་ཡོདཔ་ད་གཅིག་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ཨིན་མས། སྡེ་ཚན་འདི་གིས་ད་ལྟོ་ཚུན་ཚོད་གོལ་41བཙུགས་མི་འདི་འགྲན་བསྡུར་འདི་ནང་ལས་མཐོ་ཤོས་ཨིནམ་ད་གོལ་དགུ་ལས་མ་ཤོར་མི་འདི་ཡང་ཉུང་ཤོས་ཨིན་མས། སྤ་རོ་ཨེཕ་སི་གིས་ད་ལྟོ་ཚུན་འགྲན་བསྡུར་འདི་ཚར་དྲུག་རྒྱལ་ཁ་ཐོབ་ཡོདཔ་ད་ཧེ་མའི་ལོ་ལྔ་གི་རིང་བྱེལཝ་རྒྱལ་ས་རྒྱལ་ནུག། འདི་དང་གཅིག་ཁར་དུས་ཅི་གི་འགྲན་བསྡུར་ནང་སྤ་རོ་ཨེཕ་སི་དང་སྐུགས་ཧ་ལམ་ཅིག་འགྲན་འདྲ་སྦེ་ར་ཐོབ་ཡོད་མི་འདི་གནས་རིམ་གཉིས་པའི་ནང་ཚུད་མི་ཐིམ་ཕུག་སི་ཊི་ཨེཕ་སི་ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཕུརཔ་གི་ཚེ་ལྕང་གླིང་མི་ཐང་ལུ་སྦེ་བསྟན་སྲུང་ཨེཕ་སི་ལས་གོལ་7དང་གཅིག་སྦེ་རྒྱལ་ཁ་ཐོབ་ནུག། ཐིམ་ཕུག་སི་ཊི་ཨེཕ་སི་གིས་ད་ལྟོ་ཚུན་རྩེད་འགྲན་ཁག་བརྒྱད་རྒྱལ་ཁ་ཐོབ་ཡོདཔ་ད་གཉིས་རྒྱལ་ཕམ་ཆོད་མ་ཚུགས་པར་ལུས། དེ་ལས་གཅིག་ཕམ་སོཔ་ལས་སྐུགས་26ཐོབ་སྟེ་འདུག། དེ་ལས་གནས་རིམ་གསུམ་པའི་ནང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨིནམ་ད་སྡེ་ཚན་འདི་གིས་སྐུགས་22ཐོབ་སྟེ་ཡོདཔ་ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་གཟའ་ཟླཝ་ལུ་རྩི་རང་ཨེཕ་སི་ལུ་གོལ་2བཙུགས་ཏེ་རྒྱལ་ཁ་ཐོབ་ནུག། འདི་དང་གཅིག་ཁར་གནས་རིམ་བཞི་པའི་ནང་སྐུགས་18ཐོབ་སྟེ་ཡོད་མི་ཨར་ཊི་སི་ཨེཕ་སི་ཚུད་དེ་འདུག། སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ལྔ་རྒྱལ་གསུམ་ཕམ་དེ་ལས་གསུམ་རྒྱལ་ཕམ་ཆོད་མ་ཚུགསཔ་ཨིནམ་ད་འཕྲལ་གྱི་རྩེད་འགྲན་ནང་ཨུ་རྒྱན་ཨེ་ཀ་ཌེ་མི་ཨེཕ་སི་ལས་རྒྱལ་ཡོདཔ་ཨིན་མས། དེ་བཟུམ་སྦེ་གནས་རིམ་ལྔ་པའི་ནང་འབྲུག་པ་ཨེཕ་སི་ཨིན་མས། སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་སྐྱེས་ལོ་21མན་ཆད་ཀྱི་བི་ཨེཕ་ཨེཕ་ཨེ་ཀ་ཌེ་མི་ལས་གོལ་5དང་གཅིག་སྦེ་རྒྱལ་ཡོདཔ་ད་ད་ལྟོ་ཚུན་ཡོངས་བསྡོམས་ལུ་གོལ་23བཙུགས་ཡོད་མི་འདི་མཐོ་ཤོས་གསུམ་པ་ཨིན་མས། དེ་ལས་གནས་རིམ་དྲུག་པའི་ནང་ཐིམ་ཕུག་ཨེཕ་སི་གིས་སྐུགས་13དང་གནས་རིམ་བདུན་པའི་ནང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་སྐུགས་12། དེ་ལས་བརྒྱད་པའི་ནང་རྩི་རང་ཨེཕ་སི་གིས་སྐུགས་11སྦེ་ཡོདཔ་ཨིན་མས། དེ་ལས་གནས་རིམ་དགུ་པའི་ནང་བསྟན་སྲུང་ཡབ་སྲས་ཀྱི་སྐུ་ལྔ་དང་གནས་རིམ་མཇུག་ར་ཨོ་རྒྱན་ཨེ་ཀ་ཌེ་མི་གི་སྐུ་བཞི་སྦེ་ཡོདཔ་ཨིན་མས། ཏེ་ད་རེས་འགྲན་བསྡུར་འདི་གི་རྩེད་འགྲན་སྐོར་ཐེངས་12པ་འདི་འགོ་བཙུགས་ནི་སྦེ་ཡོད་མི་དང་བསྟུན་གནས་རིམ་མཐོ་དྲགས་སྦེ་ཡོད་མི་སྡེ་ཚན་ཚུ་གིས་འགྲན་བསྡུར་འདི་ལས་རྒྱལ་ཁ་ཐོབ་ནི་ལུ་རྩ་འགེངས་ནི་དང་གནས་རིམ་མཇུག་ལུ་ཚུད་དེ་ཡོད་མི་ཚུ་གིས་འགྲན་བསྡུར་འདི་ལས་ཐོན་མ་བཅུག་ཅིག་སྦེ་སྡོད་ནི་ནང་རྩ་འགེངས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་15པའི་གི་འགོ་ཚུགས་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། གནམ་གཤིས་འགྱུར་བ་ལས་བརྟེན་ཏེ་ཆུ་དང་འབྲེལ་བའི་གི་རྐྱེན་ངན་བྱུང་དོ་ཡོད་མི་ཚུ་མར་ཕབ་འབད་ནི་གི་དོན་ལུ་གཞུང་གིས་གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ཡོདཔ་ཨིན་མས། བང་ལ་དེཤ་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་དང་སི་རི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ལུ་ཚུད་ནུག། ད་གནམ་སང་ཉིན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལས་ཕར་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རིག་གནས་ཚིག་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་གོང་མའི་ཞབས་སར་བཅར་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་25ལས་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་བརྙན་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrap.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662253 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765220དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་ཙམ་ཅིག་གོ་སྐབས་བྱུང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171233700ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཡང་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23། སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་ཕྱིན་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁར་བཞུགས་མི་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་ཀྱིས་གསར་སྤང་རྫོང་ནང་བྱོན་ཏེ་བྱང་ཆུབ་མཆོད་རྟེན་108ཀྱི་གཟུངས་ཚུ་གཟིགས་ཞིབ་གནང་ནུག། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ལུ་བྱང་ཆུབ་མཆོད་རྟེན་108བཞེངས་ནི་སྦེ་ཡོད་མི་འདི་ནང་གཟུངས་ཕུལ་ནི་གི་དོན་ལུ་རིང་བསྲེལ་རྩ་ཆེན་120ཕུལ་ཡོདཔ་ཨིན་མས། འབྲུག་ལུ་ལ་ཁའི་ཁྱེགས་ཚུ་མགྱོགས་དྲགས་སྦེ་ར་ཞུ་འགྱོ་དོ་ཡོདཔ་ལས་མ་འོངས་པའི་ནང་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་ནི་དང་ཁྱེགས་ཚུ་འབད་འོང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་ཀྱིས་གསར་སྤང་རྫོང་ནང་གཟིགས་ཞིབ་གནང་ནུག། དེ་བཟུམ་སྦེ་བྱང་ཆུབ་མཆོད་རྟེན་108བཞེངས་ནི་ནང་གཟུངས་ཕུལ་ནི་གི་ལཱ་འབད་ས་ལུ་ཡང་གཟིགས་ཞིབ་གནང་ནུག། གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་གིས་གསར་སྤང་རྫོང་ཁག་ནང་སྦེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ནང་ལཱ་འབད་བའི་བསྒང་ཡོད་མི་ཚོགས་ཆུང་འདི་ལུ་མཇལ་ཁྲིད་གནང་ནུག། དེ་སྒང་གཞུང་གྲྭ་ཚང་གི་ལས་ཚོགས་ལས་བྱེད་ཀྱིས་མི་དབང་མཆོག་ལུ་བྱང་ཆུབ་མཆོད་རྟེན་108ནང་བཙུགས་ནི་གི་ནང་གཟུངས་ཚུ་གཟིགས་འབུལ་ཕུལ་ཡོདཔ་ཨིན་མས། མཆོད་རྟེན་108ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་འདི་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུའི་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐེངས་མ་གཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ཡང་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་འདི་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགསཔ་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་རབས་ཅན་གྱི་ལས་འགུལ་ཚུ་གི་གྲས་ལས་གཅིག་ཉིནམ་གཅིག་གི་ནང་འཁོད་ལུ་བྱང་ཆུབ་མཆོད་རྟེན་108བཞེངས་ནི་འདི་ཨིན་མས། མཆོད་རྟེན་འདི་ཡང་དུས་ཅི་སྤྱི་ཟླ་11པའི་ཚེས་1ལུ་ཁས་བླངས་པ་སྟོང་ཕྲག་40དེ་ཅིག་གིས་བཞེངས་ནི་སྦེ་འདུག། ཏེ་ལས་འགུལ་འདི་འབྲུག་མི་ཚུ་གིས་སྤྱི་མཐུན་དང་ལྕོགས་གྲུབ་གསལ་སྟོན་འབད་ནི་གི་ལས་འགུལ་ཅིག་ཨིནམ་ད་ལས་འགུལ་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངོས་གྲུབ་དང་བྱིན་རླབས་འབྱུང་ནི་གི་དོན་ལུ་བཞེངས་གནངམ་ཨིན་མས། ད་རུང་གཟའ་པ་སངས་ཀྱི་ཚེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཤོམ་སྤང་ཁ་ལུ་ཡོད་པའི་ཤ་བ་ལི་ལྕངམ་གསོ་སྐྱོང་ཁང་ནང་ལུ་ཨ་གུར་ཤིང་གི་ལས་འགུལ་འདི་གཟིགས་ཞིབ་གནང་ནུག། ལས་རིམ་འདི་གིས་ཨ་གུར་ཤིང་ཚུ་རྒྱལ་སྤྱིའི་ཁྲོམ་ཚོགས་ཚུ་ནང་ལུ་ཕྱིར་ཚོང་འཐབ་ནི་ཚུ་ཨིནམ་མ་ཚད་སྐྱེ་ལྡན་གནས་སྟངས་ཉམས་གསོ་འབད་ནི་དེ་བཟུམ་སྦེ་རྒྱལ་ཁབ་ནང་ཤིང་འདི་གི་ལཱ་འབད་ནི་ལུ་ལྕོགས་གྲུབ་ཡར་དྲག་གཏང་ནི་ཚུ་ཨིན་མས། ཏེ་མི་དབང་མཆོག་གིས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་འབྲུག་ཤིང་བཟོ་བཟོ་གྲྭ་འཕྲུལ་ཁང་ནང་ཡང་གཟིགས་ཞིབ་གནང་ནུག། འབྲུག་ཤིང་བཟོ་ལས་སྡེ་འདི་མི་དབང་མཆོག་གིས་བཀའ་རྒྱ་གནང་མི་དང་བསྟུན་དགེ་ལེགས་ཕུག་ལུ་རྐྱབ་པའི་བསྒང་ཡོད་མི་རྒྱལ་སྤྱིའི་གནམ་གྲུ་ཐང་ནང་འགྲུལ་པ་ཚུ་ཐོན་འཛུལ་འབད་སའི་ས་ཁོངས་བརྩིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཟོ་སྐྲུན་གྱི་ལས་འགུལ་ཚུ་ནང་ཤིང་ཆས་ཚུ་བཀྲམ་སྤེལ་འབད་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམ་རྣམས་ཀྱིས་དགེ་ལེགས་ཕུག་ལུ་གཟིགས་སྐོར་གནང་བྱོན་ཡོདཔ་ད་དེ་ཡང་ད་རེས་ནངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་འགུལ་གྱི་ལཱ་སྦོམ་ཚུ་འབད་བའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ལུ་ནང་པའི་ཆོས་དང་འབྲེལ་བའི་ལས་འགུལ་ཁག་ཆེ་ཤོས་ཅིག་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་བྱང་ཆུབ་མཆོད་རྟེན་108་བཞེངས་ནི་འདི་ཨིན་མས། དེ་འབདཝ་ལས་སྐྱབས་རྗེ་རིན་པོ་ཆེ་གིས་བྱང་ཆུབ་མཆོད་རྟེན་ཚུ་ནང་ནང་གཟུངས་ཕུལ་ནི་གི་དོན་ལུ་རིང་བསྲེལ་རྩ་ཆེན་120་ཕུལ་ཡོདཔ་ཨིན་མས། ཏེ་ད་རེས་གཞུང་གྲྭ་ཚང་གིས་རིང་བསྲེལ་ཚུ་མཆོད་རྟེན་གྱི་ནང་གཟུངས་ཕུལ་ནི་སྦེ་གསར་སྤང་རྫོང་ནང་ལཱ་ཚུ་འབད་བའི་བསྒང་ར་འདུག། བྱང་ཆུབ་མཆོད་རྟེན་གྱི་བཟོ་བཀོད་ཆུང་ཀུ་108་ཡོད་མི་ཚུ་ནང་སྐྱབས་རྗེ་རིན་པོ་ཆེ་གིས་ཕུལ་མི་རིང་བསྲེལ་ཚུ་ནང་གཟུངས་སྦེ་ཕུལ་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108་བཞེངས་ནི་སྦེ་ཡོད་མི་ཚུ་ནང་བྱང་ཆུབ་མཆོད་རྟེན་ཆུང་ཀུ་རེ་ནང་གཟུངས་སྦེ་བཙུགས་ནི་ཨིན་མས། ཏེ་ད་རེས་དགེ་སློང་ཚུ་གིས་རིང་བསྲེལ་ཚུ་གསར་སྤང་རྫོང་ནང་སྦེ་གཟུངས་ཕུལ་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ར་འདུག། ང་བཅས་ར་མི་ལུ་ཁག་ཆེ་ཤོས་འདི་ནང་ན་གི་སེམས་འདི་འབད་བཏུབ་པ་ལགས། དཔེ་ཨ་ནི་གི་འགྲོས་བཟུམ་སྦེ་ཏེ་མཆོད་རྟེན་108་ཀྱི་ནང་ན་ལུ་ཏེ་ཁག་ཆེ་ཤོས་འདི་ནང་ན་གི་ཏེ་དེ་ལས་ཡེ་ཤེས་སེམས་དཔའ་འདི་དང་རིང་བསྲེལ་འདི་ཨིན་པས་པ་ལགས། ཏེ་ཨ་ནི་བཟུམ་ཅིག་འབད་ས་ཅིག་རུང་ང་བཅས་ཏེ་ནང་ན་གི་རིང་བསྲེལ་108་ཀྱི་མཆོད་རྟེན་108་གྲུབ། ཏེ་རིང་བསྲེལ་འདི་བཟུམ་ཅིག་འབད་རུང་ཏེ་ང་བཅས་ར་ཡར་སྐྱབས་རྗེ་རིན་པོ་ཆེ་གི་ཕྱག་ལུ་ཕུལ། ཏེ་དྲུག་པ་ཚེས་གཅིག་གི་དུས་ཆེན་དང་འཁྲིལ་ཏེ་སྦེ་སྐྱབས་རྗེ་ཁོ་རའི་གི་ཕྱག་ལས་ལགས། རིང་བསྲེལ་རེ་རེ་བཞིན་དུ་ཏེ་མཆོད་རྟེན་འདི་གི་ནང་ན་བཙུགས། ཏེ་དེ་ལས་ཐུགས་སྨོན་འདི་ཚུ་ཡང་གནང་སྦེ་ཏེ་ཨ་ནི་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བྱང་ཆུབ་མཆོད་རྟེན་གྱི་གཟུངས་འདི་སྐྱབས་རྗེ་མཆོག་གིས་གནང་མི་རིང་བསྲེལ་གྱིས་མ་དོ་བར་གཞན་མི་རྩ་ཆེ་བའི་གཟུངས་ཀྱི་རིགས་ལེ་ཤ་ཅིག་ར་ཡོདཔ་ཨིན་མས། དེ་འབདཝ་ལས་ད་རེས་དགེ་སློང་ཚུ་གིས་གཟུངས་ཕུལ་ནི་གི་ལཱ་ཚུ་ལེགས་ཤོམ་སྦེ་འབད་དོ་ཡོདཔ་ཨིན་མས། ཏེ་གཟུངས་ཚུ་གི་གྲས་ལས་ཅིག་གཟུངས་སྔགས་སྟོང་ཕྲག་ལས་བཅད་དེ་ཡོད་མི་ཚུ་ལགཔ་གིས་འབྲི་ནི་འདི་འབདཝ་ལས་ཉིན་ལྟར་བཞིན་དུ་གཟུངས་ཀྱི་ལཱ་ཚུ་དུས་ཚོད་ལས་བཅད་དེ་མ་བཏུབ་བཏུབ་སྦེ་འབད་དོ་ཡོདཔ་སྦེ་བཤད་ཅི། དེ་ཡང་དགེ་སློང་ཚུ་གིས་གཟུངས་ཕུལ་ནི་གི་ལཱ་འདི་དྲོ་པ་ཆུ་ཚོད་8་ལས་ཕྱི་རུ་ཚུན་ཚོད་བརྩོན་ཤུགས་བསྐྱེད་དེ་འབད་དོ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ད་རེས་གཟུངས་ཕུལ་ནི་གི་ལཱ་འདི་ཕྱེད་ཀ་དེ་ཅིག་མཇུག་བསྡུ་སྟེ་ཡོདཔ་ད་གཟུངས་ཚུ་བྱང་ཆུབ་མཆོད་རྟེན་ནང་མ་ཕུལ་བའི་ཧེ་མ་ཟླཝ་གཅིག་གི་རིང་གཟུངས་སྒྲུབ་གནང་ནི་ཟེར་བཤད་ཅི། ཤུལ་ལས་ང་བཅས་ར་ཏེ་གཟུངས་ཀྱི་ཕྱག་ལཱ་འདི་གྲུབ་པའི་སྒང་ལས་ཏེ་ང་བཅས་ར་རྫོང་ཁག་20་ནང་ལུ་ཏེ་སྒྲུབ་སྡེ་ལས་སྦེ་45་དེ་ཅིག་ཡོད་ལགས། ཏེ་དེ་གུ་ལུ་རི་ཁྲོད་མཚམས་པ་ལྔ་དེ་ཅིག་ཞུགས་སྦེ་ཏེ་ཁོང་ཏེ་སྒྲུབ་པ་ཉམས་ལེན་ཉམས་རྟོགས་ཀྱི་ཡོན་ཏན་རྒྱུད་ལུ་འཁྲུངས་མི་གི་བླ་སློབ་50་དེ་ཅིག་གིས་འབད་ཞིན་ན་ཟླཝ་སྐོར་ཆ་ཅིག་ང་བཅས་ནཱ་གཟུངས་སྒྲུབ་ཟེར་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ཏེ་ཨ་ནི་གཟུངས་སྒྲུབ་ཀྱི་ཆོ་ག་ཏེ་བསྙེན་པ་དེ་ཚུ་ཏེ་ཨ་ནཱ་ཁོང་ཆ་ཁྱབ་ལུ་གནང་བཅུག་ནི་སྦེ་དེ་སྦེ་ཡོད་ཟེར། ཏེ་མི་དབང་མངའ་བདག་རིན་པོ་ཆེ་གི་དགོངས་གཏེར་ལས་འཁྲུངས་མི་བྱང་ཆུབ་མཆོད་རྟེན་108་ཀྱི་ལས་རིམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་རྟགས་མཚན་སྦོམ་ཅིག་སྦེ་གསལ་སྟོན་འབད་ཚུགས་ནི་ཨིན་མས། འདི་དང་གཅིག་ཁར་ད་ལྟོ་མཆོད་རྟེན་ཚུ་བཞེངས་ནི་འགོ་མ་བཙུགས་རུང་གསར་སྤང་རྫོང་ནང་གཟུངས་སློབ་20་དང་དགེ་སློང་60་གིས་བྱང་ཆུབ་མཆོད་རྟེན་ཚུ་ནང་གཟུངས་ཕུལ་ནིའི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་སིང་ག་པུར་ལུ་ཡོད་པའི་སྨན་ཁང་ཅིག་དང་མཉམ་འབྲེལ་འབད་དེ་ད་རེས་རྒྱལ་ཁབ་ནང་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་གསོ་བའི་ཞབས་ཏོག་འདི་གཞི་བཙུགས་འབད་ནི་ཨིན་མས། ཏེ་ཨའི་ཝི་ཨེཕ་ཟེར་མི་འདི་ཡང་ཨ་ལུ་ཆགས་ནི་ནང་སྟབས་མ་བདེཝ་ཡོད་མི་ཨམ་སྲུ་ཚུ་ལུ་ཨ་ལུ་ཆགས་ཚུགསཔ་སྦེ་བཟོ་ཚུགས་པའི་གསོ་བའི་ཞབས་ཏོག་ཅིག་ཨིན་མས། ཁ་ཙ་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་མཉམ་འབྲེལ་གན་ཡིག་འདི་གུ་མཚན་རྟགས་འདི་ཡོངས་འབྲེལ་བརྒྱུད་དེ་བཀོད་ཡོདཔ་ཨིན་མས། འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་དང་སིང་ག་པོར་ལུ་ཡོད་པའི་ཀེ་ཀེ་ཨ་ལུ་དང་ཨམ་སྲུའི་སྨན་ཁང་ནང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱི་བར་ན་བཀོད་ནུག། ཏེ་གན་ཡིག་འདི་དང་འཁྲིལཝ་ད་སིང་ག་པོར་གྱི་སྨན་ཁང་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གསོ་བའི་ལྟེ་བ་འདི་རྐྱབ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་འབད་ནི་ཨིནམ་སྦེ་བཀོད་དེ་འདུག། དེ་ཡང་དྲུང་འཚོ་དང་སྨན་གཡོགམ་དེ་ལས་ཚན་རིག་བརྟག་དཔྱད་ཀྱི་མཁས་མཆོག་ཚུ་ལུ་སྦྱོང་བརྡར་བྱིན་ནི་དང་ལྟེ་བ་གི་བཟོ་བཀོད་སྒྲིག་ནི་དེ་ལས་རྒྱལ་སྤྱིའི་གནས་ཚད་དང་མཐུན་པའི་སྨན་བཅོས་ཞབས་ཏོག་ཚུ་གཞི་བཙུགས་འབད་ནི་ཨིན་མས། ཏེ་སིང་ག་པོར་ལུ་ཡོད་པའི་ཀེ་ཀེ་ཨ་ལུ་དང་ཨམ་སྲུའི་སྨན་ཁང་དེ་ཨེ་ཤི་ཡ་ལུ་ཨ་ལུ་དང་ཨམ་སྲུའི་སྨན་ཁང་སྦོམ་ཤོས་ཅིག་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་གིས་གསུངས་མི་ནང་མཉམ་འབྲེལ་འདི་ལས་བརྟེན་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་གསོ་བའི་མཐུན་རྐྱེན་ལེགས་ཤོམ་སྦེ་གཞི་བཙུགས་འབད་ནི་གི་དམིགས་ཡུལ་འདི་གསལ་སྟོན་འབདཝ་ཨིན་པས་གསུངས་ཡི། ད་རུང་སྤྱི་ཁྱབ་ཀྱིས་གསུངས་མི་ནང་མཉམ་འབྲེལ་འདི་ལས་བརྟེན་རྒྱལ་ཁབ་ནང་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་གྱི་གསོ་བའི་ཞབས་ཏོག་དེ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བྱིན་ནི་ལུ་ལྷན་ཐབས་འབད་ཚུགས་ཟེར་ཨིན་མས། མཉམ་འབྲེལ་འདི་ནང་ལུ་སིང་ག་པོར་གྱི་སྨན་ཁང་འདི་ནང་ལས་སྦྱོང་བརྡར་གྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཨིན་མས། འདི་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་སྦྱོང་བརྡར་འབད་མི་གསོ་བའི་མཁས་མཆོག་ཚུ་གདམ་ཁ་རྐྱབ་ནི་དང་གསོ་བའི་ལྟེ་བ་རྐྱབ་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་ན་ཧིང་འབྲུག་དང་སིང་ག་པོར་གྱི་བར་ན་གསོ་བའི་ལས་སྡེ་ནང་མཉམ་འབྲེལ་འབད་ནི་སྦེ་གན་ཡིག་གུ་མཚན་རྟགས་བཀོད་ཡོདཔ་ཨིན་མས། གསོ་བའི་ལྟེ་བ་འདི་རྐྱབ་ཚར་བའི་ཤུལ་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལུང་ཕྱོགས་འདི་ནང་གསོ་བའི་ཞབས་ཏོག་ལེགས་ཤོམ་སྦེ་ཐོབ་སའི་ས་གོ་ཅིག་ལུ་འགྱུར་ནི་གི་དམིགས་གཏད་བསྐྱེད་མི་འདི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གཞུང་གིས་རྒྱ་གར་གཞུང་ལས་དངུལ་ཀྲམ་ཐེར་འབུམ་2་ལྷགཔ་ཅིག་ཐོབ་ཡོདཔ་ད་དེ་ཡང་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ཐེར་འབུམ་10་བགོ་བཀྲམ་འབད་ནི་སྦེ་ཡོད་མི་དང་འཁྲིལ་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་གཞུང་གིས་རྒྱ་གར་གཞུང་ལས་ལས་འགུལ་འདི་བརྒྱུད་དེ་བསྡོམས་ཀྱིས་དངུལ་ཀྲམ་ཐེར་འབུམ་7་ལྷགཔ་ཅིག་ཐོབ་ནུག། མ་དངུལ་འདི་རྒྱལ་ཁབ་ནང་འཁོད་ལུ་སོ་ནམ་ཞིང་ལམ་གསརཔ་བསལ་ནི་དང་ལེགས་བཅོས་འབད་ནི། ལྕགས་ཀྱི་དྲ་མིག་གི་ར་བ་བསྒོར་ནི་དང་ཞིང་ཆུའི་གཡུར་བ་ཚུ་བསལ་ནི། དེ་ལས་མི་སྡེ་གོང་འཕེལ་གྱི་ལས་སྣ་ཚུ་དང་གྲོང་གསེབ་ཚུ་ནང་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་4་ཕབ་ཆག་བྱིན་ནི་གི་ལས་རིམ་ནང་ཟ་ཁང་284གིས་ཞུ་ཡིག་བཙུགས་ས་ལས་ད་ལྟོ་ཚུན་ཁྱད་ཚད་ཚང་མི་25་ལས་བརྒལ་མ་ཐོནམ་ཨིན་མས། ཟ་ཁང་གི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁྱད་ཚད་ཚང་དགོ་པའི་ལམ་ལུགས་འདི་ལས་བརྟེན་ད་རེས་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་མི་ཟ་ཁང་ལེ་ཤ་ཅིག་ལུ་ར་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཏེ་གཞུང་གིས་བཀོད་མི་ནང་ལས་རིམ་འདི་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་རྒྱབ་སྐྱོར་འདི་མ་དངུལ་དགོཔ་ངེས་ཏིག་ཡོད་མི་ཟ་ཁང་ཚུ་ལུ་རྐྱངམ་ཅིག་བྱིན་འོང་ཟེར་ཨིན་མས། སྐྱེད་ཕབ་ཆག་གི་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་850་བགོ་བཀྲམ་འབད་དེ་ཡོད་ས་ལས་ད་ལྟོ་ཚུན་ཁྱད་ཚད་ཚང་མི་ཟ་ཁང་ཚུ་ལུ་དངུལ་ཀྲམ་ས་ཡ་7་ལྷགཔ་ཅིག་བྱིན་ཏེ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ད་རེས་ཀྱི་ཟླཝ་ཚུན་ཊུ་སི་ཊར་འབད་མི་ཟ་ཁང་ལྔ་དང་ཐི་རི་སི་ཊར་འབད་མི་ཟ་ཁང་16་དེ་ལས་ཕོར་སི་ཊར་འབད་མི་ཟ་ཁང་བཞི་གི་དོན་ལུ་སྐྱེད་ཕབ་ཆག་གི་ཆ་འཇོག་གྲུབ་སྟེ་ཡོད་ཟེར་ཨིན་མས། ཏེ་ཆ་འཇོག་གྲུབ་མི་ཟ་ཁང་15་ཐིམ་ཕུག་ལུ་དང་སྤ་རོ་དང་ཆུ་ཁ་ལུ་བཞི་བཞི་དེ་ལས་དགེ་ལེགས་ཕུག་ལུ་གཉིས་ཡོདཔ་སྦེ་བཀོད་ནུག། ལས་རིམ་དེ་ནང་ཆ་འཇོག་གྲུབ་མི་ཟ་ཁང་ཚུ་གི་དོན་ལུ་གཞུང་གིས་སྐྱིན་འགྲུལ་གྱི་སྐྱེད་བརྒྱ་ཆ་4་བཏབ་ནི་ཨིནམ་ད་བརྒྱ་ཆ་1་དངུལ་འབྲེལ་གཙུག་སྡེ་ཚུ་གིས་རྒྱབ་སྐྱོར་སྦེ་བཞག་ནི་ཨིན་མས། སྐྱེད་ཕབ་ཆག་འདི་ཐོབ་ནི་གི་དོན་ལུ་ཟ་ཁང་ཚུ་གིས་ལྟ་བཤལ་ལས་ཁུངས་ལས་བདེན་དཔྱད་ཀྱི་ཡི་གུ་ཅིག་ལེན་དགོཔ་ཨིནམ་ད་ཟ་ཁང་སྒོ་ཕྱེ་སྟེ་ར་སྡོད་མི་ཅིག་དགོཔ་སྦེ་ཨིན་མས། དེ་དང་གཅིག་ཁར་ཧེ་མ་ལས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ཡོད་པའི་ཐོ་བཀོད་ཚུ་དགོཔ་ཨིན་མས། ཨིན་རུང་འབྲུག་ཟ་ཁང་མཐུན་ཚོགས་ཀྱིས་ལོ་ལྟར་ཞལ་འཛོམས་ཚོགས་ས་ལུ་ཇོ་བདག་ལ་ལུ་ཅིག་གིས་སླབ་མི་ནང་ཟ་ཁང་ལེ་ཤ་ཅིག་ལུ་ར་སྐྱེད་ཕབ་ཆག་ཐོབ་ནི་གི་དོན་ལུ་ཁྱད་ཚད་མ་ཚང་པར་ཡོདཔ་ལས་ཁྱད་ཚད་ཀྱི་ལམ་ལུགས་ཀྱི་སྐོར་ལས་དྲི་བ་བཀོད་ཡོདཔ་ཨིན། ཧོ་ཊེལ་རྐྱབ་སྦེ་འབདཝ་ད་སྔོན་མ་ང་བཅས་ཀྱི་TRS་ཟེར་མི་ག་ཅི་མི་ཏེ་སྔོན་མ་ང་བཅས་ལུ་ཊེཀ་ནི་ཀཱལ་ཀི་ལི་རེནསི་ཡོད་ཟེར། TCB དེན་TCB གི་ཀི་ལི་རེནསི་ཡོད། ཨ་ནི་TCB གི་ཀི་ལི་རེནསི་འདི་ག་ཅི་གཞི་མ་བཞག་པར་ཏེ་ད་རེས་ནངས་པ་དོ་རུང་གསརཔ་ཀའི་ཊི་རི་ཡ་རྒྱག་ས་ཅིག་ར་TRS དགོ་ལོ་སར་ཊི་ཕའིཌ་དགོ་ལོ་ཟེར་ཨ་ནི་བཟུམ་ཐོནམ་ལས་བརྟེན་ཏེ་ད་རེས་ནངས་མདོ་ཆེན་དང་ཏེ་ནངས་པ་ལུ་ཞུ་མི་འདི་འདི་ཨིན་ལགས། ཏེ་ང་བཅས་ར་སྔོན་མ་གི་ཏེ་སི་ཊེན་ཌརཌ་ཨ་ནི་ཊེཀ་ནི་ཀཱལ་ཀི་ལི་རེནསི་འདི་ཡོད་པ་ཅིན་ཏེ་དེ་གིས་ང་བཅས་ཀྱི་ལོན་ནང་རྒྱབ་སྐྱོར་ཅིག་འབད་མི་ཚུགས་ག་ཟེར་མི་འདི་ཨ་ནི་ཨིན་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ཏོག་ཏོ་མངམ་བཏབ་མ་ཚུགས་འདི་གིས་ཕན་ཐབས་སྦེ་གནམ་མེད་ས་མེད་སྦོམ་ཅིག་མ་མཇལ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ལན་འདི་འབད་ས་ཅིག་རུང་ཏེ་ད་ལྟོ་འདི་ཐོབ་ནི་གི་དོན་ལས་དཀའ་ངལ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་མ་ང་བཅས་ར་ད་ལྟོ་Department of Tourism ནང་ལས་ཏེ་ང་བཅས་ཀྱིས་ཨེ་སེསི་མེནཊ་འབད་ཏེ་ཨ་ནཱ་ལས་ག་ར་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་དགོ་པས་ལགས། ཏེ་ཨ་ནི་སྦེ་དེ་ལས་ཊུ་རིསཊ་རེ་ཇིས་ཊེ་ཤཱན་སིས་ཊེམ་ནང་ལུ་ང་བཅས་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ང་བཅས་ད་རིམ་བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ཟ་ཁང་ལ་ལུ་ཅིག་ལུ་ངོ་སྦྱོར་ག་ར་ཚངམ་སྦེ་ཡོད་དེ་འབད་རུང་ད་རེས་སྒོ་ཕྱེ་སྟེ་མེདཔ་ལས་སྐྱེད་ཕབ་ཆག་གི་ལས་རིམ་དེ་ནང་ཆ་འཇོག་མི་གྲུབ་པས་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་རྒྱབ་སྐྱོར་འདི་མ་དངུལ་དགོཔ་ངེས་ཏིག་ཡོད་མི་ཟ་ཁང་ཚུ་ལུ་རྐྱངམ་གཅིག་གིས་ཐོབ་ཟེར་ཨིན་མས། དེ་དང་གཅིག་ཁར་ད་རེས་སྒོ་མ་ཕྱེ་བར་ཡོད་མི་ཟ་ཁང་ཚུ་གིས་ཡང་སྐྱེད་ཕབ་ཆག་གི་དོན་ལུ་ཞུ་ཡིག་བཙུགས་ནུག་ཟེར་ཨིན་མས། ཏེ་གཞུང་གིས་ནད་ཡམས་ཀྱི་ཤུལ་ལས་ཞབས་ཏོག་དང་མགྲོན་སྐྱོང་ལས་སྡེ་ལུ་སྐྱིན་འགྲུལ་བཏབ་ནི་གི་ཞག་དུས་ཕར་འགྱངས་འབད་ནི་དང་དུས་ཚོད་དག་པ་ཅིག་སྐྱིན་འགྲུལ་སྤྲོད་མི་དགོཔ་དང་འབྲེལ་བའི་རྒྱབ་སྐྱོར་ལེ་ཤ་ཅིག་ར་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལཝ་ད་དང་ཞག་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ཟ་ཁང་ཚུ་གིས་དངུལ་ཀྲམ་ཐེར་འབུམ་24་ས་ཡ་500་ལྷགཔ་ཅིག་སྐྱིན་འགྲུལ་ལེན་ཡོདཔ་སྦེ་བཀོད་ནུག། དེ་གི་ནང་ལས་ཐི་རི་སི་ཊར་འབད་མི་ཟ་ཁང་ཚུ་གིས་སྐྱིན་འགྲུལ་དངུལ་ཀྲམ་ཐེར་འབུམ་17་ལྷགཔ་ཅིག་ལེན་མི་འདི་མཐོ་ཤོས་ཨིན་མས། ཨིན་རུང་མ་དངུལ་དེ་ཚུ་ལས་དངུལ་ཀྲམ་ས་ཡ་400་ལྷགཔ་ཅིག་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དངུལ་ཀྲམ་ཐེར་འབུམ་9་ལྷགཔ་ཅིག་གི་སྐྱིན་འགྲུལ་འདི་ཕར་འགྱངས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཟ་སྤྱོད་འབད་མི་ས་གཞི་གི་ཚད་གཞི་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་ཡང་བཟའ་འཐུང་གི་སྙན་ཞུ་ཅིག་དང་འཁྲིལཝ་ད་ལོ་གསུམ་གྱི་ནང་འཁོད་ལུ་ལོ་ཐོག་བཏབ་མི་གི་ས་གཞི་བརྒྱ་ཆ་13་དེ་ཅིག་མར་ཕབ་སོང་ཡོདཔ་སྦེ་བཀོད་ནུག། དེ་གི་ནང་ལས་རྫས་སྦྱོར་དང་འབྲུ་སྣ་བཏབ་མི་ས་གཞི་ཚུ་ཉུང་སུ་འགྱོ་དོ་ཡོདཔ་ལས་རྒྱལ་ཁབ་ནང་འཁོད་ལས་འབྲུ་སྣ་ལངམ་སྦེ་ཐོན་ནི་མེད་ཟེར་ཨིན་མས། སྤྱི་ལོ་2021ལས་2024གི་ནང་འཁོད་ལོ་ཐོག་དང་ཚོད་བསྲེ་བཏབ་མི་ས་ཞིང་འདི་ཧེག་ཊར་སྟོང་ཕྲག་42དེ་ཅིག་ལས་སྟོང་ཕྲག་37དེ་ཅིག་ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ཟ་སྤྱོད་འབད་དོ་ཡོད་མི་ས་ཞིང་ཉུང་སུ་ཐལ་མི་འདི་རྒྱུ་མཚན་ག་ཅི་ལས་ར་བརྟེན་ཏེ་ཨིན་ན་གཏན་འཁེལ་སྦེ་ཤེས་ནིའི་དོན་ལུ་ཞིབ་འཇུག་མང་སུ་འགོ་འདྲེན་འཐབ་དགོཔ་འདུག་ཟེར་བཤད་ཅི། སྙན་ཞུ་འདི་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ལས་སྡེ་གཉིས་མཉམ་འབྲེལ་འབད་དེ་བསྡུ་སྒྲིག་འབད་ནུག། ཏེ་ལོ་ཐོག་བཏབ་དོ་ཡོད་མི་ས་ཞིང་མར་ཕབ་འགྱོ་མི་ནང་ལས་མཐོ་ཤོས་ར་ཨ་ལན་ཅི་དང་ས་སྒ་བཙུགས་དོ་ཡོད་མི་ས་ཞིང་ཚུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2021ལུ་ཧེག་ཊར་སྟོང་ཕྲག་6དེ་ཅིག་འབད་ས་ལས་2024ལུ་སྟོང་ཕྲག་3,400དེ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་བཟའ་འཐུང་གི་རྫས་སྦྱོར་ཚུ་ནང་འཁོད་ལས་ར་ལངམ་སྦེ་ཐོན་དོ་ཡོདཔ་ཨིནམ་ད་རྫས་སྦྱོར་འདི་ཚུ་མང་ཤོས་ཅིག་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་ལུ་ལོ་ཐོག་ཁྱབ་ཆེ་ཤོས་ར་འབྲུ་སྣ་གི་ལཱ་འབད་དོ་ཡོདཔ་སྦེ་བཀོད་ནུག། ཨིན་རུང་འབྲུ་སྣ་བཏབ་དོ་ཡོད་མི་ས་ཞིང་འདི་ཡང་མར་ཕབ་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2021ལུ་ཧེག་ཊར་སྟོང་ཕྲག་22ལྷགཔ་ཅིག་འབད་ས་ལས་2024ལུ་སྟོང་ཕྲག་19ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཏེ་འབྲུ་སྣ་ཚུ་གི་གྲས་ལས་མང་ཤོས་ར་གེ་ཛ་དང་ཆུམ་དེ་ལས་མོན་བྱ་དང་འཇོ་གི་ལཱ་འབད་མི་འདི་ཉུང་སུ་འགྱོ་ཡོདཔ་ཨིན་མས། མ་གཞི་འབྲུག་ལུ་ལོ་ཐོག་མང་ཤོས་ཅིག་འབྲུ་སྣ་བཏབ་དོ་ཡོད་རུང་ནང་འཁོད་ལས་ལངམ་སྦེ་ཐོན་མི་ཚུགས་དོ་ཡོདཔ་ཨིན་མས། དེ་ཡང་སྤྱི་ལོ་2024ལུ་འབྲུ་སྣ་བརྒྱ་ཆ་66དེ་ཅིག་ར་ནང་འདྲེན་འཐབ་ཡོདཔ་ཨིནམ་ད་དེ་ཡང་གཙོ་བོ་ར་ཆུམ་ནང་འདྲེན་ལས་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གུ་རམ་དང་ཀོ་པི་དེ་ལས་ཇ་པ་ཏི་ཚུ་བརྩིས་ཏེ་བཟའ་འཐུང་གི་རིགས་དག་པ་ཅིག་རྒྱལ་ཁབ་ནང་འཁོད་ལས་མ་པ་ལས་ཐོན་དོ་མེདཔ་ལས་ནང་འདྲེན་འབད་དོ་ཡོདཔ་ཨིན་མས། དེ་ལས་ཚོད་ཏོག་མར་ཁུ་བརྒྱ་ཆ་83དེ་ཅིག་དང་སྲནམ་གྱི་རིགས་བརྒྱ་ཆ་77དེ་ཅིག་ནང་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཨིན་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་དག་པ་ཅིག་དང་སྒོང་རྡོག་དང་ཆང་གི་རིགས་ཚུ་རྒྱལ་ཁབ་ནང་འཁོད་ལས་ལངམ་སྦེ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་དབྱར་རྩྭ་དགུན་འབུབ་འཐུ་མི་ཚུ་གིས་མཁའ་དབུགས་ནང་ལས་ཕར་ཟླཝ་ལས་བཅད་དེ་འབུབ་འཐུ་བར་འགྱོ་བའི་མཐའ་མར་ད་རེས་གོང་ཚད་ལེགས་ཤོམ་སྦེ་མ་ཐོབ་མི་ལུ་བརྟེན་བློ་ཕམ་བྱུང་སྟེ་འདུག། ཏེ་རིན་བསྡུར་ནང་ལས་འབུབ་ཀྱི་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་མ་ཐོབ་མི་ལུ་བརྟེན་རིན་བསྡུར་འདི་ནང་ལས་འབུབ་མ་བཙོང་པར་བཞག་ནི་སྦེ་ཐག་བཅད་དེ་འདུག། མི་ཚུ་གིས་ཧེ་མའི་ཟླཝ་ནང་ལ་དང་ལུང་བརྒལ་ཏེ་གནམ་བསིལ་དྲགས་ནང་ལས་ཕར་དབྱར་རྩྭ་དགུན་འབུབ་ཚུ་འཐུ་བར་འགྱོ་ནུག། ཏེ་ཁ་ཙ་ཁ་སྨད་དང་ལུ་ན་ན་རྒེད་འོག་ནང་ལས་དབྱར་རྩྭ་དགུན་འབུབ་འཐུ་མི་55གིས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་དམ་ཅི་ལུ་སྦེ་འགོ་འདྲེན་འཐབ་མི་ལོ་ལྟར་གྱི་རིན་བསྡུར་ལས་རིམ་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་དུས་ཅི་འབུབ་ཀྱི་ཐོན་ཤུགས་ལེགས་པའི་ཁར་སྤུས་ཚད་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་རིན་བསྡུར་འདི་ནང་འབུབ་ཉོ་མི་30དེ་ཅིག་གིས་དོ་འགྲན་འབད་ནུག། ཨིན་རུང་རིན་བསྡུར་འདི་འབད་བའི་སྐབས་འབུབ་བཙོང་མི་ཚུ་གིས་གཅིག་ཤུལ་གཉིས་སྦེ་ཕྱིར་བཏོན་འབད་མི་དང་བསྟུན་རིན་བསྡུར་འདི་མཇུག་བསྡུ་བའི་སྒང་ལས་དབྱར་རྩྭ་དགུན་འབུབ་བཙོང་མི་དྲུག་ལས་བརྒལ་མ་ཐོན་པར་འདུག། དེ་གིས་སྦེ་ཁོང་48གིས་འབུབ་ཚུ་མི་བཙོང་ནི་སྦེ་ལོག་ཁྱིམ་ནང་འབག་འགྱོ་ནུག། ཏེ་རིན་བསྡུར་གྱི་སྐབས་ལུ་སྤུས་ཚད་ལེགས་ཤོམ་ཡོད་མི་འབུབ་ཀེ་ཇི་1ལུ་དངུལ་ཀྲམ་འབུམ་36ལྷགཔ་ཅིག་དང་སྤུས་ཚད་དམའ་ཤོས་འདི་ལུ་དངུལ་ཀྲམ་འབུམ་2དེ་ཅིག་ལས་བརྒལ་མ་ཐོབ་ཨིན་མས། འབུབ་འཐུ་མི་ལ་ལུ་ཅིག་དང་འཁྲིལཝ་ད་རིན་བསྡུར་གྱི་གོང་ཚད་འདི་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་མི་དང་ཕྱདཔ་ད་དམའ་སུ་ཅིག་འདུག་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གོང་ཚད་དེ་གིས་རིན་བསྡུར་ནང་འོང་ནི་གི་དོན་ལས་འགྲོ་སོང་བཏང་མི་དེ་ར་འགབ་མི་ཚུགས་ནི་མས་ཟེར་ཨིན་མས། ཏེ་ཕྱི་ཁ་ལུ་ང་བཅས་ཚོང་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་བཙོང་མི་འདི་བ་འདི་ཏེ་ད་རེས་ཀྱི་ཨོག་ཤཱན་ནང་གི་གོང་ཚད་འདི་མར་ད་ཡར་སོངམ་ལས་བརྟེན་ཏེ་གི་སྦེ་ཏེ་ད་རེས་འབུ་མ་བཙོང་པར་བཞག་དགོ་མི་འདི་གནད་དོན་ངོ་མ་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་འབུམ་40་དེ་ཅིག་ནང་ལུ་ཏེ་ལྷོད་པ་ཅིན་ཏེ་བཙོང་ནི་སྦེ་རེ་བ་འདི་དེ་སྦེ་བསྐྱེད་ཅི་ལགས། ཏེ་ཨིན་ཏེ་གི་འབད་རུང་ཏེ་རེ་བ་འདི་མནོ་དོ་བཟུམ་སྦེ་འགྲུབ་མ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་དུས་ཅི་གི་གོང་ཚད་དེ་ན་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་དམའ་སུ་ཅིག་འདུག་ཟེར་ཨིན་མས། ང་རང་གི་རེ་བ་འབད་བ་ཅིན་ཨེ་པཱལ་འདི་ཚུ་ཏེ་འབུམ་38 39་ཨ་ནེམ་སྦེ་ཐོབ་པའི་རེ་བ་བསྐྱེད་པ་ལགས། ཏེ་ན་ཧིང་འབད་བ་ཅིན་ཏེ་ཧ་ལམ་40་དེ་ཅིག་ནང་ལས་ལྷོད་ནུག་པ་ལགས། ཏེ་དུས་ཅི་འདི་ཏེ་གོང་ཚད་ཨ་ཙི་ཕོག་ཡར་སོ་ཟེར་ད་རེས་ཁལ་གཅིག་ལྔ་ལས་བརྒལ་འཛེགས་མ་འཛེགས་ནི་འདི་གིས་ཏེ་ཡུ་ཌོབ་ཨ་ནེ་སྦེ་འབད་དགོཔ་ཐལ་སོ་ལགས། འབུཔ་འདི་ཚུ་ཏེ་ད་དང་པ་རི་ལས་མི་ཐོབ་སྨོ་ལགས། གཉིས་པ་ཡར་ལས་ཏེ་ད་འབུཔ་འདི་ཚུ་འབག་སྦེ་ཡོདཔ་ཅིག་ཉིན་ལམ་བདུན་དེ་ཅིག་ས་གོ་ནང་འབག་འོང་ནང་ལྷོདཔ་ད་ཏེ་ས་དྲོད་ནང་འབད་ནི་འདི་གིས་འབུཔ་ཨ་ནི་ཚོང་འབྲེལ་འཐབ་ནི་ལཱ་ཁག་འདུག་ལགས། ཨིན་རུང་འབུཔ་ཉོ་མི་ཚུ་གིས་སླབ་མི་ནང་ཁོང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། དེ་ཡང་དུས་ཅི་ཕྱིའི་རྒྱལ་ཁབ་ཚུ་ནང་ལས་འབུཔ་ཉོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཀྱིས་གོང་ཚད་མཐོ་སུ་སྦེ་སྤྲོད་དེ་འབུཔ་ཚུ་ཉོ་ནི་འདི་ཉེན་ཁ་འདུག་ཟེར་བཤད་ཅི། ཏེ་གོང་ཚད་འདི་ཧེ་མ་ལོ་ལྔ་དང་ད་རེས་ཀྱི་དུས་ཅི་གི་འདི་བར་ན་འབདཝ་ད་ལུ་ཏེ་གོང་ཚད་འདི་ཚུ་ཏེ་ཁྱད་པར་སྦོམ་སྦེ་ར་ཆགས་ཡི་ཟེར། དེ་མ་ཚད་ཏེ་ན་ཧིང་གི་དང་དུས་ཅི་གི་བར་ན་ལས་ཏེ་གོང་སྦོམ་སྦེ་ར་ཆགས་ཡི་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་གྱིས་གནམ་མེད་ས་མེད་ཏེ་ང་བཅས་གངས་རོ་རྫ་རོ་ནང་ལས་མར་ཁཝ་དང་ཁྱི་ནང་ལས་མར་ཏེ་ཚེ་སྲོག་འདི་ཚུ་ཏེ་ང་བཅས་ར་གཏའ་མ་བཙུགས་ཏེ་སྦེ་ཨ་ནི་བཟུམ་མའི་གི་ཉེན་ཁ་འབག་སྟེ་སྦེ་ཏེ་འཐུ་བའི་གི་མཐའ་མ་ལུ་ཏེ་ད་རེས་ནཱ་ལུ་གོང་ཚད་ཅིག་མ་ཐོབ་སྟེ་འབདཝ་ད་ཏེ་མི་སེར་འདི་ཚུ་ག་ར་ཏེ་ད་སེམས་ཕམ་པའི་གི་གཞི་ཅིག་ལུ་འགྱུར་མི་འདི་ཏེ་དེ་ལས་བརྟེན་འགྱོཝ་ཨིན་པས། ད་རུང་ཁ་སྟོད་དང་ལ་ཡ་རྒེད་འོག་གི་རིན་བསྡུར་ནང་ཡང་གནས་སྟངས་དེ་ཅོག་ར་འཐདཔ་སྦེ་ར་ཐོན་ཏེ་འདུག། དེ་ཡང་འབུཔ་ཀེ་ཇི་གཅིག་ལུ་གོང་ཚད་མཐོ་ཤོས་ར་དངུལ་ཀྲམ་འབུམ་25་ལས་བརྒལ་ཡར་མ་འཛེགསཔ་ཨིན་མས། དེ་གིས་སྦེ་ཁོང་མང་ཤོས་ཅིག་གིས་ར་འབུཔ་དེ་མི་བཙོང་ནི་སྦེ་ཕྱིར་འཐེན་འབད་ནུག། ཏེ་ད་རེས་དབྱར་རྩྭ་དགུན་འབུབ་འཐུ་མི་ཚུ་ཤུལ་ལས་གོང་ཚད་ལེགས་ཤོམ་ཐོབ་པའི་རེ་བ་བསྐྱེད་དེ་སྒུག་སྟེ་ར་ཡོདཔ་ཨིན་མས། ལུ་ནག་ནང་རྒེད་འོག་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་དུས་ཅི་གི་ལོ་ནང་ཁོང་རའི་ས་གོ་ནང་ལས་ཕར་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་དང་སྤུས་ཚད་དེ་ཚུ་ལེགས་ཤོམ་སྦེ་ར་འདུག་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་དུས་ཅི་གཞུང་དང་ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་ཏེ་སྲུང་སྐྱོབ་ཀྱི་རྒྱབ་སྐྱོར་དེ་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ཁོང་རའི་ས་གོ་ནང་ལུ་ཡོད་པའི་དབྱར་རྩྭ་དགུན་འབུབ་ཚུ་ག་ར་ཁོང་གིས་ལེགས་ཤོམ་སྦེ་ར་ཐོབ་ཚུགས་མི་དེ་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་བཤདཔ་ཨིན་པས། ཏེ་རིན་གོང་གི་ཐད་ཁར་ད་རེས་ལེགས་ཤོམ་སྦེ་ཐོབ་མ་ཚུགས་ཏེ་འབད་ས་ཅི་རུང་ཏེ་ཤུལ་མམ་གྱི་ལོ་ཚུ་ནང་ལས་ཕར་ལེགས་ཤོམ་སྦེ་ར་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་འབྲུག་ལུ་ལ་ཁའི་ཁྱེགས་ཚུ་མགྱོགས་དྲགས་སྦེ་ར་ཞུ་འགྱོ་དོ་ཡོདཔ་ཨིན་མས། དེ་ཡང་ལོ་དགུ་གི་ནང་འཁོད་ལུ་ཁྱེགས་ཁམས་ཀྱི་ས་གོ་27་དེ་ཅིག་ཞུ་འགྱོ་ཚར་ཏེ་ཡོདཔ་ཨིན་མས། ཏེ་གནམ་གཤིས་འགྱུར་བ་ལས་བརྟེན་ཧི་མ་ལ་ཡ་གི་ལུང་ཕྱོགས་ནང་གནོད་པ་འབྱུང་ནིའི་ཉེན་ཁ་ཡོདཔ་ལས་འབྲུག་ལུ་མ་འོངས་པའི་ནང་འཐུང་ཆུ་བརྟན་ཏོག་ཏོ་སྦེ་མ་ཐོབ་ནི་དང་ཁྱེགས་མཚོ་ཚུ་འབོ་འོང་ནི་གི་ཉེན་ཁ་སྦོམ་སྦེ་ཡོདཔ་སྦེ་བཀོད་ནུག། རྒྱལ་ཁབ་ནང་ཧེ་མ་དུས་རྒྱུན་དུ་ར་ཁྱེགས་སྟུག་དྲགས་སྦེ་ཆགས་ཏེ་ཡོད་པའི་ས་གོ་དག་པ་ཅིག་ནང་ད་རེས་ཁྱེགས་ཚུ་ག་ར་ཞུ་འགྱོ་སྟེ་ཡོདཔ་ཨིན་མས། ཏེ་འཕྲལ་གྱི་སྙན་ཞུ་ཅིག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཁྱེགས་ཁམས་ཀྱི་ས་གོ་673་དེ་ཅིག་ཡོདཔ་སྦེ་བཀོད་ནུག། ཨིན་རུང་སྤྱི་ལོ་2018་ལས་ད་ལྟོ་ཚུན་གྱི་བར་ན་ཁྱེགས་ཁམས་27་དེ་ཅིག་ཞུ་འགྱོ་ཚར་ཏེ་ཡོདཔ་སྦེ་ཨིནམ་ད་དེ་ཡང་བརྒྱ་ཆ་9་ལྷགཔ་ཅིག་གི་རྩིས་ཨིན་མས། ཏེ་སྙན་ཞུ་ཚུ་སྤྱི་ལོ་2016་ལས་ན་ཧིང་ཚུན་འཕྲུལ་སྐར་སེ་ཊི་ལའིཊ་ལག་ལེན་འཐབ་སྟེ་བསྡུ་ལེན་འབད་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཁྱེགས་ཚུ་མགྱོགས་དྲགས་སྦེ་ཞུ་མི་དེ་ཡང་གངས་ཅན་གྱི་ས་གོ་ཚུ་ནང་ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་ཨིནམ་སྦེ་བཤད་ཅི། དེ་ཡང་མགར་ས་ལུ་མང་སྡེ་ཆུ་གི་ཀ་ཡི་ས་གོ་གཟའ་གནམ་ཟད་ས་ལུ་ཚ་དྲོད་དེ་སྤྱི་ལོ་2000་ལས་2025་གི་བར་ན་ཌིག་རི་སེལ་སི་ཡས་0.79་གིས་ཡར་འཛེགས་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལུ་ནག་ནང་ལུ་ཡང་དུས་ཚོད་དེ་གི་ནང་འཁོད་ཚ་དྲོད་དེ་ཌིག་རི་སེལ་སི་ཡས་0.83་གིས་ཡར་འཛེགས་ཡོདཔ་སྦེ་ཨིན་མས། མཁས་མཆོག་ཚུ་གིས་སླབ་མི་ནང་གནམ་གཤིས་འགྱུར་བ་ཡོད་ག་མེད་ག་དེ་ཁྱེགས་ཁམས་ཚུ་ལས་བརྟེན་ཧ་གོ་ཚུགས་ཟེར་ཨིན་མས། དེ་ཡང་ག་དེམ་ཅིག་སྦེ་གནམ་གཤིས་འགྱུར་བ་མ་འགྱོ་བ་ཅིན་རང་བཞིན་གྱིས་ཁྱེགས་ཞུ་མི་དང་ཁཝ་རྐྱབ་མི་གཉིས་འདྲ་མཉམ་འོང་ནི་ཨིནམ་ལས་ཁྱེགས་ཁམས་ཀྱི་ས་གོ་ཚུ་ཅོག་ར་འཐདཔ་སྦེ་ར་ལུས་འོང་ཟེར་ཨིན་མས། ཁྱེགས་ཁམས་ཚུ་དང་དེ་ཁྱེགས་རང་བཞིན་གྱི་ཁྱེགས་འབད་ནི་དེ་གིས་ད་དེ་ཞུ་དགོ་པ་ཅིན་ཚ་དྲོད་དེ་ར་གཙོ་བོ་འབདཝ་ལགས། གཞན་གནམ་མེད་ས་མེད་མེན་མས་ལགས། ད་ཚ་དྲོད་དེ་ཡར་ཕར་འགྱོ་ཡི་ནང་ལས་ཏེ་ཁྱེགས་འབད་ནི་དེ་ཏེ་རང་བཞིན་གྱིས་ཞུ་འགྱོཝ་མས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཚ་དྲོད་དེ་ང་བཅས་ཀྱི་ད་གནས་སྟངས་ཡར་ལ་མཐོ་ས་ལས་ཕར་ང་བཅས་ཀྱི་རྒྱལ་ཁབ་ནང་འབད་བ་ཅིན་ག་དེ་བཟུམ་ཅིག་ཡོད་ག་ཟེར་ང་བཅས་ཞིབ་འཚོལ་ཅིག་འབད་ད་ཡི་ལགས། ཨ་ནི་འབདཝ་ད་ཏེ་ཡུདཔ་ཅིག་སྤྱི་ལོ་1950་ལས་འགོ་བཙུགས་ཏེ་ང་བཅས་ཀྱི་ད་ལྟོ་2025་གི་ནང་འཁོད་ནང་ཚུན་ཚོད་ཚ་དྲོད་ཡར་ཕར་དེ་ག་དེམ་ཅིག་སྦེ་འགྱོ་བའི་ཅིག་ནང་ང་བཅས་ཞིབ་འཚོལ་འབད་དེ་ཡོད་ལགས། ཏེ་ཨ་ནི་ཚུ་ བལྟ་སྦེ་འབདཝ་ད་ལུ་ཡར་ཕར་གནམ་མེད་ས་མེད་ཡར་སོ་ནུག་ལགས། ད་རུང་མཁས་མཆོག་ཚུ་གིས་སླབ་མི་ནང་ཁྱེགས་ཞུ་འགྱོ་མི་འདི་ལས་བརྟེན་གནོད་པ་འབྱུང་ནིའི་ཉེན་ཁ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་ཡང་ད་རེས་མི་སྡེ་ལེ་ཤ་ཅིག་ནང་ར་འཐུང་ཆུ་དང་ཞིང་ཆུ་གི་རྐ་སྦེ་ལག་ལེན་འཐབ་མི་གཙང་ཆུ་སྦོམ་ལེ་ཤ་ཅིག་གི་རྐ་ཁྱེགས་ཁམས་ཚུ་འབདཝ་ལས་བརྟེན་ཁྱེགས་ཚུ་མགྱོགས་པ་ཞུ་བའི་སྒང་ལས་འཐུང་ཆུ་དང་ཞིང་ཆུ་ལུ་ཐོ་ཕོག་ནིའི་ཉེན་ཁ་ཡོད་ཟེར་ཨིན་མས། ཨ་ནི་ཆུ་ཆེན་ག་ར་ཏེ་ཐོན་ས་འདི་འགོ་བཙུགས་ས་འདི་ཨ་ནི་ཁྱེགས་ཁམས་ཚུ་ལས་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ད་ཁྱེགས་ཁམས་འདི་ཚུ་ག་ར་ཚར་གཅིག་ཞུ་ཡར་སོང་པ་ཅིན་ཏེ་ཆུའི་མཐུན་རྐྱེན་ལུ་ཨ་ནི་ཆུ་ཆེན་ཚུ་ནང་ལུ་མཐུན་རྐྱེན་སྦོམ་སྦེ་ར་རྐྱེན་སྦོམ་སྦེ་ར་རྐྱབ་ནི་གི་ཏེ་ཉེན་ཁ་ཅིག་འདི་ཨ་ནི་འདུག་ཟེར་ཞུ་ནི་མས། ཏེ་གཉིས་པ་འདི་ད་ཅི་ང་གོང་ལས་ཞུ་ཡི་ལགས། གཅིག་འདི་ཏེ་ཁྱེགས་ཁམས་འདི་ཚུ་ཤུགས་སྦེ་ཞུ་ནི་གི་དེམ་འབདཝ་ལས་བརྟེན་ཏེ་ཏེ་དེ་ནང་ཁྱེགས་ཚུ་འབད་འོང་མི་གི་ཆུ་རུད་ཀྱི་ཉེན་ཁ་འདི་ཚུ་ཡང་ཏེ་ཡར་ཕར་འགྱོ་ནི་གི་ཏེ་ཉེན་ཁ་འདི་འདུག་ཟེར་ཞུ་ནི་མས། དེ་དང་གཅིག་ཁར་ཁྱེགས་ཁམས་ཚུ་མགྱོགས་པ་ཞུ་བའི་སྒང་ལས་མཚོ་འདི་ཚུ་ནང་ཆུའི་ཚད་གཞི་ཡར་སེང་འགྱོ་སྟེ་མཚོ་འབད་ནིའི་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ཁྱེགས་ཁམས་ཀྱི་ས་གོ་སྦོམ་ཤོས་ར་ལྷོ་ཕྱོགས་ཀྱི་ཆུའི་རྐ་འདི་ཨིན་མས། སྙན་ཞུ་འདི་ཚུ་འཕྲུལ་ཁང་དང་ད་རེས་ནངས་པའི་འཕྲུལ་རིག་ལག་ལེན་འཐབ་སྟེ་བསྡུ་ཡོདཔ་ད་ལྟེ་བ་གིས་སླབ་མི་ནང་འཕྲུལ་རིག་འདི་ཚུ་ལས་བརྟེན་སྙན་ཞུ་ཚུ་ཁ་གསལ་དང་འཛོལ་བ་མེདཔ་སྦེ་བསྡུ་ནི་ནང་ཕན་ཐོགས་པས་ཟེར་བཤད་ཅི། དེ་དང་གཅིག་ཁར་སྙན་ཞུ་དེ་སྦེ་བསྡུ་མི་ལས་བརྟེན་གནམ་གཤིས་དང་འབྲེལ་བའི་ཞིབ་འཚོལ་འབད་ནི་དང་ཁྱེགས་མཚོ་དང་འབྲེལ་བའི་རྐྱེན་ངན་བཀག་ཐབས་དང་འཛིན་སྐྱོང་འབད་ནི་ལུ་ཕན་ཐོགས་ཟེར་ཨིན་མས། ཞིབ་འཇུག་ཚུ་དང་འཁྲིལཝ་ད་ད་རེས་འཛམ་གླིང་ནང་གནམ་གཤིས་འགྱུར་བའི་གནས་སྟངས་ཚུ་དེ་སྦེ་ར་སྡོད་པ་ཅིན་ཁྱེགས་ཁམས་བརྒྱ་ཆ་80་དེ་ཅིག་དུས་རབས་འདི་མཇུག་བསྡུ་ཁམས་ཅིག་ལས་ཞུ་འགྱོ་ཚར་ནིའི་ཉེན་ཁ་ཡོདཔ་སྦེ་བཤད་ཅི། ཏེ་འབྲུག་ལུ་འབད་བ་ཅིན་ད་རེས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་ཁབ་ནང་ལུ་ཡོད་པའི་ཁྱེགས་ཁམས་ཚུ་གི་མ་འོངས་པའི་གནས་སྟངས་ཚུ་གི་སྐོར་ལས་ཏན་ཏན་ཅིག་སྦེ་བཤད་མ་ཚུགས་པར་འདུག། དེ་འབདཝ་ལས་འགོ་དཔོན་ཚུ་གིས་བཤད་མི་ནང་ད་རེས་ཡོད་པའི་ཁྱེགས་ཁམས་ཚུ་ནང་ཞིབ་འཇུག་འདི་ཚུ་འགོ་འདྲེན་འཐབ་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23་སྤྱི་ཟླ་བརྒྱད་པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་འཁྱོལ་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་དེ་སྤྱི་ཟླ་བརྒྱད་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1712337ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་777652 ཀླད་ཀོར་8དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། རྒྱལ་རབས་བརྙན་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་དང་ལས་སྡེ་ཚུ་གིས་ལོ་ངོ་30གི་རིང་ལུ་ས་ཆ་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrab.bt ནང་ལུ་གཟིགས་ནི་དང་ཡང་ཅིན་77889658དང་17662253ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཉེན་སྲུང་འགོ་དཔོན་འོགམ་གཅིག་དང་དེད་གཡོགཔ་བརྒྱད། ས་བརྐོ་འཕྲུལ་ཆས་བཏང་མི་གཉིས། ཨོ་ཊོ་མོ་བིལ་མེ་ཀ་ནིཀ་གཉིས། ཨོ་ཊོ་མོ་བིལ་ཨི་ལེག་ཊི་ཤཱན་གཉིས། པི་ལཱནཊ་ཨོ་པ་རེ་ཊར་གཉིས། པི་ལཱནཊ་ཨེ་ཊེན་ཌར་གཉིས། དེ་ལས་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck graces opening of the 15th Bhutan Echoes Drukyul's Literature and Arts Festival. Bhutan identifies 187 activities to secure and climate-proof its water. And Bhutan lands in Group A with Bangladesh and Sri Lanka at the Tecno SAFF Championship 2026. Now the details. It is that time of the year again. Bhutan Echoes, Drukyul's Literature and Arts Festival, has returned for its 15th edition. It opened today under the royal patronage of Her Majesty Queen Mother Dorji Wangmo Wangchuck. Over the next three days, the festival will bring together ideas, stories, and conversations that inspire, challenge, and connect. Her Majesty opened the festival in conversation with world-renowned author Ashwin Sanghi, setting the tone for this year's theme, The Art of Being Human. I think it is stories, stories of our lives that we impart. And those stories, the right stories, they can move the younger generation. All of us who will be here for the next, today and tomorrow and day after, let us all be grateful for being humans, and particularly being Bhutanese humans. Absolutely. And let us, as Bhutanese humans, impart our compassion, our love, and all the stories of Bhutan. For the festival's organizers, this year's theme speaks directly to the questions of the present time. We're very happy to present this theme because it is very thought-provoking in this age of imminent reliance on AI, which is not entirely reliable or satisfactory. We want to remind everyone to ask themselves the question, what does it mean to the art of being human, remaining human, and influencing AI and not being influenced by AI as much? From artificial intelligence and art to education and storytelling, the first day of the festival explored ideas shaping both the present and the future. It also drew students from far and near, offering them a chance to exchange ideas, discover new perspectives, and be inspired by some of the world's leading voices. It is important for students to become part of festivals like these because we get to learn about many cultural things about different diverse cities, countries, and everything else. We get to know their food, cuisines, and their dresses. And also we get to learn about humanity. I attended for the second time because I believe that the Bhutan Echoes Festival is something that isn't supposed to be celebrated only for a one-time thing, but is supposed to be repeatedly celebrated because it embraces the art of literature. And I believe it's a moment, an opportunity for all of us who are enthusiastic about literature to come together and talk about it. I am participating in the festival because it's an opportunity to interact and learn from both local and international experts. As the festival unfolds over the next three days, writers, artists, and thinkers will continue exploring storytelling, culture, history, education, and the changing role of technology. And at the heart of every conversation lies one simple question. As artificial intelligence becomes part of everyday life, what does it truly mean to be human? Devika Pradhan, BBS News. As part of the Literature and Arts Festival, the inaugural Jigme Singye Wangchuck Prize in Literature was presented to Ashwin Sanghi, one of India's highest-selling English fiction authors. Sanghi has sold more than 2 million books worldwide. He is best known for his acclaimed Bharat Collection thriller series and two New York Times best-selling crime thrillers. The award was conceived last year to commemorate the 70th birthday of His Majesty the Fourth Druk Gyalpo. Speaking to BBS, Ashwin Sanghi said the honor carried a threefold significance. What makes this very special for me, number one, is that it's the very first time that the award has been given. So to be the first in anything is always special. The second is that it is coming from Bhutan, which is a land that I genuinely admire and love. And most importantly, that it was given to me by Her Majesty the Queen Mother, again an individual that I deeply respect and have the immense affection for. Bhutan's relationship with water is growing uncertain. Climate change is putting increasing pressure on its water resources, threatening drinking water supplies, agriculture, hydropower, and increasing the risk of floods and glacial lake outburst floods. Against this backdrop, the government has put forward one of its detailed answers, the Climate Adaptation Investment Plan for the water sector. The plan, launched last evening, is expected to secure the country's water for the decades to come and works out what protecting it will cost. At the center of the new Climate Adaptation Investment Plan are 187 adaptation activities under 11 strategic investment packages that reach directly into everyday life. They cover the drinking water in people's taps, the irrigation that feeds farms, protection from floods and glacial lake outburst floods, and the watersheds and hydropower the whole country leans on. Sometimes we might need to get more rain that is unnecessary. Sometimes when we need a rain, they will not be having the precipitation. So these are the things that we have. So looking from that angle, it's important that we try to prepare from now what will be the future scenario. So the current today's Bhutan's Climate Adaptation Investment Plan for water sector, trying to look the whole investment sector on the water as a coordinated approach so that we have the national ownership and national standing. The plan estimates around 850 million US dollars will be needed over the next 15 to 20 years to implement these measures. The government hopes to raise the money from domestic and international climate funds, development partners, the private sector, and blended financing. Rather than trying to do everything at once, the plan sorts the work by urgency. All the packages are important and needed for our climate adaptation for another 15 to 20 years. But nevertheless, what is more important thing is we have to see which are the one that can be immediately done, which can be done for maybe for another 10 years, or which can be done another 50 years. So accordingly, in our plan, we have categorically mentioned that what can be done immediately in another 5 years, another 10 years, another 15. For ordinary people, the promise behind the numbers is steadier water in the tap, more reliable irrigation for farms, and better protection for communities living downstream of swelling glacier lakes, while safeguarding the hydropower that pays for much of the country's development. The Climate Adaptation Investment Plan for the water sector was developed through a whole-of-government approach involving 13 agencies to ensure national ownership and coordinated implementation. It will also be introduced at regional and global platforms, including the upcoming Climate COP, to strengthen the partnerships and mobilize investment for its implementation. Namgay Wangdi, BBS News. In homes and temples across Bhutan, the day often begins the same way with a curl of fragrant smoke rising in prayer. It is a tradition almost as old as the faith itself. But the plants and trees that make the smoke are becoming harder to find as the pressure on forests rises. In Wangdue Phodrang, one incense maker has spent nearly two decades planting a quiet answer to that problem, a forest of his own. Our reporter Changa Dorji has the story. In Phangyul Gewog, more than 11,000 cypress trees rise across 11 acres of farmland. They belong to 49-year-old Tshering from Kumchi Phangyul Chiwog, who began planting them in 2008. Today, the plantation has become the backbone of his incense business, giving Tshering a steady supply of one of the main ingredients he needs. For years, sourcing that raw materials was a struggle. Tshering used to gather it from other places, which meant long and costly journeys. Forest regulations also restricted what he could take. He says, as per the rule, collectors are allowed to use only dried or naturally fallen trees. ད་ག་ར་གིས་མ་མཁྱེནམ་མེད་པ་སྨོ་ལགས། ད་ང་བཅས་ར་ཏེ་ལ་ཡ་གླིང་བཞི་བཟུམ། Collecting raw materials from places like Laya, Lingshi, Sephu and Bedro requires huge expenses because these areas are quite far. Transportation becomes expensive, but by growing cypress here, I can save some of the costs. ཏེ་ཐེབས་འགྱོཝ་མས་ཟེར་ཞུ་དགོ་མི་འདི་ཏེ་ཨ་ནི་ལགས། Besides easing accessibility and saving cost, Tshering says cypress is relatively easy to grow and ready to harvest in about 3 years. Both the leaves and trunks are used for incense production. Tshering supplies most of his products within Bhutan, earning a net profit of around 300,000 annually. But as incense business expands, Tshering is also clear-eyed on wider strain of the trade. ལོ་གཅིག་བ་ལོ་གཅིག་ང་བཅས་ར་ཏེ་ད་བསང་གི་ལཱ་འབད་མི་འདི་མང་སུ་མང་སུ་ཐོན། The incense business is expanding every year with increasing demands. But with more sellers and collectors entering this business, the pressure on natural raw materials is also increasing. With limited supply, the sustainability of raw materials is becoming a concern. སྒང་ལས་ཏེ་ལོག་ཏེ་ཏེ་མ་ཏེ་མ་འགྱོ་བའི་སྒང་ལས་ཏེ་དེ་ལས་བསྡུ་ལེན་འབད་ནི་ནང་ཨ་ཙི་ལཱ་ཁག་རྐྱབ་ནི་བཟུམ། Tshering's initiative shows that conservation and business can work together. At the same time, he is cultivating a living piece of the country's spiritual heritage. Cypress, as an aromatic wood, has been used in incense and smoke offerings for generations. Tshering hopes his example could point the way for other producers toward an incense industry that sustains both the tradition and the tree it depends on. For Changa Dorji in Wangdue Phodrang, Passah, BBS News. Bhutan is placed in Group A alongside Bangladesh and Sri Lanka at the Techno SAFF Championship 2026. In Group B are the defending champions India, along with Maldives and Pakistan. The draw was organized in Thimphu today as part of the SAFF Ordinary Congress. The participating teams were seeded on the basis of the latest FIFA rankings. India went on to the draw as South Asia's highest-ranked side, followed by Maldives, Bangladesh, Sri Lanka, Bhutan and Pakistan. The championship, to be hosted in Dhaka, Bangladesh in November, will follow a league and a knockout format. Each group will play a round-robin league phase, with the top two teams from each group advancing to the semi-finals. In all, the tournament will feature nine league matches, two semi-finals and a final. Around 40 delegates and football officials from SAFF member countries took part in the SAFF Ordinary Congress 2026. The annual meeting is convened to discuss key matters relating to the development and administration of football in South Asia. Hosting both the SAFF Ordinary Congress and the Techno SAFF Championship draw marks a significant milestone for Bhutanese football and highlights the country's growing role in regional football. SAFF is focusing a lot of good governance. So based on that one, we need to do our Congress on regular time every year to make key decisions that is only the members can make. It is always good to come here, and over the decade, the progress Bhutan Football Federation has made, it's a huge, huge one, and there is a lot of football in it, a lot of development in it. So we are really happy to come here in Bhutan. The BOB Premier League 2026 has reached its defining stretch, and after 11 rounds, the picture at the top is both familiar and fascinating. Defending champions Paro FC remain in front, as they have been for much of the past half decade, but Thimphu City FC are keeping the pressure relentless, sitting just 2 points adrift as the season tips into its second half. The stakes stretch beyond the trophy. The eventual champions will claim Bhutan's sole ticket to the continental AFC Challenge League. Same time around, he does it again. The Tigers continue to make winning look routine. Their 2-0 victory over Thimphu FC at their home ground on Tuesday was efficiency itself, a goal before the interval, another after it, and three more points banked. It kept them on 28 points from 11 matches, built on nine wins, a single draw and just one defeat. No side has scored more than their 41 goals, and none has conceded fewer than their nine, the twin hallmarks of a genuine champion. Paro arrived at this campaign after having lifted the 2025 crown for the sixth overall title and a fifth in a row, extending a run that has redefined the domestic game. If any side is equipped to end that reign, it is Thimphu City FC. The citizens answered Paro's latest win in empathetic style, thrashing Tensung FC 7-1 at Changlimithang Stadium on Wednesday. Three first-half goals put the result beyond doubt. Tensung's reply just after the restart barely registered before the capital club added four more. Thimphu City now sit on 26 points from eight wins, two draws and one defeat. Behind the top two, the fight for a top four finish is intensifying. Transport United FC, a Grizzly Bear, hold third on 22 points after grinding out a 2-0 win away at Tsirang FC on Sunday. The Tsirang artificial turf offered no breakthrough for 80 minutes before Transport United struck in the 82nd and again in the 85th to settle it. RTC FC are fourth on 18 points, and few teams have cut it finer than they did in Punakha, where a solitary strike in the 88th minute saw off Ugyen Academy. Their record, five wins, three draws and three defeats, tells the story of a season decided by fine margins. Drukpa FC, fifth on 16 points, remain the league's great entertainers. Their 5-1 rout of BFF Academy Under 20 at Changlimithang was briefly complicated when the young side cancelled out an early opener in the 21st minute. But Drukpa FC answered with four unanswered goals after the break. With 23 goals scored, the third highest tally in the division, they stay firmly in the top four conversation. The centre of the table is tightly packed. Thimphu FC are sixth on 13 points, BFF Academy Under 20 seventh on 12, and Tsirang FC eighth on 11, close enough that a single good week could reshuffle the order. At the foot of the standings, the mood is more nervous. Tensung FC on 5 points and Ugyen Academy FC on 4 are both staring at the drop, with the room to climb clear shrinking by the round. For the neutral, this has been a compelling viewing. The 179 goals scored across the first 11 rounds, comfortably more than three per match, underline an attacking, unpredictable competition in which few results feel settled in advance. Now in its 15th edition, this is a league that has grown into itself. As round 12 begins, it carries the campaign fully into its second half. Paro still hold the aces, but Thimphu City are close enough to smell it, and in a season this open, the title race may only just be getting started. For Karma Wangdi, this is Namgay Wangdi, BBS News. A recap of our main stories. Her Majesty Queen Mother Dorji Wangmo Wangchuck graces opening of the 15th Bhutan Echoes Drukyul's Literature and Arts Festival. Bhutan identifies 187 activities to secure and climate-proof its water. And Bhutan lands in Group A with Bangladesh and Sri Lanka at the Tecno SAFF Championship 2026. In the weather forecast, the next three days are expected to be mostly cloudy to cloudy. Light to moderate rainfall is also expected. Isolated places in the south could receive heavy rain. Meanwhile, other isolated places could experience thunderstorms during the period. That wraps up this bulletin. Keep following bbs.bt or our social media handles for more updates. Thank you for joining us. The SMCL announces vacancies for one assistant safety officer, eight drivers, two excavator operator, one automobile mechanic, two automobile electricians, two plant operators, four plant attender, and one store helper. Interested candidates aged between 18 to 45 years fulfilling the criteria may apply within 14th August 2026. To apply online, please visit their website at thegateway.bt. For further information and guidance, call 7731 9381 during office hours. The Provis Himalayan Limited, a DHI company, invites applications from the eligible candidates for the general manager position. Detailed terms of reference can be accessed via the company's official website, www.provishimalayan.com. For any inquiries, please contact HRA at karmaw@chl.bt or call 17935634. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchuthaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows. 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our main stories this week. Their Majesties visit Sarpang Dzong, view zong for 108 Jangchub Choeten. His Holiness the Je Khenpo offers sacred ring seal to 108 Jangchub Choeten initiative. Bhutan's glaciers retreat at an accelerating rate. His Majesty the King, Her Majesty the Gyaltsuen, Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck visited Sarpang Dzong last Saturday. Their Majesties and Their Royal Highnesses offered prayers and viewed the zong being prepared at the dzong to be placed inside the 108 stupas. His Majesty had granted an audience to the committee working on the 108 Choeten project at Sarpang Dzong on Thursday. The Laytshog Lopen presented for His Majesty's inspection the zong prepared by the Central Monk Body to be placed within the 108 stupas. མཆོད་རྟེན་108་ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་ཏེ་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐེངས་མ་གཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ཡང་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགསཔ་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50་དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། The 108 Jangchub Choeten is a landmark undertaking in which 108 stupas will be built within the GMC on a single day. The construction will be carried out on November 1st this year by an estimated 40,000 volunteers. The project is a demonstration of the unity and capabilities of the Bhutanese people and is dedicated to bestowing blessings upon the Gelephu Mindfulness City. Also on Thursday, His Majesty visited the Bhutan Agarwood Development Program at Shawali Nursery in Shompangkha. implemented by the Royal Project for Agriculture, Forestry and Plantations under His Majesty's Secretariat and funded and marketed through One Gewog, One Product under the Queen's Project Office, the program will enable commercial production and export of premium agarwood to global markets, as well as ecological restoration and national capacity building in agarwood cultivation and processing. His Majesty also visited the Bhutan Shinzo Limited factory site at Jigmeling Industrial Estate. Established under royal command as a holding company at the Gelephu Mindfulness City, Bhutan Shinzo Limited is mandated to design, engineer and supply engineered timber for the construction projects at GMC, including the passenger terminal under construction at Gelephu International Airport. Their Majesties, the King and the Gyaltsuen, and Their Royal Highnesses are currently on a royal visit to Gelephu, where major works for the Gelephu Mindfulness City are underway. Phup Gyem for BBS News. The spiritual preparations for one of Bhutan's most significant religious initiatives are gaining momentum. His Holiness the Je Khenpo has offered 120 sacred ringsel to be enshrined inside the 108 Jangchub Choeten that will be constructed under Project 108 in the Gelephu Mindfulness City. The ringsel have been received and are currently kept at the Sarbang Dzong, where the Zhung Dratshang is preparing the zung, the sacred inner relics of the stupas. Inside these small Jangchub Choeten replicas are 120 sacred ringsel relics personally offered by His Holiness the Je Khenpo. The relics will become part of the zung, the sacred inner relics that will be installed inside each of the 108 Jangchub Choeten under Project 108 in the Gelephu Mindfulness City. Today, the ringsel are being kept at Sarbang Dzong, where monks have begun preparing the zung. ང་བཅས་ར་མི་ལུ་ཁག་ཆེ་ཤོས་འདི་ནང་ན་གི་སེམས་འདི་འབད་བཏུབ་པ་ལགས། དཔེ་ཨ་ནི་གི་ Just as the heart and mind are the most important parts of the human body, the Yeshe Sempa and the ringsel are the most important elements of a stupa. For our 108 Jangchub Choetens, we are deeply fortunate to have received this sacred ringsel from His Holiness the Je Khenpo. During the commemoration of Buddha's first sermon, His Holiness personally placed each ringsel inside the small choetens with his own hands and offered profound prayers and blessings for the relics. ཏེ་མཆོད་རྟེན་འདི་གི་ནང་ན་བཙུགས་ཏེ་དེ་ལས་ཐུགས་སྨོན་འདི་ཚུ་ཡང་གནང་སྦེ་སྦེ་ཏེ་ཨ་ནི་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། But the ringsel are only one part of the sacred preparation. Inside Sarbang Dzong, monks are carefully preparing the many other sacred elements that make up the zung. One of the most intricate tasks is the hand rolling of thousands of sacred mantras, a meticulous process that takes hours of careful work each day. From 8 every morning until evening, the monks continue their work with quiet dedication. According to the Zhung Dratshang, nearly half of the zung preparation has now been completed. Once the zung is complete, the Zhung Dratshang will conduct a month-long zung drup, a major religious ceremony to consecrate the sacred relics before they're installed inside the stupas. ཤུལ་ལས་ང་བཅས་ར་ཏེ་གཟུངས་ཀྱི་ཕྱག་ལཱ་འདི་གྲུབ་པའི་སྒང་ལས། As soon as the preparation of zung is complete, we will conduct a month-long zung drup. It will be one of the most important religious ceremonies of this project. Around 45 Drupde Lopens representing all 20 Dzongkhags, together with five Ritrisambas, will gather to perform the prayers and rituals that will complete the spiritual preparation of the zung. གཟུངས་སྒྲུབ་ཀྱི་ཆོ་ག་དེ་བསྙེན་པ་དེ་ཚུ་ཏེ་ཨ་ནཱ་ཁོང་ཆ་ཁྱབ་ལུ་གནང་བཅུག་ནི་སྦེ་དེ་སྦེ་ཡོད། Envisioned by His Majesty the King, the 108 Jangchub Choeten initiative will become one of the spiritual landmarks of the Gelephu Mindfulness City. While the stupas themselves have yet to be built, their spiritual foundation is already taking shape. At Sarbang Dzong, 20 Zung Lebes and 60 supporting monks continue their work, preparing the sacred relics that will one day rest at the heart of all 108 Jangchub Choeten. For Pasang Dorji and Karma Yangden in Gelephu, this is Sonam Wangdi for BBS News. Bhutan is a step closer to offering advanced fertility treatment at home. The Gelephu Mindfulness City Authority has partnered with a leading hospital in Singapore to establish the country's first in vitro fertilization or IVF center in Gelephu. IVF or in vitro fertilization is a treatment that helps couples who are unable to have children naturally. As per the news release issued yesterday, the agreement was signed virtually between Gelephu Mindfulness City Governor Dasho Dr. Lotay Tshering and the Chief Executive Officer of KK Women's and Children's Hospital in Singapore recently. Under the partnership, the Singapore hospital will provide technical support to help set up the center. This includes training doctors, nurses, and laboratory specialists, advising on the design of the facility, and helping develop treatment procedures that meet international standards. KK Women's and Children's Hospital is one of the Asia's largest women's and children's hospitals that operates Singapore's largest IVF center. The governor of Gelephu Mindfulness City, Dasho Dr. Lotay Tshering, said the partnership reflects His Majesty's deep understanding of the advances in longevity and regenerative medicine. He added that working with KK Women's and Children's Hospital will help Bhutan provide fertility services that meet international standards. The Singapore hospital will provide its expertise free of charge. Meanwhile, the Gelephu Mindfulness City Authority will be responsible for selecting healthcare professionals for training, overseeing the construction of the center, and managing its implementation. The partnership builds on the health cooperation agreement signed between Bhutan and Singapore last year. Once operational, the IVF center is expected to improve access to advanced fertility treatment in Bhutan and support Gelephu Mindfulness City's vision of becoming a regional hub for quality healthcare. For Pasang Dorji and Karma Wangdi in Gelephu, this is Singye Dema, BBS News. Bhutan recently received more than 2.4 billion ngultrum from the Government of India under the High Impact Community Development Projects, HICDP. With the latest disbursement, Bhutan has received 7.35 billion ngultrum of the 10 billion ngultrum committed by the Government of India under the HICDP initiative. The funding is being used to support community development projects across the country, including drinking water supply schemes, construction and improvement of farm roads, installation of chain link fencing, development of irrigation channels, and other essential rural infrastructure. According to the Ambassador of India to Bhutan, more than 570 HICDP projects have been approved under the 13th Five-Year Plan. Of these, over 140 projects have been completed over the past 2 years, while the remaining 430 are currently under implementation. Out of 284 hotels that applied for the Economic Stimulus Program loan interest subsidy, only 25 have qualified so far. While some hoteliers say the eligibility criteria have left many struggling businesses without support, the government says the subsidy is meant only for operational hotels in genuine financial distress because the fund is limited. The selected hotels received more than 7.2 million ngultrum in interest support under the 850 million ngultrum from ESP loan interest subsidy scheme. According to the Royal Monetary Authority, five two-star, 16 three-star, and four four-star hotels have been approved for the subsidy as of June. 15 of the approved hotels are in Thimphu, followed by four each in Paro and Chukha and two in Gelephu. Under the program, the government will pay 4% of the loan interest, while financial institutions will cover an additional 1% for 1 year starting next month. To receive the subsidy, hotels must obtain a verification letter from the Department of Tourism. This requires a valid star certification, registration under the tourism registration system, and a valid business license. Hotels must also be operational and have an active loan repayment record. However, during the Hotel and Restaurant Association of Bhutan's special annual general meeting yesterday, some hotel owners questioned the eligibility criteria, saying many financially distressed hotels are unable to qualify for the subsidy. Hotel owners says hotels were issued only technical clearance by the former Tourism Council of Bhutan, which they argue should also be accepted as proof of eligibility. ཧོ་ཊེལ་རྐྱབ་འབདཝ་ད་སྔོན་མ་ང་བཅས་ When we constructed our hotels, there was no tourist registration system or anything similar. We only had the technical clearance issued by the then Tourism Council of Bhutan. Without considering this clearance, many other criteria have been included in the scheme. We have also informed the director of the Department of Tourism. Why can't the technical clearance be used as a supporting document to avail of the subsidy? འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏང་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག། As many of us couldn't pay back the majority of our loans, the subsidy support does not benefit us much. Even if we try to avail ourselves of the subsidy, there are a lot of challenges. We have to get certified after an assessment by the DOT. Then we have to actively register on the TRS. Only then will we have a chance to get the subsidy. བཞིན་དུ་ཏེ་དེ་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། According to the director of the tourism department, some hotels are not operational even if they have the technical clearance certificate. Therefore, the certificate is not enough to get the ESP loan interest subsidy. He added that the fund for the subsidy is limited and only seriously distressed operational hotels are eligible for the subsidy. He said some non-operational hotels had applied for the subsidy. There are nearly 400 hotels in the country. The government has already provided various support to hospitality sector since the pandemic, including loan deferments and a moratorium on repayments. RMA data show that hotels had borrowed more than 24.5 billion ngultrum across 1,113 loan accounts as of March this year. Three-star hotels alone accounted for 17 billion ngultrum. However, more than 400 million ngultrum of these loans have since turned into non-performing loans. Nearly 9.2 billion ngultrum in loans across 178 accounts remain under deferment. With additional information from Sonam Yuden, this is Kezang Chophel for BBS News. The land Bhutan uses to grow food has been shrinking. The country's first food balance sheet report shows the total cropped area fell by about 13% in just 3 years. The steepest drops were in cereals and spices, the crops that fill Bhutanese plates, and in the case of cereals, the crops the country still cannot grow enough of. Singye Dema has more. Between 2021 and 2024, the total land planted with crops fell from almost 42,000 hectares to around 37,000 hectares. That is a loss of more than 5,000 hectares in just 3 years. According to the National Statistics Bureau, which compiled the report with the Food and Agriculture Organization of the United Nations, further study is needed to establish exactly why the land is going out of use. The fall was sharpest among spices, particularly cardamom and ginger. The area harvested for spices nearly halved from about 6,000 hectares in 2021 to 3,400 hectares in 2024. However, Bhutan is self-sufficient when it comes to spices. The National Statistics Bureau attributes this to lower domestic consumption, with a large share of such crops being exported. Cereals remain Bhutan's biggest crop, taking up about 53% of all cropland in 2024. But the area under cereals also shrank from about 22,000 in 2021 to 19,500. The biggest cereal losses since 2021 were in maize, rice, millet, and buckwheat. Even as cereals dominate the fields, Bhutan is unable to grow enough to feed itself. In 2024, about 66% of the cereals in the country used were imported. According to the National Statistics Bureau, Bhutanese eat far more cereal, rice above all, the country's farm produce. Meanwhile, as per the report, some foods are almost entirely brought in. Sugar and stimulants such as coffee, cocoa, and tea had a 100% import dependency rate. This was followed by vegetable oils at 83% of import dependency and pulses at 77%. In contrast, the country is self-sufficient in starchy roots, tree nuts, fruits, alcoholic beverages, and eggs. The report also tracks the national food supply in calories. The average energy available per person fell from 2,964 kilocalories a day in 2021 to 2,768 kilocalories in 2024. This is a decrease of about 196 kilocalories or 6.6% over 3 years. Going by the report, the dietary energy supply represents the food available across the country as a whole. It is not a measure of what any person actually eats. In Bhutan, cereals contribute nearly 58% of the total dietary energy supply in 2024, with rice being the dominant staple food. For now, amid the figures is a hard question for Bhutan. With more than half its cropland under cereals, but two-thirds of them still shipped in, how can the country grow more of the food it most depends on, on less and less land? Singye Dema, BBS News. Bhutan's glaciers are melting at an accelerating pace. This is evident in the National Centre for Hydrology and Meteorology's latest Bhutan Glacier Inventory 2026, which shows that the country has lost 27 glaciers in just 9 years. The inventory highlights the growing impact of climate change on the Himalayas and raises serious concerns over the country's long-term water security and the increasing hazard of glacial lake outburst floods. Areas that were once covered by thick glacial ice nearly a decade ago are now exposed ground in some parts of the country. The latest Bhutan Glacier Inventory shows that the country has 673 glaciers covering nearly 572 square kilometers. Since the previous inventory in 2018, Bhutan has lost 27 glaciers, while the country's glacier area has shrunk by more than 57 square kilometers, or over 9%. These findings are based on satellite images collected between 2016 and 2025. According to the National Centre for Hydrology and Meteorology, the rapid glacier retreat is linked to rising temperatures in Bhutan's high mountains. Temperature records show that Zanam in Gasa, the source of the Mangdechhu and located about 4,900 meters above sea level, has warmed by 0.79 degrees Celsius between 2000 and 2025. Similarly, Lunana recorded a temperature increase of 0.83 degrees Celsius over the same period. Experts say glaciers are key indicators of climate change. In a stable condition, they maintain their size, with snowfall adding about as much ice it lost through melting. Bhutan, as a country itself, we are located in the Himalayan region. So the warming part of, under the impact of the climate change is taking place so rapidly in the highlands, la, especially. So if you look at this temperature trend, the warming trend is quite rapid, la, in that area, especially in the high altitude. So since the glaciers are located in the mountains and the rapid warming trend is taking place in the mountains. Experts say the shrinking glaciers could have far-reaching consequences beyond the mountains. Glaciers feed Bhutan's major rivers and help recharge springs and streams that communities rely on for drinking water and irrigation. As glaciers continue to shrink, these water sources could become less reliable. So indirectly or directly, we can say that all our major river systems originate from the glaciers up in the north, la. When the glacier disappears, I'm sure that in terms of water resource, there will be a huge impact, be it in the hydropower generation, energy sector. The retreat is also contributing to the formation and expansion of glacial lakes, increasing the hazard of glacial lake outburst floods. Despite the losses, the Phochu sub-basin remains the country's most glacier-rich area, with 200 glaciers covering more than 230 square kilometers. The inventory was prepared using satellite imagery together with machine learning and deep learning technology. According to NCHM, the new approach improves the accuracy and consistency of glacial mapping while reducing human error. Officials say the inventory will help improve climate research, water resource planning, and glacial lake risk management as Bhutan continues to adapt to a warming climate. Globally, the study suggests up to 80% of today's glacier could disappear at the end of the century if today's warming trend continues. In Bhutan, the National Centre for Hydrology and Meteorology has not yet projected the future state of the country's glacier. Officials say different glaciers respond differently to climate change, and the centre plans to model some of the country's major glaciers to better understand their future behavior. With camera person Sonam Tobgay, this is Namgay Wangdi, BBS News. That is all we have for this week. Thank you for joining us. The SMCL announces vacancies for one assistant safety officer, eight drivers, two excavator operator, one automobile mechanic, two automobile electricians, two plant operators, four plant attender, and one store helper. Interested candidates aged between 18 to 45 years fulfilling the criteria may apply within 14th August 2026. To apply online, please visit their website at thegateway.bet. For further information and guidance, call 77319381 during office hours. The Crowfish Himalayan Limited, a DHI company, invites applications from the eligible candidates for the general manager position. Detailed terms of reference can be accessed via the company's official website, www.crowfishhimalayan.com. For any inquiries, please contact HRA at karmaw@chl.bt or call 17935634. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchu Thaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngapiphu, Changyok, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngapiphu local area plan will be held as follows. 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck graces opening of the 15th Bhutan Echoes Drukyul's Literature and Arts Festival. Bhutan identifies 187 activities to secure and climate-proof its water. And Bhutan lands in Group A with Bangladesh and Sri Lanka at the Tecno SAFF Championship 2026. Now the details. It is that time of the year again. Bhutan Echoes, Drukyul's Literature and Arts Festival, has returned for its 15th edition. It opened today under the royal patronage of Her Majesty Queen Mother Dorji Wangmo Wangchuck. Over the next three days, the festival will bring together ideas, stories, and conversations that inspire, challenge, and connect. Her Majesty opened the festival in conversation with world-renowned author Ashwin Sanghi, setting the tone for this year's theme, The Art of Being Human. I think it is stories, stories of our lives that we impart. And those stories, the right stories, they can move the younger generation. All of us who will be here for the next, today and tomorrow and day after, let us all be grateful for being humans, and particularly being Bhutanese humans. Absolutely. And let us, as Bhutanese humans, impart our compassion, our love, and all the stories of Bhutan. For the festival's organizers, this year's theme speaks directly to the questions of the present time. We're very happy to present this theme because it is very thought-provoking in this age of imminent reliance on AI, which is not entirely reliable or satisfactory. We want to remind everyone to ask themselves the question, what does it mean to the art of being human, remaining human, and influencing AI and not being influenced by AI as much? From artificial intelligence and art to education and storytelling, the first day of the festival explored ideas shaping both the present and the future. It also drew students from far and near, offering them a chance to exchange ideas, discover new perspectives, and be inspired by some of the world's leading voices. It is important for students to become part of festivals like these because we get to learn about many cultural things about different diverse cities, countries, and everything else. We get to know their food, cuisines, and their dresses. And also we get to learn about humanity. I attended for the second time because I believe that the Bhutan Echoes Festival is something that isn't supposed to be celebrated only for a one-time thing, but is supposed to be repeatedly celebrated because it embraces the art of literature. And I believe it's a moment, an opportunity for all of us who are enthusiastic about literature to come together and talk about it. I am participating in the festival because it's an opportunity to interact and learn from both local and international experts. As the festival unfolds over the next three days, writers, artists, and thinkers will continue exploring storytelling, culture, history, education, and the changing role of technology. And at the heart of every conversation lies one simple question. As artificial intelligence becomes part of everyday life, what does it truly mean to be human? Devika Pradhan, BBS News. As part of the Literature and Arts Festival, the inaugural Jigme Singye Wangchuck Prize in Literature was presented to Ashwin Sanghi, One of India's highest-selling English fiction authors, Sanghi has sold more than 2 million books worldwide. He is best known for his acclaimed Bharat Collection thriller series and two New York Times best-selling crime thrillers. The award was conceived last year to commemorate the 70th birthday of His Majesty the Fourth Druk Gyalpo. Speaking to BBS, Ashwin Sanghi said the honor carried a threefold significance. What makes this very special for me, number one, is that it's the very first time that the award has been given. So to be the first in anything is always special. The second is that it is coming from Bhutan, which is a land that I genuinely admire and love. And most importantly, that it was given to me by Her Majesty the Queen Mother, again an individual that I deeply respect and have the immense affection for. Bhutan's relationship with water is growing uncertain. Climate change is putting increasing pressure on its water resources, threatening drinking water supplies, agriculture, hydropower, and increasing the risk of floods and glacial lake outburst floods. Against this backdrop, the government has put forward one of its detailed answers, the Climate Adaptation Investment Plan for the water sector. The plan, launched last evening, is expected to secure the country's water for the decades to come and works out what protecting it will cost. At the center of the new Climate Adaptation Investment Plan are 187 adaptation activities under 11 strategic investment packages that reach directly into everyday life. They cover the drinking water in people's taps, the irrigation that feeds farms, protection from floods and glacial lake outburst floods, and the watersheds and hydropower the whole country leans on. Sometimes we might need to get more rain that is unnecessary. Sometimes when we need a rain, they will not be having the precipitation. So these are the things that we have. So looking from that angle, it's important that we try to prepare from now what will be the future scenario. So the current today's Bhutan's Climate Adaptation Investment Plan for water sector, trying to look the whole investment sector on the water as a coordinated approach so that we have the national ownership and national standing. The plan estimates around 850 million US dollars will be needed over the next 15 to 20 years to implement these measures. The government hopes to raise the money from domestic and international climate funds, development partners, the private sector, and blended financing. Rather than trying to do everything at once, the plan sorts the work by urgency. All the packages are important and needed for our climate adaptation for another 15 to 20 years. But nevertheless, what is more important thing is we have to see which are the one that can be immediately done, which can be done for maybe for another 10 years, or which can be done another 50 years. So accordingly, in our plan, we have categorically mentioned that what can be done immediately in another 5 years, another 10 years, another 15. For ordinary people, the promise behind the numbers is steadier water in the tap, more reliable irrigation for farms, and better protection for communities living downstream of swelling glacier lakes, while safeguarding the hydropower that pays for much of the country's development. The Climate Adaptation Investment Plan for the water sector was developed through a whole-of-government approach involving 13 agencies to ensure national ownership and coordinated implementation. It will also be introduced at regional and global platforms, including the upcoming Climate COP, to strengthen the partnerships and mobilize investment for its implementation. Namgay Wangdi, BBS News. In homes and temples across Bhutan, the day often begins the same way with a curl of fragrant smoke rising in prayer. It is a tradition almost as old as the faith itself. But the plants and trees that make the smoke are becoming harder to find as the pressure on forests rises. In Wangdue Phodrang, one incense maker has spent nearly two decades planting a quiet answer to that problem, a forest of his own. Our reporter Changa Dorji has the story. In Phangyul Gewog, more than 11,000 cypress trees rise across 11 acres of farmland. They belong to 49-year-old Tshering from Kumchi Phangyul Chiwog, who began planting them in 2008. Today, the plantation has become the backbone of his incense business, giving Tshering a steady supply of one of the main ingredients he needs. For years, sourcing that raw materials was a struggle. Tshering used to gather it from other places, which meant long and costly journeys. Forest regulations also restricted what he could take. He says, as per the rule, collectors are allowed to use only dried or naturally fallen trees. ད་ག་ར་གིས་མ་མཁྱེནམ་མེད་པ་སྨོ་ལགས། ད་ང་བཅས་ར་ཏེ་ལ་ཡ་གླིང་བཞི་བཟུམ། Collecting raw materials from places like Laya, Lingshi, Sephu and Bedro requires huge expenses because these areas are quite far. Transportation becomes expensive. But by growing cypress here, I can save some of the costs. ཏེ་ཐེབས་འགྱོཝ་མས་ཟེར་ཞུ་དགོ་མི་འདི་ཏེ་ཨ་ནི་ལགས། Besides easing accessibility and saving cost, Tshering says cypress is relatively easy to grow and ready to harvest in about 3 years. Both the leaves and trunks are used for incense production. Tshering supplies most of his products within Bhutan, earning a net profit of around 300,000 annually. But as incense business expands, Tshering is also clear-eyed on wider strain of the trade. ལོ་གཅིག་བ་ལོ་གཅིག་ང་བཅས་ར་ཏེ་ད་བསང་གི་ལཱ་འབད་མི་འདི་མང་སུ་མང་སུ་ཐོན། The incense business is expanding every year with increasing demands. But with more sellers and collectors entering this business, the pressure on natural raw materials is also increasing. With limited supply, the sustainability of raw materials is becoming a concern. ག་ལས་ཏེ་ལོག་ཏེ་ཏེ་མ་ཏེ་མ་འགྱོ་བའི་སྒང་ལས་ཏེ་དེ་ལས་བསྡུ་ལེན་འབད་ནི་ནང་ཨ་ཙི་ལཱ་ཁག་རྐྱབ་ནི་བཟུམ། Tshering's initiative shows that conservation and business can work together. At the same time, he is cultivating a living piece of the country's spiritual heritage. Cypress, as an aromatic wood, has been used in incense and smoke offerings for generations. Tshering hopes his example could point the way for other producers toward an incense industry that sustains both the tradition and the tree it depends on. For Changa Dorji in Wangdue Phodrang, Passah, BBS News. Bhutan is placed in Group A alongside Bangladesh and Sri Lanka at the Techno SAFF Championship 2026. In Group B are the defending champions India along with Maldives and Pakistan. The draw was organized in Thimphu today as part of the SAFF Ordinary Congress. The participating teams were seeded on the basis of the latest FIFA rankings. India went on to the draw as South Asia's highest ranked side, followed by Maldives, Bangladesh, Sri Lanka, Bhutan and Pakistan. The championship, to be hosted in Dhaka, Bangladesh in November, will follow a league and a knockout format. Each group will play a round-robin league phase with the top two teams from each group advancing to the semi-finals. In all, the tournament will feature nine league matches, two semi-finals and a final. Around 40 delegates and football officials from SAFF member countries took part in the SAFF Ordinary Congress 2026. The annual meeting is convened to discuss key matters relating to the development and administration of football in South Asia. Hosting both the SAFF Ordinary Congress and the Techno SAFF Championship draw marks a significant milestone for Bhutanese football and highlights the country's growing role in regional football. SAFF is focusing a lot of good governance. So based on that one, we need to do our Congress on regular time every year to make key decisions that is only the members can make. It is always good to come here, and over the decade, the progress Bhutan Football Federation has made, it's a huge, huge one, and there is a lot of football in it, a lot of development in it. So we are really happy to come here in Bhutan. The BOB Premier League 2026 has reached its defining stretch, and after 11 rounds, the picture at the top is both familiar and fascinating. Defending champions Paro FC remain in front, as they have been for much of the past half decade, but Thimphu City FC are keeping the pressure relentless, sitting just 2 points adrift as the season tips into its second half. The stakes stretch beyond the trophy. The eventual champions will claim Bhutan's sole ticket to the Continental AFC Challenge League. Same time around, he does it again. The Tigers continue to make winning look routine. Their 2-0 victory over Thimphu FC at their home ground on Tuesday was efficiency itself, a goal before the interval, another after it, and three more points banked. It kept them on 28 points from 11 matches, built on nine wins, a single draw and just one defeat. No side has scored more than their 41 goals, and none has conceded fewer than their nine, the twin hallmarks of a genuine champion. Paro arrived at this campaign after having lifted the 2025 crown for the sixth overall title and a fifth in a row, extending a run that has redefined the domestic game. If any side is equipped to end that reign, it is Thimphu City FC. The citizens answered Paro's latest win in emphatic style, thrashing Tensung FC 7-1 at Changlimithang Stadium on Wednesday. Three first-half goals put the result beyond doubt. Tensung's reply just after the restart barely registered before the capital club added four more. Thimphu City now sit on 26 points from eight wins, two draws and one defeat. Behind the top two, the fight for a top four finish is intensifying. Transport United FC, a grizzly bear, hold third on 22 points after grinding out a 2-0 win away at Tsirang FC on Sunday. The Tsirang artificial turf offered no breakthrough for 80 minutes before Transport United struck in the 82nd and again in the 85th to settle it. RTC FC are fourth on 18 points, and few teams have cut it finer than they did in Punakha, where a solitary strike in the 88th minute saw off Ugyen Academy. Their record, five wins, three draws and three defeats, tells the story of a season decided by fine margins. Drukpa FC, fifth on 16 points, remain the league's great entertainers. Their 5-1 rout of BFF Academy Under 20 at Changlimithang was briefly complicated when the young side cancelled out an early opener in the 21st minute. But Drukpa FC answered with four unanswered goals after the break. With 23 goals scored, the third highest tally in the division, they stay firmly in the top four conversation. The centre of the table is tightly packed. Thimphu FC are sixth on 13 points, BFF Academy Under 20 seventh on 12, and Tsirang FC eighth on 11, close enough that a single good week could reshuffle the order. At the foot of the standings, the mood is more nervous. Tensung FC on 5 points and Ugyen Academy FC on 4 are both staring at the drop, with the room to climb clear shrinking by the round. For the neutral, this has been a compelling viewing. The 179 goals scored across the first 11 rounds, comfortably more than three per match, underline an attacking, unpredictable competition in which few results feel settled in advance. Now in its 15th edition, this is a league that has grown into itself. As round 12 begins, it carries the campaign fully into its second half. Paro still hold the aces, but Thimphu City are close enough to smell it, and in a season this open, the title race may only just be getting started. For Karma Wangdi, this is Namgay Wangdi, BBS News. A recap of our main stories. Her Majesty Queen Mother Dorji Wangmo Wangchuck graces opening of the 15th Bhutan Echoes Tokyo's Literature and Arts Festival. Bhutan identifies 187 activities to secure and climate-proof its water. And Bhutan lands in Group A with Bangladesh and Sri Lanka at the Techno SAFF Championship 2026. In the weather forecast, the next three days are expected to be mostly cloudy to cloudy. Light to moderate rainfall is also expected. Isolated places in the south could receive heavy rain. Meanwhile, other isolated places could experience thunderstorms during the period. That wraps up this bulletin. Keep following bbs.bt or our social media handles for more updates. Thank you for joining us. The SMCL announces vacancies for one assistant safety officer, eight drivers, two excavator operator, one automobile mechanic, two automobile electricians, two plant operators, four plant attender, and one store helper. Interested candidates aged between 18 to 45 years fulfilling the criteria may apply within 14th August 2026. To apply online, please visit their website at thegateway.bt. For further information and guidance, call 7731 9381 during office hours. The Crawfish Himalayan Limited, a DHI company, invites applications from the eligible candidates for the General Manager position. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HRA at karmaw@chl.bt or call 17935634. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchutaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows. 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། Bhutan NDI app གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་Bhutan NDI app འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། Bhutan NDI app འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our main stories this week. Their Majesties visit Sarpang Dzong, view Zong for 108 Jangchub Choeten. His Holiness the Je Khenpo offers sacred ring seal to 108 Jangchub Choeten initiative. Bhutan's glaciers retreat at an accelerating rate. His Majesty the King, Her Majesty the Gyaltsuen, Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck visited Sarpang Dzong last Saturday. Their Majesties and Their Royal Highnesses offered prayers and viewed the Zong being prepared at the Dzong to be placed inside the 108 stupas. His Majesty had granted an audience to the committee working on the 108 Choeten project at Sarpang Dzong on Thursday. The Laytshog Lopen presented for His Majesty's inspection the Zong prepared by the Central Monk Body to be placed within the 108 stupas. མཆོད་རྟེན་108་ད་རེས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཏེ་དགེ་ལེགས་ཕུག་གི་གདན་ས་གི་དང་པ་སྦེ་ཏེ་ཕྱག་བཏབ་གནང་མི་གི་སྐབས་སུ་ལུ་དེ་གནམ་མེད་ས་མེད་རྩ་ཆེ་དྲགས་བྱིན་རླབས་ཆེ་དྲགས་ཏེ་ནང་ན་ལུ་ཡང་ང་བཅས་ར་ནོར་བུ་གི་བྱེ་བྲག་ག་དེམ་ཅིག་མངམ་བཙུགས་ཚུགས་ཚུགསཔ་ཏེ་ང་བཅས་ཀྱིས་མཁོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དོ་ལགས། ཏེ་ཤུལ་ལས་མཆོད་རྟེན་འདི་སྐོར་ར་ཐལ་མོ་ཅིག་རྐྱབ་པ་ཙམ་ཅིག་གིས་ཏེ་སེམས་ཅན་དེ་ག་ཡང་ར་གིས་འབད་རུང་ལས་ངན་སྒྲིབ་པ་དག་ཚུགསཔ་སྦེ་ཏེ་མཆོད་རྟེན་འདི་མཐོང་ཐོས་དྲན་པ་ག་ཅི་ར་འབད་ས་ཅི་རུང་ཏེ་མཆོད་རྟེན་འདི་གི་ལོ་རྒྱུས་གོ་བ་ཙམ་ཅིག་གིས་ཐར་པའི་ས་བོན་རྒྱུད་ལུ་འདེབས་ཚུགསཔ་སྦེ་མཆོད་རྟེན་འདི་གི་རྩ་བ་ལུ་སྨོན་ལམ་ག་ཅི་དེ་བཏབ་སྟེ་འབད་ས་ཅི་རུང་སྨོན་ལམ་འདི་ཐོབ་ཚུགས་པའི་གི་ཏེ་ནུས་པ་དང་ཕན་ཐོགས་ཅན་སྦེ་བཟོ་ནི་འདི་ཏེ་ང་བཅས་ར་གི་འགན་ཁུར་ཨིན་པས། ཏེ་དེ་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ཏེ་ག་དེམ་ཅིག་འབད་ཚུགས་ཚུགས་རྩ་འགེངས་ཏེ་སྦེ་ཏེ་དེ་སྦེ་ཕྱག་ཞུ་སྟེ་སྦེ་ཧ་ལམ་ཅིག་ང་བཅས་ཏེ་ད་བརྒྱ་ཆ་འབད་བ་ཅིན་50་དེ་ཅིག་ང་བཅས་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི། The 108 Jangchub Choeten is a landmark undertaking in which 108 stupas will be built within the GMC on a single day. The construction will be carried out on November 1st this year by an estimated 40,000 volunteers. The project is a demonstration of the unity and capabilities of the Bhutanese people and is dedicated to bestowing blessings upon the Gelephu Mindfulness City. Also on Thursday, His Majesty visited the Bhutan Agarwood Development Program at Shawali Nursery in Shompangkha. implemented by the Royal Project for Agriculture, Forestry and Plantations under His Majesty's Secretariat and funded and marketed through One Gewog, One Product under the Queen's Project Office, the program will enable commercial production and export of premium agarwood to global markets, as well as ecological restoration and national capacity building in agarwood cultivation and processing. His Majesty also visited the Bhutan Shinzo Limited factory site at Jigmeling Industrial Estate. Established under royal command as a holding company at the Gelephu Mindfulness City, Bhutan Shinzo Limited is mandated to design, engineer and supply engineered timber for the construction projects at GMC, including the passenger terminal under construction at Gelephu International Airport. Their Majesties, the King and the Gyaltsuen, and Their Royal Highnesses are currently on a royal visit to Gelephu, where major works for the Gelephu Mindfulness City are underway. Phup Gyem for BBS News. The spiritual preparations for one of Bhutan's most significant religious initiatives are gaining momentum. His Holiness the Je Khenpo has offered 120 sacred rain seal to be enshrined inside the 108 Jangchub Choeten that will be constructed under Project 108 in the Gelephu Mindfulness City. The rain seal have been received and are currently kept at the Sarbang Dzong, where the Zhung Dratshang is preparing the zung, the sacred inner relics of the stupas. Inside these small Jangchub Choeten replicas are 120 sacred rain seal relics personally offered by His Holiness the Je Khenpo. The relics will become part of the zung, the sacred inner relics that will be installed inside each of the 108 Jangchub Choeten under Project 108 in the Gelephu Mindfulness City. Today, the rain seal are being kept at Sarbang Dzong, where monks have begun preparing the zung. ང་བཅས་ར་མི་ལུ་ཁག་ཆེ་ཤོས་འདི་ནང་ན་གི་སེམས་འདི་འབད་བཏུབ་པ་ལགས། དཔེ་ཨ་ནི་གི་ Just as the heart and mind are the most important parts of the human body, the Yeshe Sempa and the ring saddle are the most important elements of a stupa. For our 108 Jangchub Choetens, we are deeply fortunate to have received this sacred ring saddle from His Holiness the Je Khenpo. During the commemoration of Buddha's first sermon, His Holiness personally placed each ring saddle inside the small choetens with his own hands and offered profound prayers and blessings for the relics. ཏེ་མཆོད་རྟེན་འདི་གི་ནང་ན་བཙུགས་ཏེ་དེ་ལས་ཐུགས་སྨོན་འདི་ཚུ་ཡང་གནང་སྦེ་སྦེ་ཏེ་ཨ་ནི་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། But the ring saddle are only one part of the sacred preparation. Inside Sarbang Dzong, monks are carefully preparing the many other sacred elements that make up the zung. One of the most intricate tasks is the hand rolling of thousands of sacred mantras, a meticulous process that takes hours of careful work each day. From 8 every morning until evening, the monks continue their work with quiet dedication. According to the Zhung Dratshang, nearly half of the zung preparation has now been completed. Once the zung is complete, the Zhung Dratshang will conduct a month-long zung drup, a major religious ceremony to consecrate the sacred relics before they're installed inside the stupas. ཤུལ་ལས་ང་བཅས་ར་ཏེ་གཟུངས་ཀྱི་ཕྱག་ལཱ་འདི་གྲུབ་པའི་སྒང་ལས། As soon as the preparation of zung is complete, we will conduct a month-long zung drup. It will be one of the most important religious ceremonies of this project. Around 45 Drupde Lopens representing all 20 Dzongkhags, together with five Ritri Sampas, will gather to perform the prayers and rituals that will complete the spiritual preparation of the zung. གཟུངས་སྒྲུབ་ཀྱི་ཆོ་ག་དེ་བསྙེན་པ་དེ་ཚུ་ཏེ་ཨ་ནཱ་ཁོང་ཆ་ཁྱབ་ལུ་གནང་བཅུག་ནི་སྦེ་དེ་སྦེ་ཡོད་ཟེར། Envisioned by His Majesty the King, the 108 Jangchub Choeten initiative will become one of the spiritual landmarks of the Gelephu Mindfulness City. While the stupas themselves have yet to be built, their spiritual foundation is already taking shape. At Sarbang Dzong, 20 Zung Lebes and 60 supporting monks continue their work, preparing the sacred relics that will one day rest at the heart of all 108 Jangchub Choeten. For Pasang Dorji and Karma Wangden in Gelephu, this is Sonam Wangdi for BBS News. Bhutan is a step closer to offering advanced fertility treatment at home. The Gelephu Mindfulness City Authority has partnered with a leading hospital in Singapore to establish the country's first in vitro fertilization or IVF center in Gelephu. IVF or in vitro fertilization is a treatment that helps couples who are unable to have children naturally. As per the news release issued yesterday, the agreement was signed virtually between Gelephu Mindfulness City Governor Dasho Dr. Lotay Tshering and the Chief Executive Officer of KK Women's and Children's Hospital in Singapore recently. Under the partnership, the Singapore hospital will provide technical support to help set up the center. This includes training doctors, nurses, and laboratory specialists, advising on the design of the facility, and helping develop treatment procedures that meet international standards. KK Women's and Children's Hospital is one of the Asia's largest women's and children's hospitals that operates Singapore's largest IVF center. The governor of Gelephu Mindfulness City, Dasho Dr. Lotay Tshering, said the partnership reflects His Majesty's deep understanding of the advances in longevity and regenerative medicine. He added that working with KK Women's and Children's Hospital will help Bhutan provide fertility services that meet international standards. The Singapore hospital will provide its expertise free of charge. Meanwhile, the Gelephu Mindfulness City Authority will be responsible for selecting healthcare professionals for training, overseeing the construction of the center, and managing its implementation. The partnership builds on the health cooperation agreement signed between Bhutan and Singapore last year. Once operational, the IVF center is expected to improve access to advanced fertility treatment in Bhutan and support Gelephu Mindfulness City's vision of becoming a regional hub for quality healthcare. For Pasang Dorji and Karma Wangdi in Gelephu, this is Singye Dema, BBS News. Bhutan recently received more than 2.4 billion ngultrum from the Government of India under the High Impact Community Development Projects, HICDP. With the latest disbursement, Bhutan has received 7.35 billion ngultrum of the 10 billion ngultrum committed by the Government of India under the HICDP initiative. The funding is being used to support community development projects across the country, including drinking water supply schemes, construction and improvement of farm roads, installation of chain link fencing, development of irrigation channels, and other essential rural infrastructure. According to the Ambassador of India to Bhutan, more than 570 HICDP projects have been approved under the 13th Five-Year Plan. Of these, over 140 projects have been completed over the past 2 years, while the remaining 430 are currently under implementation. Out of 284 hotels that applied for the Economic Stimulus Program loan interest subsidy, only 25 have qualified so far. While some hoteliers say the eligibility criteria have left many struggling businesses without support, the government says the subsidy is meant only for operational hotels in genuine financial distress because the fund is limited. The selected hotels received more than 7.2 million ngultrum in interest support under the 850 million ngultrum from ESP loan interest subsidy scheme. According to the Royal Monetary Authority, five two-star, 16 three-star, and four four-star hotels have been approved for the subsidy as of June. 15 of the approved hotels are in Thimphu, followed by four each in Paro and Chukha and two in Gelephu. Under the program, the government will pay 4% of the loan interest, while financial institutions will cover an additional 1% for 1 year starting next month. To receive the subsidy, hotels must obtain a verification letter from the Department of Tourism. This requires a valid star certification, registration under the tourism registration system, and a valid business license. Hotels must also be operational and have an active loan repayment record. However, during the Hotel and Restaurant Association of Bhutan's special annual general meeting yesterday, some hotel owners questioned the eligibility criteria, saying many financially distressed hotels are unable to qualify for the subsidy. Hotel owners says hotels were issued only technical clearance by the former Tourism Council of Bhutan, which they argue should also be accepted as proof of eligibility. ཧོ་ཊེལ་རྐྱབ་འབདཝ་ད་སྔོན་མ་ང་བཅས་ When we constructed our hotels, there was no tourist registration system or anything similar. We only had the technical clearance issued by the then Tourism Council of Bhutan. Without considering this clearance, many other criteria have been included in the scheme. We have also informed the director of the Department of Tourism. Why can't the technical clearance be used as a supporting document to avail of the subsidy? འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏང་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག། As many of us couldn't pay back the majority of our loans, the subsidy support does not benefit us much. Even if we try to avail ourselves of the subsidy, there are a lot of challenges. We have to get certified after an assessment by the DOT. Then we have to actively register on the TRS. Only then will we have a chance to get the subsidy. བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། According to the director of the tourism department, some hotels are not operational even if they have the technical clearance certificate. Therefore, the certificate is not enough to get the ESP loan interest subsidy. He added that the fund for the subsidy is limited and only seriously distressed operational hotels are eligible for the subsidy. He said some non-operational hotels had applied for the subsidy. There are nearly 400 hotels in the country. The government has already provided various support to hospitality sector since the pandemic, including loan deferments and a moratorium on repayments. RMA data show that hotels had borrowed more than 24.5 billion ngultrum across 1,113 loan accounts as of March this year. Three-star hotels alone accounted for 17 billion ngultrum. However, more than 400 million ngultrum of these loans have since turned into non-performing loans. Nearly 9.2 billion ngultrum in loans across 178 accounts remain under deferment. With additional information from Sonam Yuden, this is Kezang Chophel for BBS News. The land Bhutan uses to grow food has been shrinking. The country's first food balance sheet report shows the total cropped area fell by about 13% in just 3 years. The steepest drops were in cereals and spices, the crops that fill Bhutanese plates, and in the case of cereals, the crops the country still cannot grow enough of. Singye Dema has more. Between 2021 and 2024, the total land planted with crops fell from almost 42,000 hectares to around 37,000 hectares. That is a loss of more than 5,000 hectares in just 3 years. According to the National Statistics Bureau, which compiled the report with the Food and Agriculture Organization of the United Nations, further study is needed to establish exactly why the land is going out of use. The fall was sharpest among spices, particularly cardamom and ginger. The area harvested for spices nearly halved from about 6,000 hectares in 2021 to 3,400 hectares in 2024. However, Bhutan is self-sufficient when it comes to spices. The National Statistics Bureau attributes this to lower domestic consumption, with a large share of such crops being exported. Cereals remain Bhutan's biggest crop, taking up about 53% of all cropland in 2024. But the area under cereals also shrank from about 22,000 in 2021 to 19,500. The biggest cereal losses since 2021 were in maize, rice, millet, and buckwheat. Even as cereals dominate the fields, Bhutan is unable to grow enough to feed itself. In 2024, about 66% of the cereals in the country used were imported. According to the National Statistics Bureau, Bhutanese eat far more cereal, rice above all, the country's farm produce. Meanwhile, as per the report, some foods are almost entirely brought in. Sugar and stimulants such as coffee, cocoa, and tea had a 100% import dependency rate. This was followed by vegetable oils at 83% of import dependency and pulses at 77%. In contrast, the country is self-sufficient in starchy roots, tree nuts, fruits, alcoholic beverages, and eggs. The report also tracks the national food supply in calories. The average energy available per person fell from 2,964 kilocalories a day in 2021 to 2,768 kilocalories in 2024. This is a decrease of about 196 kilocalories or 6.6% over 3 years. Going by the report, the dietary energy supply represents the food available across the country as a whole. It is not a measure of what any person actually eats. In Bhutan, cereals contribute nearly 58% of the total dietary energy supply in 2024, with rice being the dominant staple food. For now, amid the figures is a hard question for Bhutan. With more than half its cropland under cereals, but two-thirds of them still shipped in, how can the country grow more of the food it most depends on, on less and less land? Singye Dema, BBS News. Bhutan's glaciers are melting at an accelerating pace. This is evident in the National Centre for Hydrology and Meteorology's latest Bhutan Glacier Inventory 2026, which shows that the country has lost 27 glaciers in just 9 years. The inventory highlights the growing impact of climate change on the Himalayas and raises serious concerns over the country's long-term water security and the increasing hazard of glacial lake outburst floods. Areas that were once covered by thick glacial ice nearly a decade ago are now exposed ground in some parts of the country. The latest Bhutan Glacier Inventory shows that the country has 673 glaciers covering nearly 572 square kilometers. Since the previous inventory in 2018, Bhutan has lost 27 glaciers, while the country's glacier area has shrunk by more than 57 square kilometers, or over 9%. These findings are based on satellite images collected between 2016 and 2025. According to the National Centre for Hydrology and Meteorology, the rapid glacier retreat is linked to rising temperatures in Bhutan's high mountains. Temperature records show that Zanam in Gasa, the source of the Mangdechhu and located about 4,900 meters above sea level, has warmed by 0.79 degrees Celsius between 2000 and 2025. Similarly, Lunana recorded a temperature increase of 0.83 degrees Celsius over the same period. Experts say glaciers are key indicators of climate change. In a stable condition, they maintain their size, with snowfall adding about as much ice it lost through melting. Bhutan, as a country itself, we are located in the Himalayan region. So the warming part of, under the impact of the climate change is taking place so rapidly in the highlands la, especially. So if you look at this temperature trend, the warming trend is quite rapid la, in that area, especially in the high altitude. So since the glaciers are located in the mountains and the rapid warming trend is taking place in the mountains. Experts say the shrinking glaciers could have far-reaching consequences beyond the mountains. Glaciers feed Bhutan's major rivers and help recharge springs and streams that communities rely on for drinking water and irrigation. As glaciers continue to shrink, these water sources could become less reliable. So indirectly or directly, we can say that all our major river systems originate from the glaciers up in the north la. When the glacier disappears, I'm sure that in terms of water resource, there will be a huge impact, be it in the hydropower generation, energy sector. The retreat is also contributing to the formation and expansion of glacial lakes, increasing the hazard of glacial lake outburst floods. Despite the losses, the Phochu sub-basin remains the country's most glacial-rich area, with 200 glaciers covering more than 230 square kilometers. The inventory was prepared using satellite imagery together with machine learning and deep learning technology. According to NCHM, the new approach improves the accuracy and consistency of glacial mapping while reducing human error. Officials say the inventory will help improve climate research, water resource planning, and glacial lake risk management as Bhutan continues to adapt to a warming climate. Globally, the study suggests up to 80% of today's glacier could disappear at the end of the century if today's warming trend continues. In Bhutan, the National Centre for Hydrology and Meteorology has not yet projected the future state of the country's glacier. Officials say different glaciers respond differently to climate change, and the centre plans to model some of the country's major glaciers to better understand their future behavior. With camera person Sonam Tobgay, this is Namgay Wangdi, BBS News. That is all we have for this week. Thank you for joining us. The SMCL announces vacancies for one assistant safety officer, eight drivers, two excavator operator, one automobile mechanic, two automobile electricians, two plant operators, four plant attender, and one store helper. Interested candidates aged between 18 to 45 years fulfilling the criteria may apply within 14th August 2026. To apply online, please visit their website at thegateway.bt. For further information and guidance, call 7731 9381 during office hours. The Crovish Himalayan Limited, a DHI company, invites applications from the eligible candidates for the general manager position. Detailed terms of reference can be accessed via the company's official website, www.crowfishhimalayan.com. For any inquiries, please contact HRA at karmaw@chl.bt or call 17935634. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchuthaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngapiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngapiphu local area plan will be held as follows. 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. སྲིན་པོ་རྩ་བསྐྱོད་ལ་རླུང་མིག་གཅིག་གིས་གནོད་པར་བྱེད་དོ། ཇི་ལྟར་སྲོག་ཆགས་ཐམས་ཅད་ཤི་བའི་དུས་སུ་སྲིན་པོ་དག་ལ་རླུང་དག་གིས་སོ་སོར་ངེས་པར་གནོད་པར་བྱེད་པ་དེ་ལྟར་མནར་མེད་པ་མ་ཡིན་ཏེ། འདིར་ལས་ངན་པ་བྱས་པའི་འོག་ཏུ་སྟེང་དུ་མི་བདེན་པའི་ལས་བྱེད་ཀྱི་རླུང་རབ་ཏུ་དྲག་པོ་ཚོར་བ་དང་། རླུང་གིས་བསྐྱོད་པ་དག་གིས་སྲིན་པོ་སྐྱོབ་ཕྱིར་བདག་ལ་གནོད་པར་བྱེད་དོ། རླུང་དག་གིས་ཇི་ལྟར་སྲིན་པོ་དག་ལ་གནོད་པར་བྱེད་པ་འདོད་པ་ནི་མི་བྱེད་དོ། དང་པོར་རླུང་པི་པ་ཀ་ལ་ཀ་དྲི་ཞིམ་པ་དག་གིས་ལུས་ཐམས་ཅད་དེ་ལྟ་བུ་རམ་ཤིང་དང་ཤིང་གི་འོང་ཟེར་བ་སྐམ་པར་བྱེད་དོ། ཟངས་དང་སྐམ་པར་གནས་ཐམས་ཅད་དུ་གྱུར་པ་ཐམས་ཅད་བྱེད་པ་དེ་བྱུང་བར་རྐང་པ་རབ་བྱེད་པ་དང་བྱེད་པ་བྱེད་པ་ཐམས་ཅད་ཀྱི་ཟས་ཐར་མེད་པ་དེ་ཁར་སྲིན་པོ་ཟད་པར་འགྱུར་རོ། བྱེད་པ་བྱེད་པ་བྱེད་པ་ཀོ་བ་ནག་པོའི་གཡོགས་ཀྱིས་ཕྱོགས་རེ་བ། ཀོ་བ་ནག་པོའི་ཕྱོགས་གཅིག་ནི་མེ་ལྕེ་ཁང་པའི་ནང་དེར་འབར་བ་མཐོང་། དེ་ཀྱང་བདག་ནི་བར་དོ་ནས་ཞེས་མང་པོར་བརྗོད་དེ་ངུ་ཞིང་སྐད་ཅིག་ལ་ལག་པ་གཡོ་ཞིང་མིག་འགུལ་བ་ཅིག་ལ་བཀའ་སྩལ་པ་དང་བ་དང་དང་། ཆོས་ཀྱི་ལ་རིག་པའི་སྣང་བ་གཉིས་པ་ཐོབ་མི་ཐོབ་མ་ཐོབ་ཅི་མ་ཐོབ་སེང་གེ་དང་དོག་དང་བྲལ་དང་བྲལ་བ་དང་བྲལ་བ་དང་བ་དང་བ་དང་ལག་པ་འཇོག་ལ་བྱེད་པ་དེ་ཉིད་དུ་དེ་དག་མཐོང་ནས་ནམ་མཁའ་ལ་རིག་པ་འདོད་བྱེད་པ་དེ་འོག་ཏུ་བྲག་དང་ནགས་ཚལ་རིག་པ་དང་ཆོས་དང་མཐོང་དེ་བཞིན་དུ་བྱེད་པ་གི་བྱ་བ་དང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 ་བ་དེ་ལིག་པའམ་གྱེན་དུ་འགྲེང་ལ་ཁུ་ཆུ་དང་བ་དེ་འོག་ཏུ་དེ་འབྱུང་བ་བྱེད་པ་བྱེད་པ་དེ་གྲུབ་པ་དེ་སོ་ཡི་ཁམས་དང་ཆུའི་ཁམས་མེའི་ཁམས་དང་རླུང་གི་ཁམས་དང་བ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 ་དང་དེ་ན་རྡོ་གཉིས་དག་གི་དབུས་སུ་དབུ་ཡི་གོང་བུ་བཞིན་དུ་བྱེད་པ་ནི་ན་བྱེ་མ་སྦྱངས་པ་ནི་དོར་བ་བཞིན་རིགས་ཀྱི་དབྱིབས་ཐམས་ཅད་དང་ཡན་ལག་དང་ཉིང་ལག་ཐམས་ཅད་ཀུན་ནས་རྣམ་པར་འཇིག་རྣམ་པར་འཇིག་པ་རྣམ་པར་འཇིག་པ་ནི་ཚང་མ་བྱུང་། ཚོགས་གཉིས་པ་དེ་འོག་ཏུ་གཉིས་པ་དེ་ཆོས་ཀྱི་རབ་ཀྱི་རབ་ཀྱི་རྒྱུད་སྒྲ་སྔར་སྔར་དེའི་བརྒྱུད་པ་དང་ཤར་བྱེད་པ་ལས་ཡང་ཆོས་ཀྱི་མ་དོན་མེད་དེ་ཆོས་ཀྱི་བདེན་པ་མ་ཟད་དེ་འོག་ཏུ་མེའི་ཁམས་ཀྱི་མེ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 ་ལྟུང་བ་ཚ་དང་དེ་འོག་ཏུ་བ་ཡི་བ་རྣམས་ནི་ཁམས་འོག་ཏུ་བའི་བློ་ཡིས་ནུས་པར་ལག་པ་གཡོན་པ་སྒོ་སྐད་ཅིག་ཀྱང་འཇོག་མེད་དེ་འོག་ཏུ་རླུང་གི་ཁམས་ཀྱང་འཁྲུགས་པ་དེ་རླུང་གི་ཁམས་སྲ་བ་རྩུབ་པ་མང་བ་ཡང་བ། དང་ཡིན་ན་ཡིན་ན་ཐམས་ཅད་དང་བ་ཐམས་ཅད་ཉིད་ཀྱིས་གདུང་བར་བྱེད། མང་བ་ཉིད་ཀྱིས་བསླད་པར་བྱེད། ཡང་བ་ཉིད་ཀྱིས་ནམ་མཁའ་ལ་འགེགས་པར་བྱེད། ཀྱང་ས་ཆེན་པོར་འདར་བར་བྱེད། གྲང་བ་ཉིད་ཀྱིས་འཇུ་བ་དང་སྐུམ་པར་བྱེད་དོ། དེ་ཆུ་བ་དེ་གའི་ཚུལ་ལ་རབ་ཏུ་གདུག་པ་ནི་རུ་བྱུང་བ་བྱེད་པ་ཅན་རབ་ཏུ་གྲུབ་པའི་སྡུག་བསྔལ་གྱི་རྣམ་པ་དེ་བྱུང་ཡང་བར་བྱ་བར་ཡང་སླ་བ་མ་ཡིན་ནོ། ལུས་ཐམས་ཅད་པོ་མགོན་པོ་ཉིད་ལ་དགེ་བ་དེ་རྣམ་པར་འཇིག།